སྐུ་གཟུགས་བཟང་པོ། ད་ད་རིས་ང་བཅས་ཀྱི་འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་འདི་ལུ་ཏེ་རྒྱབ་སྐྱོར་འདི་ས་འཐུས་ལྷན་ཚོགས་ཀྱིས་གནང་སྟེ་ཡོད་པའི་གི་ཏེ་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་འབད་བ་ཅིན་ཏེ་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་ཏེ་འདེམས་ཁོངས་གཉིས་ཡོད་པའི་གྲས་ལས་ད་རིས་ཏེ་འོ་ཐང་སྒོམ་དར་གྱི་ཏེ་འདེམས་ཁོངས་དེ་ནང་ལས་ཕུལ་དོ་ཞུ་གེ་ལགས། ཏེ་ས་གོ་དེ་ནཱ་ང་བཅས་ཀྱི་འཇིགས་མེད་རྣམ་རྒྱལ་གྱི་མཐོ་རིམ་སློབ་གྲྭ་གི་སྤྱི་དོན་ཁང་ནང་ལས་སྦེ་དེ་སྦེ་ཞུ་དོ་ཞུ་གེ་ལགས། ད་དེ་ནང་ལུ་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་དང་པ་ར་ནཱ་སྲིད་ཚོགས་བཞི་གི་ངོ་ཚབ་བཞི་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། དེ་བཟུམ་ར་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་བཙག་འཐུ་གི་འབྲེལ་ཡོད་འགྱུར་མི་ཁྲིམས་སྲུང་གི་ཆ་བོ་དགུ་དང་གཞན་ཡང་ཏེ་ནཱ་ཏེ་འོ་ཐང་སྒོམ་དར་གྱི་ས་གོ་དེ་ནང་ལས་མི་སེར་ཡོདཔ་ཅིག་40་50་ཅིག་བསྡུ་རུབ་སྦེ་བྱོན་གནང་ནུག་ལགས། དེ་ཚུ་ག་ར་ལུ་ང་བཅས་ཁ་ཐུག་ལས་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཞུ་ནི་ལགས། ད་དེ་དང་འབྲེལ་ཏེ་སྦེ་ང་བཅས་ཀྱི་ལས་རིམ་འདི་ཏེ་རྒྱང་མཐོང་དང་རྒྱང་བསྒྲགས་ཀྱི་ཐོག་ལས་ཏེ་ཞུ་དོ་ཕུལ་དོ། དེ་འབདཝ་ལས་བརྟེན་ཏེ་སྦེ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཏེ་རྒྱང་བསྒྲགས་ཞུ་མི་ང་ར་དང་ཏེ་ང་ར་གི་ཆ་རོགས་ལེ་ཤ་ཡོད་ལགས། ང་བཅས་མི་14་དེ་ཅིག་ཡོད། ག་རའི་ཁ་ཐུག་ལས་སྦེ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཡོད་ཞུ་ནི་ལགས། ད་ང་བཅས་ཀྱི་ལས་རིམ་གྱི་སྒྲིག་གཞི་དང་ལམ་ལུགས་འདི་ཚུ་ད་ལོགས་སུ་སྦེ་ག་ནི་ཡང་མི་ཞུ། ད་ཅི་ལས་ཞུ་ས་ཡི་ཞུ་ས་ས་གོ་ཡང་ད་ཅི་ལས་ཞུ་ས་ས་གོ་ཡང་ད་ཅི་ལས་གདམ་ཁ་རྐྱབ་སྟེ་སྦེ་ཕུལ་ཚར་ཡི། ད་གོ་རིམ་དང་འཁྲིལ་ཏེ་འབདཝ་ད་ང་ར་གིས་ཁོང་ར་སྲིད་ཚོགས་བཞི་གི་ཏེ་ངོ་ཚབ་བཞི་གི་ངོ་སྤྲོད་འདི་ཚུ་ང་རའི་ཁ་ཐུག་ལས་ཕུལ་དགོཔ་སྦེ་ཡོད། ཁོང་རའི་གསུང་སྟེ་ཡོད་མི་འདི་ནཱ་ཟིན་བྲིས་འཐབ་སྟེ་སྦེ་ལགས་འདི་ཕུལ་དགོཔ་སྦེ་ཡོད། ད་འདི་ཞུ་འགྱོ་བ་ཅིན་ད་ད་ལྟོ་དང་པ་ར་ནཱ་མི་སེར་དམངས་གཙོ་ཚོགས་པའི་གི་ངོ་ཚབ་དབང་འདུས་རྒྱལ་མཚན་ཏེ་ཁོ་རའི་གི་ཤེས་ཚད་འདི་འབད་བ་ཅིན་ཏེ་བཟོ་སྐྲུན་འཛིན་སྐྱོང་གི་ནང་ལུ་གཙུག་ལག་གི་ཤེས་ཚད། དེ་ལས་ཉམས་མྱོང་འདི་བཟོ་སྐྲུན་ཚོགས་པའི་གི་ཡིག་ཚང་ནང་ལུ་ཏེ་ཡོངས་ཁྱབ་དྲུང་ཆེན་སྦེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་དེ་གི་ཤུལ་ལས་བཞུགས་མི་འདི་ས་གོ་གཉིས་པ་ནང་ལུ་ཏེ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་འཕྲིན་ལས་རྣམ་རྒྱལ། དེ་ལས་ཤེས་ཚད་འདི་ཚོང་འབྲེལ་གྱི་ནང་ལུ་མཐོ་རིམ་གྱི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ཏེ་ཁྲོམ་སྡེའི་འཐུས་མི་སྦེ་དེ་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་གོ་རིམ་གསུམ་པ་ནང་ལུ་ས་གོ་གསུམ་པ་ནང་འབདཝ་ད་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་གནས་བརྟན་བཟངམོ། ཏེ་ཤེས་ཚད་འབད་བ་ཅིན་ཏེ་བཟོ་རིག་དང་འཕྲུལ་རིག་འཛིན་སྐྱོང་ཤེས་ཡོན་གྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འབད་བ་ཅིན་ཏེ་བསམ་གྲུབ་ལྗོངས་མཁར་ཨི་ནི་ཤི་ཨེ་ཊིབ་ཟེར་དེ་སྦེ་བཞག་ནུག། ཏེ་ཨ་ནི་ནང་ལུ་ཏེ་བཀོད་ཁྱབ་མདོ་ཆེན་སྦེ་ཕྱག་ཞུ་ནུག་ཞུ་གེ་ལགས། དེ་ལས་ས་གོ་བཞི་པ་ནང་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཨོ་རྒྱན་རྡོ་རྗེ། ཏེ་ཤེས་ཚད་འདི་བཟོ་གྲྭ་དང་ལས་མི་མཐུན་སྒྲིལ་གྱི་ནང་ལུ་གཙུག་ལག་གི་ཤེས་ཚད་འདུག། དེ་ལས་ཉམས་མྱོང་འདི་འབྲུག་ཕུན་སུམ་ཚོགས་པའི་གི་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ནུག་ཞུ་གེ། ད་ཁོང་ར་སྲིད་ཚོགས་བཞི་གི་ངོ་སྤྲོད་ཁོང་རའི་ཁ་ཐུག་ལས་ང་ལུ་གསུངས་ཏེ་ཡོད་མི་འདི་ཏེ་ང་གིས་ནཱ་ལས་མར་ལུ་ལས་རིམ་གཟིགས་མི་ཚུ་ལུ་ཕུལ་ཚར་ཡི་ཞུ་ནི་ལགས། ད་ང་བཅས་ཀྱི་ལས་རིམ་གྱི་གོ་རིམ་དང་འཁྲིལཝ་ད་ལུ་འགོ་བཙུགས་ཀྱི་གསལ་བཤད་སྐར་མ་3་3་རེ་ཏེ་ཕུལ་དགོ་པའི་གོ་སྐབས་ཡོད། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ང་ས་གོ་དང་འཁྲིལ་ཏེ་སྦེ་མི་སེར་དམངས་གཙོ་ཚོགས་པའི་ངོ་ཚབ་ཀྱིས་སྐར་མ་3་གྱི་འགོ་བཙུགས་ཀྱི་གསལ་བཤད་གནང་ནི་ལགས། སྐུ་གཟུགས་བཟང་པོ་ལགས། ད་རིས་ས་གནས་གཞུང་གི་བདག་སྐྱོང་དང་ཏེ་རྒྱང་མཐོང་ནང་གཟིགས་མི་འབྲུག་གི་མི་སེར་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ང་གི་མིང་འདི་དབང་འདུས་རྒྱལ་མཚན་ཨིན། ང་དམངས་ཚོགས་པ་གི་ངོ་ཚབ་སྦེ་ཏེ་བདེ་ཐང་སྒོམ་དར་གྱི་འདེམས་ཁོངས་ལས་ཐོན་དོ་ཟེར་ཞུ་ནི། ང་བཅས་དམངས་ཚོགས་པ་གི་ལྟ་བ་འདི་དབང་ཚད་ཆིག་སྒྲིལ་ཨིན། དབང་ཚད་ཆིག་སྒྲིལ་ལས་བརྟེན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གྲུབ་ཚུགས་ཟེར་ཞུ་ནི། ང་བཅས་2013ལུ་ཏེ་དམངས་ཚོགས་པ་གཞུང་སྐྱོངམ་ད་ཏེ་རྒྱལ་ཁབ་ཀྱི་སྲུང་སྐྱོབ་ཆ་སྒྲིང་སྒྲིང་སྦེ་ཞུ་ཚུགས་ཅི་ཟེར་ཞུ་ནི། ལྷག་པར་དུ་ང་བཅས་མངའ་བདག་རྒྱལ་པོ་གི་ཐུགས་ཀྱི་དགོངས་བཞེད་འདི་གྲུབ་ཚུགས་ཅི་ཟེར་ཞུ་ནི། ང་བཅས་གཞུང་སྐྱོང་པའི་སྐབས་སུ་ལུ་དམངས་གཙོའི་རིང་ལུགས་ཀྱི་ཐོག་ལས་དམངས་གཙོའི་རིང་ལུགས་ཀྱི་ཐོག་ལས་ཏེ་ང་བཅས་དམངས་ཚོགས་པ་གིས་ས་གནས་གཞུང་ལུ་ཏེ་འཆར་དངུལ་གྱི་ཏེ་དབང་ཚད་འདི་བརྒྱ་ཆ་ལས་23ཕུལ་ཡི་ཟེར་ཞུ་ནི། འདི་དང་འདྲཝ་སྦེ་ས་གནས་གཞུང་གི་བདག་སྐྱོང་དང་མི་སེར་མཐུན་ལམ་གྱི་ཐོག་ལས་འཆར་གཞི་ག་ཅི་ར་མཛད་རུང་ཏེ་གཙོ་རིམ་སྒྲིག་སྟེ་ཏེ་ང་བཅས་ཁས་བླངས་ནང་ཡོད་མི་གི་ཁས་བླངས་ནང་ཡོད་མི་གི་འཆར་གཞི་དང་ཁས་བླངས་ནང་མེད་མི་གི་འཆར་གཞི་ཚུ་ག་ར་གྲུབ་ཚུགས་ཅི་ཟེར་ཞུ་ནི། ཏེ་ང་བཅས་དམངས་ཚོགས་པ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཏེ་2018ལུ་འདི་ད་རུང་ཧེང་སྐལ་ས་གནས་གཞུང་ལུ་བརྒྱ་ཆ་ཡི་འཆར་དངུལ་གྱི་དབང་ཚད་འདི་བརྒྱ་ཆ་ལས་50འདི་ཐད་རི་བ་རི་ཕུལ་ནི་ཟེར་ཞུ་ནི། ཏེ་ས་གནས་གཞུང་ལུ་ཏེ་ཕན་ཐོགས་ནི་གི་དོན་ལས་ཏེ་ལས་རིམ་མང་ཤོས་ཅིག་ར་བཙུགས་ཏེ་ཡོད་ཟེར་ཞུ་ནི། ཏེ་གོང་འཕེལ་གྱི་ལས་རིམ་ག་བཟུམ་ཅིག་ཡོདཔ་ཨིན་ན་ཟེར་བ་ཅིན་དང་པ་ར་མི་སྟོབས་ཀྱི་ཐོག་ལས་སྦེ་རྒྱབ་སྐྱོར་འབད་དགོ་པས་ཟེར་ཞུ་ནི། ཏེ་ང་བཅས་ཀྱི་གཙོ་རིམ་ནང་ཨིན་ཇི་ནིར་ཨེ་ཀའུན་ཊེནཊ་མཁས་མཆོག་ཏེ་ལེ་ཤ་ར་ཏེ་གཙོ་རིམ་སྒྲིག་སྟེ་ཡོད་ཟེར་ཞུ་ནི། ཏེ་ད་རུང་ཏེ་ང་བཅས་ར་གི་ཏེ་གོང་འཕེལ་འགྱོ་ནི་གི་རྒེད་འོག་རེ་རེ་ལུ་གོང་འཕེལ་འགྱོ་ནི་གི་དོན་ལས་ཏེ་ང་བཅས་གནང་སྦྱིན་གྱི་མ་དངུལ་འབུམ་20ལས་འབུམ་50གུ་ཡར་སེང་སྟེ་བྱིན། ལྷག་པར་དུ་རྒེད་འོག་རེ་རེ་ལུ་ཏེ་ལས་འགུལ་གྱི་ཐོག་ལས་ ལས་འགུལ་འགོ་བཙུགས་ནི་གི་དོན་ལས་འབུམ་200་ཕུལ་ཏེ་ཡོད་ཟེར་ཞུ་ནི། དེ་མ་ཚད་ཏེ་རྒེད་འོག་གོང་འཕེལ་འགྱོ་ནི་གི་དོན་ལས་ཏེ་ཕར་རྒེད་འོག་ནང་ལུ་གནམ་གྲུ་ཐང་བཙུགས། གནམ་གྲུ་ཐང་གི་ས་གོ་ཡང་བཙུགས། ཏེ་ཝརཀ་ཤོབ་ཡང་བཙུགས། ཏེ་མ་དངུལ་འདི་མ་དངུལ་དངུལ་ཁང་ཏེ་ལྷག་པར་དུ་ཏེ་ང་བཅས་མི་སེར་གྱི་ཏེ་སོ་ནམ་ལས་མཐུན་རྐྱེན་གྱི་རྒྱབ་སྐྱོར་འབད་ནི་གི་དོན་ལས་ཏེ་ང་བཅས་ར་གི་གཞུང་གིས་ཏེ་མཐུན་རྐྱེན་འདི་ཚུ་ཉོ་ཏེ་ཁོང་ལུ་ཁེ་སང་འདི་ཡོདཔ་སྦེ་ང་བཅས་ལས་གཞུང་ལས་རྒྱུས་མེདཔ་སྦེ་ལས་རིམ་བཙུགས་ཏེ་ཡོད་ཟེར་ཞུ་ནི། མཇུག་ར་ཏེ་ང་བཅས་ར་གི་ཏེ་སོ་ནམ་ཞིང་ལམ་ཚུ་རྒྱ་སྐྱེད་འབད་ནི་གི་དོན་ལས་ཏེ་ཨེགས་ཀ་ཝེ་ཊར་གཅིག་དང་ཏེ་བེག་ཧོ་རེ་རེ་ཕུལ་དོ་ཟེར་ཞུ་ནི། གསོ་བའི་གི་ཞབས་ཏོག་ཞུ་ནི་གི་དོན་ལས་ཏེ་ཧེ་ལི་ཀོབ་ཊར་ཕྱག་བཏང་ད་ཅི་ཞུ་ཡི་ཟེར་ཞུ་ནི། ལགས། ལགས་སོ་ལགས། བཀའ་དྲིན་ཆེ། ད་འགོ་འཛུགས་ཀྱི་གསལ་བཤད་ཕུལ་ནིའི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན་ལགས། ཡ། ལགས་སོ་ལགས། ད་རིས་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་དང་ད་རྒྱང་མཐོང་ཊེ་ལི་བི་ཞཱན་གཟིགས་མི་འབྲུག་རྒྱལ་ཁབ་མི་སེར་ཡོངས། ལྷག་པར་དུ་ད་ང་ར་གི་འདེམས་ཁོངས་ཀྱི་མི་སེར་འདི་ཚུ་ད་སྐུ་བཞེས་པ་ལུ་མ་གཟིགས་པར་ད་རིས་ཀྱི་ལས་རིམ་འདི་ནང་ལུ་བྱོན་གནང་མི་ག་ར་ལུ་བྱོན་པ་ལེགས་སོ་དང་བཅས་པའི་སྐུ་གཟུགས་བཟང་པོ་ལགས། ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ལྟ་བ་དང་གཞི་རྩ་ད་ཡོདཔ་དང་མེད་པའི་གི་བར་ན་ད་ཁྱད་པར་སྦོམ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་ཡོདཔ་དང་མེད་པའི་གི་བར་ན་གི་ཁྱད་པར་འདི་ཏེ་ག་དེ་དྲག་དྲག་ཉུང་སུ་བཟོ་ནི་གི་ཐུགས་བཞེད་གནང་དོ་ལགས། ད་ཡོདཔ་དང་མེད་པའི་གི་ཁྱད་པར་ཏེ་ག་དེ་དྲག་དྲག་ཉུང་སུ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ད་གཙོ་རིམ་ཅིག་སྒྲིག་རུང་ལཱ་ག་ཅི་འབད་རུང་ཏེ་འཆར་གཞི་ག་ཅི་བཟོ་རུང་ད་ང་བཅས་ཀྱི་མེད་མི་གི་མི་མར་ལུས་མི་གི་མི་ཏེ་ག་དེ་དྲག་དྲག་ཡར་མཐོ་ནི་གི་ཏེ་ང་བཅས་ཀྱིས་དམིགས་ཡུལ་དང་དམིགས་པ་བསྐྱེད་དོ་ལགས། ད་མེད་མི་གི་མི་ཡར་མཐོ་ནི་སླབ་ད་ད་ལ་ལུ་ཅིག་གིས་ཐུགས་བསམ་བཞེས་དོ་འོང་། ད་ཡོད་མི་ལས་ཕྱོགས་ཏེ་གིས་སྦེ་ད་མེད་མི་མི་ལུ་བྱིན་ནི་སྦེ་འདི་རྩ་ལས་མི་བདེན། ད་ཡོད་མི་གི་མི་འདི་ཚུ་ད་རུང་ཁོ་ར་གི་བསོད་བདེ་བསོད་ནམས་ལས་བརྟེན་ཏེ་གིས་སྦེ་ཏེ་ཁོ་ར་གི་ཚེ་སྔ་མ་གི་ལས་འཕྲོ་ལུ་བརྟེན་ཏེ་གིས་སྦེ་ཕྱུགཔོ་འགྱུར་མི་ཡང་ལེ་ཤ་ཡོད། འདི་ཚུ་ལུ་ཡང་འབྲུག་མཉམ་རུབ་ཚོགས་པ་གིས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ལགས། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་གཙོ་རིམ་དང་པ་འདི་གསོ་བ་གི་ལས་རིམ་ཨིན་ལགས། ད་གསོ་བ་གི་ཐད་ཁར་ལྷོདཔ་ད་ང་བཅས་འབྲུག་མཉམ་རུབ་ཚོགས་པ་གིས་ག་དེ་དྲག་དྲག་ད་ལེགས་ཤོམ་བཟོ་འོང་། འདི་ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་དམ་བཅའ་ཨིན། ད་གསོ་བ་གི་མཐུན་རྐྱེན་ཞུཝ་ད་ད་རྒེད་འོག་ལུ་ད་ཁྲག་ཞིབ་དཔྱད་འབད་ནི་གི་ད་ནད་གཞི་འདི་ཚུ་འཕྲལ་མགྱོགས་བདག་འཛིན་ནི་གི་དོན་ལས་འདི་ཚུ་ཞབས་ཏོག་འདི་ཚུ་ང་བཅས་འབྲུག་མཉམ་རུབ་ཚོགས་པ་གིས་ཕུལ་འོང་། ད་འདི་བཟུམ་སྦེ་ཅོག་ར་འཐདཔ་སྦེ་ཨལ་ཊ་ར་སའུནཌ་ཨེན་ཌོ་སི་ཀོ་པི་འདི་ཚུ་ཡང་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཁས་བླངས་གསལ་བསྒྲགས་ནང་ཚུད་དེ་གིས་ད་རྒེད་འོག་205ལུ་ང་བཅས་ཀྱིས་ཕུལ་ནི་གི་ཁས་བླངས་དམ་བཅའ་ཕུལ་དོ་ལགས། ད་འདི་བཟུམ་སྦེ་ད་ང་བཅས་ཀྱིས་ད་ཤེས་རིག་གི་ཐད་ཁར་ལྷོདཔ་ད་ད་ཤེས་རིག་གི་ཐད་ཁར་ལྷོདཔ་ད་ད་སློབ་རིམ་10པ་སྐུགས་ཚད་ལས་མཐར་མ་འཁྱོལ་མི་ཕམ་ཉམ་ཆུང་གི་ཨ་ལུ་འདི་ཚུ་ད་ག་ར་སྐུགས་ཚད་མེདཔ་བཟོ་སྦེ་འཕྲོ་མཐུད་དེ་གིས་ཤེས་ཡོན་སྦྱང་ནི་གི་གོ་སྐབས་ཡང་ང་བཅས་འབྲུག་མཉམ་རུབ་ཚོགས་པ་གིས་ཕུལ་གེ་ལགས། ད་འདི་བཟུམ་སྦེ་ད་ང་བཅས་ཀྱི་གཙོ་རིམ་ལེ་ཤ་ཡོད་པའི་འདི་ད་རིས་ད་དུས་ཚོད་མེདཔ་ལས་བརྟེན་ཏེ་གིས་སྦེ་ད་ག་ར་རྒྱས་ཤིང་རྒྱསཔ་སྦེ་ཞུ་མི་ཚུགས་ནི་མས། ད་ནཱ་བུ་ཕྱག་དཔེ་གཟིགས་མི་འདི་ཚུ་གིས་ད་ང་བཅས་འབྲུག་མཉམ་རུབ་ཚོགས་པ་གི་ཝེབ་སའིཊ་ནང་བྱོན་ཏེ་གིས་སྦེ་གཟིགས་གནང་ལགས། ད་ང་བཅས་ཀྱི་ད་གྲོང་གསེབ་ལས་ཕར་བཞུགས་མི་གི་མི་སེར་འདི་ཚུ་ད་ང་ར་བསྐུལ་བསྒྲགས་ཀྱི་སྐབས་ལུ་ནཱ་བུ་འདི་ཚུ་གི་སྐུ་མདུན་ལུ་བཅར་འོང་། ཨ་ནི་སྐབས་ལུ་ང་རྒྱས་ཤིང་རྒྱསཔ་སྦེ་ཨ་ནི་སྐབས་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཨ་ནི་སྐབས་ལུ་ང་གིས་ད་ནཱ་མི་སེར་འདི་ཚུ་མཇལ་ཁྲིད་འབད་དེ་གིས་སྦེ་ཏེ་རྒྱས་ཤིང་རྒྱསཔ་སྦེ་ཞུ་ནི་གི་ད་ཁས་བླངས་དམ་བཅའ་འདི་ཚུ་ཡོད་པས། བཀའ་དྲིན་ཆེ་ལགས། ད་འགོ་བཙུགས་ཀྱི་གསལ་བཤད་འདི་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། ག་ར་ལུ་སྐུ་གཟུགས་བཟང་པོ། ད་ཁས་བླངས་གསལ་བསྒྲགས་ལོ་ལྟ་བ་ལོ་ཧ་ལམ་སུན་ཆུང་འོང་ལགས། ད་ཁས་བླངས་གསལ་བསྒྲགས་དང་ལྟ་བ་གི་སྐོར་ལས་མ་འབད་བར་ང་ར་འདི་ཁས་བླངས་གསལ་བསྒྲགས་ཀྱི་གཞི་གུ་གནས་སྟངས་འདི་གུ་ད་ག་དེ་སྦེ་ཡོད་ག་ད་དུམ་གྲ་ཅིག་མདོར་བསྡུས་སྦེ་ཞུ་ནི་ཟེར་ཨིན་ལགས། ད་ང་བཅས་ག་ར་ལགས་འབྲུག་རྒྱལ་ཁབ་ཀྱི་མི་སེར་ཨིན་ཟེར་དཔའ་ཉམས་བསྐྱེད་དགོཔ་འདུག་ལགས། ང་ད་ལྟོ་བཀྲ་ཤིས་སྒང་དང་མོང་སྒར་དང་བཀྲ་ཤིས་སྒང་བཤལ་ཏེ་འོང་ཡི་ལགས། གནམ་མེད་ས་མེད་ང་ངལ་རངས་ཡི་ལགས། གནམ་མེད་ས་མེད་ངལ་རངས་ཡི། ཡོདཔ་ཡོདཔ་གནམ་མེད་ས་མེད་སྦོམ་འདུག། དེ་འབདཝ་སྟབས་མ་བདེཝ་ལེ་ཤ་ཅིག་ར་འདུག། དེ་འབདཝ་ཁག་ཆེ་ཤོས་ཅིག་ལགས་ང་བཅས་འབྲུག་པའི་མི་ཨིན་ཟེར་ངལ་རངས་དགོཔ་འདུག་ཟེར་མནོཝ་མས། ང་བཅས་འབྲུག་རྒྱལ་ཁབ་ཆུང་ཀུ་འབད་རུང་དཔལ་འབྱོར་གོང་འཕེལ་གནམ་མེད་ས་མེད་ཡར་འཕེལ་སོང་། ཏེ་ང་བཅས་རེ་རེ་གཉིས་གཉིས་སྦེ་ད་སྙན་ཞུ་སྦེ་ཞུ་བ་ཅིན་ལགས། ཅོག་འབད་བ་ཅིན་ང་བཅས་འཆར་གཞི་གི་ལཱ་འབད་བ་ཅིན་ཏེ་ལོ་རེ་ལོ་ལྔ་རེ་ལྔ་རྐྱབ་གནམ་མེད་ས་མེད་སྦོམ་སྦོམ་སྦེ་འཆར་དངུལ་ཡང་གནམ་མེད་ས་མེད་སྦོམ་སྦེ་ང་བཅས་ཇི་ཌི་པི་ཟེརཝ་ད་ད་དུས་ཅི་འདི་ད་ཌོ་ལར་2800ཨིན་མས་ལགས། པར་ཀེ་པི་ཊ། གནམ་མེད་ས་མེད་ངལ་རངས་དགོཔ་འདུག་ཟེར་མནོཝ་མས། ང་བཅས་དབུལ་ཕོངས་ཀྱི་དཀའ་ངལ་འབད་རུང་དབུལ་ཕོངས་ཀྱི་ཚད་འབད་རུང་ང་བཅས་ཕབ་སྟེ་གིས་འགྱོ་འགྱོ་གི་ལོ་རྒྱུས་འདུག་སྨོ་ལགས། ད་ཧེ་མ་འབདན་བརྒྱ་ཆ་12ཨིན་མས། ད་ལྟོ་འབདན་བརྒྱ་ཆ་8ར་ཨིན་མས། ད་ལཱ་གཡོག་མ་ཐོབ་པའི་དཀའ་ངལ་འབད་རུང་ཕབ་སྟེ་ཨིན་མས། ཏེ་ང་བཅས་ད་རུང་ཡོང་འབབ་ནང་ང་བཅས་ནང་འཛུལ་གྱི་ཏེ་ཡོང་འབབ་འདི་ད་ནང་འཛུལ་གྱི་ཟད་འགྲོ་འདི་ད་ལྟོ་བཏང་བཏང་ས་ར་འདུག། གནམ་མེད་ས་མེད་ངལ་རངས་འདུག། ད་ང་བཅས་ད་གློག་མེ་གི་ལས་འགུལ་ཡང་ད་མགྱོགས་པ་ར་ནངས་པ་གནངས་ཚེ་ར་ད་མང་སྡེ་ཆུ་བོ་གྲུབ་འོང་། ད་སྤུ་ན་ཚང་ཅིག་ད་གྲུབ་སྟེ་གྲུབ་ཞིནམ་ལས་རང་མགོ་རང་འདྲོངས་འགྱོ་ནི་གི་གནམ་མེད་ས་མེད་འོས་འབབ་འདུག། ངལ་རངས་འདུག་ཟེར་མནོཝ་མས། དེ་འབདཝ་ད་གནས་སྟངས་ཅིག་ནང་ལགས་ང་བཅས་Population Housing Census་2017ནང་ག་དེ་སྦེ་འདུག་ཟེར་བ་ཅིན་ལགས་ལྟོ་ག་ཅི་ལོ་བཟའ་ནི་འཐུང་ནི་མ་ལངམ་པའི་གི་དཀའ་ངལ་ག་དེ་སྦེ་འདུག་ཟེར་བ་ཅིན་ང་བཅས་ཁྱིམ་གུང་འབད་བ་ཅིན་བརྒྱ་ཆ་6མ་ལངམ་འདུག། མི་རྩིས་འབད་བ་ཅིན་ཏེ་མི་39118འདུག། ཏེ་མ་ལངམ་པའི་གི་བཟའ་ནི་གི་རིགས་མ་ལངམ་པའི་ལོ་གཅིག་གི་ནང་འཁོད་ནང་གནས་སྦེ་འདུག་ཟེར་ཞུ་ནི། ཏེ་ང་བཅས་ད་དངུལ་ཕོགས་ཀྱི་དཀའ་ངལ་ཡང་མི་ག་དེམ་ཅིག་འདུག་ཟེར་བ་ཅིན་ཏེ་0586565འདུག། ད་དངུལ་ཕོགས་ཀྱི་དཀའ་ངལ་གྱིས་ད་2100ཡང་མ་ལངམ་པའི་གི་ཨ་ནི་སྦེ་འདུག་ཟེར། ཆུ་མ་ལངམ་པའི་གི་ལགས་བརྒྱ་ཆ་20ཟེར་མི་འདི་ང་བཅས་མི་ཚུ་ཆུ་མ་ལངམ་འདུག། མི་ག་དེམ་ཅིག་ཨིན་ཟེར་ན་1017ད་ཆུ་འཐུང་ནི་མ་ལངམ་པས། མདང་ཞག་གི་ང་བཅས་ད་ཕར་ཧོསི་པི་ཊལ་JNRCནང་ཨ་ལུ་ཚུ་ཡང་ག་དེམ་སྦེ་ད་ཆུ་མ་ལངམ་མེན་པས། ཆུ་གི་སྟབས་མ་བདེ་གི་ག་དེ་སྦེ་འབད་དེ་གིས་ཨ་ལུ་ཚུ་11ཤི་ག་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ང་བཅས་སེམས་ཕམ་དགོཔ་འདུག་ཟེར་མནོཝ་མས་ལགས། དེ་ལས་ལཱ་གཡོག་འདི་མ་པ་འདི་ཕབ་ད་ལཱ་གཡོག་མ་ཐོབ་པའི་དཀའ་ངལ་ཕབ་དོ། དེ་འབདཝ་ད་ན་གཞོན་གྱི་ལཱ་གཡོག་འདི་ཡར་སེང་སྟེ་འགྱོ་ནུག་ལགས། བརྒྱ་ཆ་10ལས་བརྒྱ་ཆ་13ལགས། ཏེ་ཁྱིམ་མེད་པའི་གི་ལགས། ཁྱིམ་མེད་པའི་འབད་བ་ཅིན་བཟའ་ཚང་འབད་བ་ཅིན་འདི་བརྒྱ་ཆ་55ཁྱིམ་མེད་པའི་གི་འདུག་ལགས། ང་བཅས་ག་ར་ཨ་ནི་ནང་ཞིབ་འཚོལ་ནང་ལས་ཨིན་པས་ལགས། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་ཞིབ་འཚོལ་བརྩམས་ཏེ་ཡོདཔ་ལགས། ལོ་ལྔ་ལྔའི་བར་ན་CBSགིས་འབད་རྐྱབ་ནི་འདུག། ཨ་ནི་སྐབས་ང་བཅས་སེམས་ཁམས་ཀྱི་རིག་པ་ལགས། Psychological well-being འདི་ཡང་ཕབ་སྟེ་འདུག། བརྒྱ་ཆ་59ལས་བརྒྱ་ཆ་51ཨིན་མས་ལགས། ཏེ་ང་བཅས་སྒྲིག་ལམ་རྣམ་གཞག་གི་སྐོར་ལས་ང་བཅས་ལམ་དང་ལུགས་སྲོལ་སྐོར་ལས་བསམ། ལགས། ད་ང་བཅས་ཀྱིས་གོ་སྐབས་སྐར་མ་3ར་ཨིན་ལགས། ཏེ་ཕུལ་ཡི། ད་འགོ་བཙུགས་ཀྱི་གསལ་བཤད་གནང་ནིའི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཏེ་ང་བཅས་ནཱ་རྒྱལ་རབས་ཅན་གྱི་ས་གནས་བདེ་བ་ཐང་ལས་སྦེ་འགོ་འདྲེན་འཐབ་ས་ལུ་ད་རིས་སྐུ་མགྲོན་སྦེ་བྱོན་མི་ཏེ་ག་ར་ལུ་ཏེ་ང་ར་གི་སྲིད་ཚོགས་འབྲུག་ཕུན་སུམ་ཚོགས་པ་དང་དེ་ལས་ང་ར་གི་ཁ་ཐུག་ལས་ག་ར་ལུ་བྱོན་པ་ལེགས་སོ་དང་དེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ང་གི་སྲིད་ཚོགས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་འདི་ག་ར་གིས་མཁྱེན། འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་ཏེ་ང་བཅས་གཞུང་རྩ་བ་གསུམ་ལུ་ཕྱག་ཞུ་ནི་འདི་ཨིན་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ང་བཅས་ཀྱི་དམིགས་གཏད་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ལགས། ཨ་ནི་སྐོར་ལས་ཞུ་དགོ་པས་ཟེར་ཞུ་ནི། ད་ཨ་ནི་དམིགས་གཏད་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་ད་གནམ་ལོ་2025གི་ནང་འཁོད་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་རང་མགོ་རང་འདྲོངས་བཟོ་ནི་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་བཟོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་ག་ཅི་འབད་དགོཔ་འདུག་ཟེར་བ་ཅིན་ང་བཅས་ཀྱི་དཔལ་འབྱོར་གྱི་ཡར་འཕར་གྱི་ཚད་གཞི་འདི་ཏེ་བརྒྱ་ཐ་10གུ་བཀལ་དགོཔ་ཏེ་ངེས་ཏིག་འདུག་ཟེར་ཞུ་ནི་ལགས། ཏེ་ཨ་ནི་བཀལ་ནི་གི་དོན་ལས་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་རྒྱས་ཤིང་རྒྱས་སྦེ་ཡོད་ལགས། ཁས་བླངས་གསལ་བསྒྲགས་དོན་ཚན་གསུམ་སྦེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ཟེར་མི་ཅིག་ཡོད། དེ་ལས་གྲོང་གསེབ་ཀྱི་ཁས་བླངས་གསལ་བསྒྲགས་དང་དེ་ལས་གསུམ་པ་ཟེརཝ་ད་ལུ་ཏེ་ཁྲོམ་གྱི་ཁས་བླངས་གསལ་བསྒྲགས་ཏེ་ཨ་ནི་སྦེ་ཡོད། ཏེ་ག་ར་ཞུ་ནི་གི་ནཱ་འོས་འབབ་ཡང་མིན་འདུག། དུས་ཚོད་ཡང་མིན་འདུག། ཏེ་ང་རའི་ཁ་ཐུག་ལས་གཙོ་རིམ་སྒྲིག་སྟེ་གི་ཁ་དག་པ་ཅིག་ཞུ་བ་ཅིན་དང་པ་ར་ཏེ་ང་བཅས་ཀྱི་གཙོ་རིམ་ནང་ལས་དང་པ་ར་ག་ཅི་འབད་དགོཔ་འདུག་ཟེར་བ་ཅིན་ང་བཅས་ཀྱི་གློག་མེ་ལས་འགུལ་འདི་ཚུ་ཏེ་སྒྲུབ་དགོཔ་འདུག་ཟེར་ཞུ་ནི་ལགས། ད་ལྟོ་མ་གྲུབ་མི་འདི་ཚུ་ཚར་ཏེ་འདི་སྒྲུབ་དགོཔ་འདུག། དེའི་ཐོག་ཁ་ལུ་ད་རུང་ཁ་སྐོང་གསུམ་དེ་ཅིག་ང་བཅས་ཀྱིས་གཞི་བཙུགས་འབད་དེ་གི་སྦེ་གནམ་ལོ་2025ལུ་ཏེ་གློག་ཤུགས་མེ་ག་ཝཊ་5000དེ་ཅིག་ཏེ་བཟོ་བ་ཅིན་ང་བཅས་རང་མགོ་རང་འདྲོངས་སྒྲུབ་ནི་གི་ཏེ་འོས་འབབ་འདུག་ཟེར་ཞུ་ནི། དང་པ་ར་ཨ་ནི་ལགས། གཉིས་པ་ཟེརཝ་ད་ལུ་གཙོ་རིམ་གཉིས་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྟ་བཤལ་ལས་སྡེ་ཨིན་ལགས། གློག་མེ་གི་སྟེང་ལས་ར་ཏེ་ང་བཅས་ཀྱི་རྒྱལ་ཁབ་ལུ་ཏི་རུ་ཏེ་སྦོམ་སྦེ་ཐོབ་ཚུགས་མི་འདི་ལྟ་བཤལ་གྱི་ཚོང་ལས་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ལྟ་བཤལ་གྱི་ཚོང་ལས་འདི་ཡར་དྲག་གཏང་དགོཔ་འདུག་ལགས། ད་ལྟོ་གི་གནས་སྟངས་ག་དེ་སྦེ་འདུག་ཟེར་བ་ཅིན་ཏེ་ང་བཅས་ཀྱི་ལྟ་བཤལ་གྱི་ཚོང་ལས་འདི་ད་རྫོང་ཁག་བཞི་ལྔ་དེ་ཅིག་ལས་བརྒལ་གནམ་མེད་ས་མེད་ཡར་རྒྱས་གཏང་མ་ཚུགས་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་རྫོང་ཁག་ཆ་མཉམ་རྫོང་ཁག་20ནང་ལུ་ཏེ་ལྟ་བཤལ་གྱི་ཚོང་ལས་འདི་ང་བཅས་ཀྱིས་ཡར་རྒྱས་གཏང་དགོཔ་འདུག་ཟེར་ཞུ་ནི། འདི་ཡང་ང་བཅས་གཙོ་རིམ་ནང་ཡོད་ལགས། ད་གསུམ་པ་ཟེརཝ་ད་ལུ་ང་བཅས་ཀྱི་རང་མགོ་རང་འདྲོངས་ཟེརཝ་ད་ལུ་འདི་མ་དངུལ་གྱི་རང་མགོ་རང་འདྲོངས་རྐྱངམ་ཅིག་མེན་པར་ད་ང་བཟའ་འཐུང་གི་རང་མགོ་རང་འདྲོངས་ཡང་བཟོ་དགོཔ་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་སོ་ནམ་གྱི་ཐོན་སྐྱེད་འདི་བརྒྱ་ཆ་ལས་ལོག་ལྟབ་སྦེ་སེང་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི། ད་གཙོ་རིམ་གྱི་ནང་ལས་མཇུག་སྦེ་བཞག་དགོ་པས། ད་རེས་དུས་ཚོད་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་གཙོ་རིམ་གྱི་མཇུག་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མི་རློབས་བརྒྱ་ཆ་ལས་62དེ་ཅིག་གྲོང་གསེབ་ནང་འདུག་ལགས། ད་ཨ་ནི་འབད་ནི་འདི་གིས་གྲོང་གསེབ་ཡར་རྒྱས་གཏང་དགོ་པས། ད་གྲོང་གསེབ་ཡར་རྒྱས་གཏང་ནི་གི་ཐབས་ལམ་ཅིག་ག་ཅི་འདུག་ཟེར་བ་ཅིན་ནང་བཟོ་ཚོང་ལས་དང་བཟོ་གྲྭ་འབྲིང་བ་ཆུང་བ་Cottage and Small Industries ཨ་ནི་འདི་ཕར་གྲོང་གསེབ་ནང་ལས་ཕར་བཙུགས་ཏེ་གི་སྦེ་ང་བཅས་ཀྱིས་དང་པ་ར་ད་ང་བཅས་གྲོང་གསེབ་ཀྱི་མི་སེར་འདི་ཚུ་གི་འོང་འབབ་བཟོ། གཉིས་པ་ཟེརཝ་ད་ལུ་ང་བཅས་ན་གཞོན་འདི་ཚུ་གི་ལཱ་གི་གོ་སྐབས་བཟོ། གསུམ་པ་ཟེརཝ་ད་ལུ་གྲོང་གསེབ་ནང་ལས་སྦེ་ཏེ་གནས་སྤོ་སྟེ་ཕར་ཁྲོམ་ཁར་འགྱོ་མི་Rural Urban Migration ཟེར་མི་ཅིག་ཡོད་པ་ལགས། ཨ་ནི་བཀག་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ད་རིས་ང་རའི་ཁ་ཐུག་ལས་ཏེ་གཙོ་རིམ་བཞི་གུ་བཞག་ནེམ་ཅིག་སྦེ་བཞག་གེ་ཟེར་ཞུ་ནི་ལགས། ཨ་ནི་བཞི་གུ་བཞག་ཞིནམ་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་རང་མགོ་རང་འདྲོངས་ཀྱི་ཏེ་སྲིད་བྱུས་འདི་གནམ་ལོ་ 2025ལུ་འགྲུབ་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་འགོ་བཙུགས་ཀྱི་དོན་ལུ་སྐར་མ་གསུམ་གསུམ་གྱི་གསལ་བཤད་ཕུལ་ནི་ཨིན་ཟེར་ད་ཅི་ང་ར་གིས་སྒྲིག་གཞི་དང་འཁྲིལ་ཏེ་སྦེ་ཞུ་ཡི་ལགས། ད་དེ་ཚུ་ང་བཅས་ཀྱིས་སྲིད་ཚོགས་བཞི་ཆ་ར་གི་ངོ་ཚབ་ལུ་ཕུལ་ཚར་ཡི། ད་ཨ་ནི་གསལ་བཤད་འདི་ལུ་གཞི་བཞག་ཞིནམ་ལས་ཚོགས་པ་གི་ལྟ་བ་དང་གཞི་རྩ་ལུ་གཞི་བཞག་སྟེ་འབད་རུང་དྲི་བ་རེ་རེ་བཀོད་ནི་གི་གོ་སྐབས་ཡོད། ད་ལན་གསུང་ནི་འདི་མི་སེར་དམངས་གཙོ་ཚོགས་པའི་ངོ་ཚབ་ཨིན། དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི། ལགས་སོ་ལགས། ད་ང་ར་གིས་ད་ནཱ་མི་སེར་དམངས་གཙོ་ཚོགས་པ་གི་ངོ་ཚབ་ལུ་ད་ང་བཅས་མཉམ་རུབ་ཀྱི་ཁ་ཐུག་ལས་ད་དྲི་བ་འདི་ད་ནཱ་གི་ད་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཏེ་གནམ་གྲུ་ཆགས་ས་གི་ད་ཨ་ནི་ཧེ་ལི་པེཌ་རྒེད་འོག་རེ་རེ་ལུ་བཞི་ཅིག་བཙུགས་ནི་གི་ཨིན་པས། ད་འདི་མ་པ་གཙོ་བོ་ར་ད་གནམ་གྲུ་ཆགས་ནི་གི་དོན་ལས་ཨིན་པས། གསོ་བ་གི་ཞབས་ཏོག་བྱིན་ནི་གི་དོན་ལས་ཨིན་པས། འདི་གནམ་མེད་ས་མེད་ད་ང་ཡང་གནམ་མེད་ས་མེད་ངེ་རང་ད་ཡིད་ཆེས་སྦོམ་ཡོད་པས། ཏེ་ད་འདི་དང་གཅིག་ཁར་ད་ང་བཅས་འབྲུག་མཉམ་རུབ་ཚོགས་པ་གི་ད་ཁས་བླངས་གསལ་བསྒྲགས་ཅིག་ད་ང་བཅས་ཀྱི་རྒེད་འོག་ནང་ད་གསོ་བ་གི་མཐུན་རྐྱེན་ཕུལ་ནི་གི་མཐུན་རྐྱེན་ཞབས་ཏོག་ཨལ་ཊ་སའུནཌ་ཏེ་ཁྲག་དབྱེ་ཞིབ་འབད་ནི་གི་དེ་ལས་ཅིག་ང་བཅས་ཀྱི་ཨེན་ཌོ་སི་ཀོ་པི་ཕུལ་ནི་གི་ད་ཨ་ནི་གཉིས་ཀྱི་ཁྱད་པར་གནམ་གྲུ་ཐང་བཞི་བཙུགས་ནི་དང་ད་ཨ་ནི་ང་བཅས་འབྲུག་མཉམ་རུབ་ཚོགས་པ་གི་ཁས་བླངས་གསལ་བསྒྲགས་གསུམ་མཐུན་རྐྱེན་ཞབས་ཏོག་རྒེད་འོག་གི་སྨན་ཁང་ནང་ཕུལ་ནི་གི་ད་ཨ་ནི་གི་བར་ན་གི་ཁྱད་པར་ནཱ་གི་ཕན་ཐོགས་ག་བཟུམ་ཡོདཔ་ཨིན་ན་གསུང་གནང་བ་ཅིན་བཀའ་དྲིན་ཆེ་ནི་ཨིན་པས་ལགས། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ང་བཅས་དམངས་ཚོགས་པ་གི་ཏེ་གཞི་རྩ་དང་ཏེ་ལྟ་བ་དང་འཁྲིལཝ་ད་ང་བཅས་ར་གི་གསོ་བའི་གི་ཞབས་ཏོག་འདི་ཏེ་ག་དེ་དྲག་དྲག་ཞུ་དགོཔ་འདི་ཡོད་ཟེར་ཞུ་ནི། ཏེ་གནམ་གྲུ་ཧེ་ལི་ཀོབ་ཊར་འདི་ཏེ་མཁོ་སྒྲུབ་འབད་དེ་ང་བཅས་ར་མི་སེར་དེ་ཅིག་340་དེ་ཅིག་ལུ་ཕན་ཐོགས་ཅི་ཟེར་ཞུ་ནི། ཁ་ཙ་ཁ་ཉིནམ་ཏེ་ང་བཅས་ར་ནཱ་བསམ་གྲུབ་ལྗོངས་མཁར་ལས་ང་གི་སྤུན་ཆ་ཅིག་ཏེ་སྟབས་མ་བདེཝ་སྦེ་ཐོན་སྦེ་ཏེ་ཡར་ཧེ་ལི་ཀོབ་ཊར་གྱིས་འབག་མ་ཚུགསཔ་ཡར་ལྷོདཔ་ད་ཤི་སོ་ཡི་ཟེར་གོ་ཡི་ལགས། ད་འདི་བཟུམ་གྱི་གནས་སྟངས་བྱུང་ནི་འདི་གིས་ང་བཅས་ཧེ་ལི་ཀོབ་ཊར་འདི་ཏེ་མཁོ་སྒྲུབ་རྐྱབ་སྦེ་ཏེ་ག་དེམ་ཅིག་ཕན་ཐོགསཔ་ཨིན་ན་མི་སེར་གྱིས་ཤེས་ཡི་ཟེར་ཞུ་ནི། ཏེ་ཧེ་ལི་ཀོབ་ཊར་འདི་ཏེ་འདི་གི་སྔོན་མ་བ་ཏེ་ང་བཅས་ཏེ་མཁོ་སྒྲུབ་འདི་འབད་ད་པ་ཅིན་ང་བཅས་དབང་འདུས་ཕོ་བྲང་རྫོང་ཡང་མེ་རྐྱེན་གྱིས་ཏེ་མ་བཞེསཔ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གསོ་བའི་གི་ཞབས་ཏོག་འདི་དང་བསྟུན་ཏེ་སྦེ་གི་སྦེ་ཏེ་ཧེ་ལི་ཀོབ་ཊར་གྱིས་ག་ཏེ་ཏེ་ས་གོ་དོག་ས་ནང་ལས་ཏེ་ཧེ་ལི་ཀོབ་ཊར་གྱིས་ཕར་འགྱོ་སྦེ་མི་སེར་གྱི་སྲོག་སྐྱབས་འབད་ནི་འདི་ཁག་ཆེ་ཟེར་ཞུ་ནི། ང་བཅས་མི་ལུས་རིན་པོ་ཆེ་གི་སྲོག་འདི་ག་ནི་བ་ཁག་ཆེ་ཟེར་ཞུ་ནི། ཏེ་མཉམ་རུབ་ཀྱི་ཏེ་དམིགས་ཡུལ་གཙོ་བོ་འདི་ཡང་ཏེ་མི་སེར་གྱི་གསོ་བའི་གི་ཞབས་ཏོག་འདི་ཨིན་མས། དེ་འབད་ནི་འདི་གིས་ང་བཅས་ཀྱིས་ཡང་ཏེ་དམིགས་ཡུལ་འདི་ཅོག་ར་འཐདཔ་སྦེ་ཟེར་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི། ལགས་ལགས་ལགས་ལགས། བཀའ་དྲིན་ཆེ་ལགས། ང་བཅས་ཀུན་མཉམ་ཚོགས་པ་གི་ལྟ་བ་འབད་རུང་རང་མགོ་རང་འདྲོངས། ད་རུང་གཅིག་འདི་ང་བཅས་གཞུང་སྐྱོང་སྒྲིང་སྒྲིང་བཟོ་ནི་གི་ངན་ལས་འདི་རང་རྐྱངམ་མ་གཏོགས་ནི་གི་ད་ག་དེ་ཕབ་ཕབ། ད་རུང་གཅིག་འདི་ང་བཅས་ལོ་ལྔ་གི་དོན་ལུ་འགན་ནི་གི་ཙམ་ཅིག་མེན་པར་མ་འོངས་པ་ལུ་ད་འཕྲལ་ཕུགས་གཉིས་ཀྱི་ར་ཐད་དེ་གི་ད་གསུམ་པ་ཟེརཝ་ད་རང་དབང་སྦེ་སྡོད་ནི་གནམ་མེད་ས་མེད་ཁག་ཆེ་སྨོ་ལགས། ད་ནཱ་དམངས་གཙོ་རིང་ལུགས་ཀྱི་དམངས་གཙོ་ཚོགས་པ་གི་ད་གསུང་བཤད་ཉན་ལྟཝ་ད་ལྟ་བ་ཅིག་ཨིན། ལྟ་བ་དབང་ཚད་ཕྱིར་སྤེལ་མས། ད་གཙོ་རིམ་གྱི་ལཱ་ད་ནི་ཉན་ལྟཝ་ད་འདི་གཅིག་འདི་བྱིན་ནི་གི་ལེ་ཤ་ར་མ་མེད་པ་ལགས། ཏེ་ཧེ་མ་འབདན་པ་ཝར་ཊི་ལཱ་ད་རུང་འབདན་ད་ཇེ་ཝི་སི་དང་ཚུ་ལེ་ཤ་ཅིག་ར་འདུག། ད་ནང་བྱིན་གྱི་མང་ལེ་ཤ་སྦེ་འདུག། ཏེ་གྲུབ་འབྲས་འདི་ང་བཅས་ཟད་འགྲོ་བཏང་ནི་གི་ཙམ་ཅིག་མེན་པ་པ། བྱིན་ནི་དང་ཟད་འགྲོ་བཏང་ནི་ཙམ་ཅིག་མེན་པ། དེ་འབདཝ་ད་གྲུབ་འབྲས་འདི་ག་དེ་སྦེ་ཐོན་ག། ད་པ་ཝར་ཊི་ལཱ་འདི་བཏང་སྟེ་ག་ར་རྒེད་འོག་ནང་བཀྲམ་སྟེ་ཡོད། ཏེ་འཛིན་སྐྱོང་ག་དེ་སྦེ་འབད་ག། འདི་གིས་མི་སེར་ལུ་ག་དེ་སྦེ་ཕན་ག། ཐོན་ཁུངས་ག་དེ་སྦེ་ཐོན་ག། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ། རང་མགོ་རང་འདྲོངས་ཟེརཝ་ད་ད་ང་ཨ་ནི་འཆར་གཞི་11པ་མཇལཝ་ད་ད་ཨ་ནི་ནང་འདུག་པ་ལགས། ང་བཅས་ཁྱད་དེ་འདུག། ད་2018ལས་འབདན་ཉིས་སྟོང་བཅོ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ཏེ་ང་བཅས་དམངས་ཚོགས་པ་གི་གཞི་རྩ་ལྟ་བ་འདི་འཁྲིལ་ཏེ་སྦེ་ང་བཅས་ས་གནས་གཞུང་ལུ་རྒྱབ་སྐྱོར་ཐད་རི་བ་རི་འབད་དགོ་ཟེར་ཏེ་འབད་འབདཝ་གི་ཤུགས་ཡང་ཡོད་ཟེར་ཞུ་ནི། ཏེ་ཞབས་ཏོག་འདི་ཏེ་ག་དེམ་ཅིག་ཞུ་ཞུ་ན་མི་སེར་གྱིས་ཆ་མཉམ་མཁྱེན་ཟེར་ཞུ་ནི། དང་པ་ར་ཏེ་ང་བཅས་དམངས་ཚོགས་པ་གིས་ཏེ་ག་དེམ་ཅིག་མི་སེར་ལུ་ཕནམ་ཨིན་ན་ཏེ་པ་ཝར་ཊི་ལར་གྱི་པ་ཝར་ཊི་ལར་ཏེ་སོ་ནམ་ཞིང་ལམ་ཏེ་རྒེད་འོག་205ལུ་ཏེ་རྩི་ནག་བཏང་སྦེ་ག་དེམ་ཅིག་ཕན་ཐོགསཔ་ཨིན་ན་ཏེ་མི་སེར་གྱིས་ཤེས་ཟེར་ཞུ་ནི། ད་ང་བཅས་ཀྱི་རྩིས་ཁྲ་ལས་བལྟ་བ་ཅིན་ཏེ་ད་ལྟོ་གི་ང་བཅས་རྒྱལ་ཁབ་ཀྱི་ཇི་ཌི་པི་འདི་ཏེ་སྔོན་མ་དང་འཁྲིལཝ་ད་ཏེ་ལེ་ཤ་གིས་ར་ཡར་འཛེགས་སོ་ཡི་ཟེར་ཞུ་ནི། ཏེ་ང་བཅས་ཀྱི་ཌོ་མེསི་ཊིཀ་གི་ཏེ་རེ་ཝེ་ནིའུ་འདི་ཡང་ཡོདཔ་ཅིག་85་བི་ལི་ཡོན་གུ་ཏེ་ལྷོད་ཅི་ཟེར་ཞུ་ནི་ལགས། ཏེ་འདི་དང་བསྟུན་ཏེ་སྦེ་ད་རུང་ང་བཅས་ཀྱི་ ཏེ་ཨིན་ཕི་ལེ་ཤཱན་འདི་ཡང་2013ནང་བལྟ་བ་ཅིན་ཏེ་13.3པར་སེན་ཊེཇ་དེ་ཅིག་ཟེར་ཞུ་ནི་ལགས། འདི་གིས་ད་ང་བཅས་མར་ཕབ་སྦེ་ཏེ་8པར་སེནཊ་ལུ་ནཱ་ཕབ་སྟེ་ཡོད་ཟེར་ཞུ་ནི། ད་རུང་ཏེ་ང་བཅས་ཀྱི་ནང་འཁོད་ཀྱི་ཏེ་འོང་འབབ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཡར་འཛེགས་མ་ཚད་ཏེ་ཤུལ་ལས་ཀྱི་འཆར་གཞི་འདི་ཚུ་ཏེ་2018ཀྱི་འཆར་གཞི་གི་ཏེ་སྒྲུབ་ནི་གི་དོན་ལས་འཆར་དངུལ་ཐེར་འབུམ་330ནང་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ཏེ་འཛིན་སྐྱོང་གི་ཐད་ཁར་ལུ་ལྷོདཔ་ད་ཏེ་ས་གནས་གཞུང་ལུ་དབང་ཚད་ཕུལ་དོ་ཟེར་ཞུ་ནི། དབང་ཚད་ཕུལ་བ་ལས་བརྟེན་ཏེ་ཏེ་ཁོང་ར་གིས་ཏེ་གཙོ་རིམ་སྒྲིག་སྟེ་འབད་ནི་གི་ཏེ་ང་བཅས་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་མི་སེར་དམངས་ཚོགས་པའི་ངོ་ཚབ་ལུ་དྲི་བ་མཇུག་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ང་རའི་དྲི་བ་འདི་ད་ཅི་འགོ་ཐོག་གསལ་བཤད་ནང་ལུ་ཏེ་མི་སེར་དམངས་གཙོ་ཚོགས་པ་གི་ད་ངོ་ཚབ་ཀྱིས་ག་ཅི་གསུངས་ཏེ་གོ་ཟེར་བ་ཅིན་ད་ཁོང་གིས་ཁས་བླངས་འདི་ཚུ་འབད་མི་འདི་ཚུ་ག་ར་བརྒྱ་ཆ་ལས་བརྒྱ་ཆ་འགྲུབ་ཅི་ཟེར་གསུངས་ཏེ་ལགས། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་གནམ་ལོ་2013ང་བཅས་འབྲུག་ཕུན་སུམ་ཚོགས་པ་གི་གཞུང་དགོངསམ་ཞུཝ་ད་ལུ་ཏེ་ན་གཞོན་ལཱ་གཡོག་མ་ཐོབ་མི་3000འདུག་ལགས། ད་དུས་ཅི་འབདཝ་ད་ལུ་ན་གཞོན་ལཱ་གཡོག་མ་ཐོབ་མི་འདི་9000འདུག་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་འགྲུབ་མ་ཚུགས་པས་ལགས། ད་དེའི་སྒང་ལུ་ལཱ་གཡོག་ད་ན་གཞོན་རེ་རེ་དཔེ་ཆ་ལྟ་མི་ན་གཞོན་རེ་རེ་ལུ་ཏེ་ལཱ་གཡོག་གི་གོ་སྐབས་སྤྲོད་ནི་ཟེར་གསུངས་ཡི་ལགས། དེའི་སྒང་ལུ་གནམ་ལོ་2013ལུ། ཏེ་ཤུལ་ལས་ལཱ་གཡོག་གི་གོ་སྐབས་སྤྲོད་མ་ཚུགས། གནམ་ལོ་2014སྐོར་ཆ་ལུ་ཏེ་རོགས་གཙུག་ལག་ཤེས་ཚད་མཐོ་རིམ་ཤེས་ཚད་མཐར་འཁྱོལ་མི་གི་ཀ་ལཱསི་འབད་བ་ཅིན་15སླབ་མི་ཏེ་ཨ་ལུ་སྡེ་ཚན་ཅིག་གིས་ཡར་བློན་ཆེན་འབད་སར་བཅར་སྦེ་ད་ཁྱེད་ཀྱིས་ཧེ་མ་བསྐུལ་འདེད་ཀྱི་སྐབས་ལུ་ཨ་ནི་སྦེ་ང་བཅས་ལུ་གསུངས་ཡི་ཟེར། དེ་འབདཝ་ད་ལུ་ང་བཅས་ལཱ་གཡོག་མ་ཐོབ་པར་ཡོད་པས། ད་ལཱ་གཡོག་གི་གོ་སྐབས་གནང་ཟེརཝ་ད་ལུ་ད་བློན་ཆེན་ག་ཅི་བཀའ་གནང་ནུག་ཟེར་བ་ཅིན་ད་ལཱ་གཡོག་གི་གོ་སྐབས་རྩ་དང་ཕུ་ལས་མེདཔ་འདྲཝ་ཅིག་འབད་བ་ཅིན་ད་མོག་མོག་རེ་བཙོང་ཐུགཔ་རེ་བཙོང་སྦེ་སྡོད་ཟེར་བཀའ་གནང་ནུག་ལགས། ད་ཨ་ནི་ག་དེ་སྦེ་ཨིན་ན་ཨ་ཙི་གསུང་གནང་ཞུ་ནི། ལགས་སོ་ལགས། དྲི་བ་བཀོད་མི་འདི་ལུ་ང་བཅས་དམངས་ཚོགས་པ་གིས་ཏེ་གོ་སྐབས་འདི་ག་ལུ་ར་འདྲ་འདྲ་ཕུལ་དོ་ཟེར་ཞུ་ནི། ཏེ་ན་གཞོན་འདི་གི་ཐད་ཁར་ལྷོདཔ་ད་ལུ་ཏེ་འདྲ་མཉམ་སྦེ་ཕུལ་མ་ཚུགས་ཟེར་ཞུ་ནི། ཏེ་འཐུས་མ་ཤོར་དེ་འབདཝ་ད་ཏེ་ང་བཅས་ར་ད་ལྟོ་ཚུན་ཚོད་ཀྱི་ཐོ་འབདཝ་ད་ཏེ་ན་གཞོན་འདི་ཚུ་ལུ་ཏེ་32032ལུ་ན་གཞོན་འདི་ཚུ་ལུ་གོ་སྐབས་ཏེ་གཡོག་གི་གོ་སྐབས་ཕུལ་ཚུགས་ནུག་ཟེར་ཞུ་ནི། ཏེ་ང་ར་རྒྱལ་སྡེ་ནང་སྡོད་པའི་སྐབས་སུ་ལུ་ག་ཅི་མཇལ་ཡི་ག་ཟེར་བ་ཅིན་ང་བཅས་ར་གི་ཁག་འབག་ཡོངས་བསྡོམས་4000ཡོད་ཟེར་ཞུ་ནི། 4000ཡོདཔ་ད་ང་བཅས་མཁོ་སྒྲུབ་ཀྱི་ལམ་ལུགས་ཚུ་ནང་ཏེ་VTI གི་རེ་ཇུ་ཨེཊ་འདི་བཞི་བཞི་སྦེ་བཙུགས་ནི་གི་གོ་སྐབས་ཡོད་ཟེར་ཞུ་ནི། ཏེ་བཞི་བཞི་སྦེ་བཙུགསཔ་ད་ཏེ་12000འདི་ཕར་ལས་ར་ཏེ་གོ་སྐབས་འདི་ཐོན་ནི་གི་ཡོད་ཟེར་ཞུ་ནི། དེ་འབདཝ་ད་ང་བཅས་ར་ན་གཞོན་ཚུ་ལ་ལུ་གིས་ཏེ་ལྟོ་བ་མེདཔ་ལས་བརྟེན་ཏེ་ཏེ་ལཱ་འདི་གོ་སྐབས་འདི་ལེན་མི་བཏུབ་པས་ཟེར་ཞུ་ནི། འདི་མ་བཏུབ་མེན་ཟེར་ཞུ་ནི། ཏེ་ལ་ལུ་གི་སྤྲོ་བ་འདི་ཕྱི་རྒྱལ་གྱི་འགྱོ་ནི་གི་ལུ་སྤྲོ་བ་འདུག། ལ་ལུ་གི་འདི་ཏེ་སྤྲོ་བ་མེད་མི་འདི་ཏེ་ཁོང་ར་གི་སྤྲོ་ཉམས་དཔའ་ཉམས་ཀྱི་ཐད་ལས་ཏེ་ཁོང་ར་གི་སྤྲོ་བ་ཐད་ལས་མ་ལེན་ནི་འདི་གིས་ཏེ་ལཱ་གཡོག་མེད་མི་འདི་ནི་བཟུམ་སྦེ་འགྱོཝ་མས་ཟེར་ཞུ་ནི། ཏེ་ཆ་མཉམ་རུང་ན་གཞོན་ཚུ་ལུ་བྱིན་ཚུགས་ཅི་ག་ཟེར་ཏེ་བྱིན་མ་ཚུགས་ཟེར་ཞུ་ནི། འདི་ཐད་རི་བ་རི་ཨིན་ཟེར་ཞུ་ནི། འདི་ལོ་ལྟར་བཞིན་དུ་ཏེ་སྟོང་ཕྲག་སྟོང་ཕྲག་སྟོང་ཕྲག་སྦེ་ཏེ་ཨ་ལུ་ཏེ་ཤེས་ཚད་མཐོ་རིམ་རྫོགས་སྦེ་ནཱ་འོང་ནི་འདུག་ཟེར་ཞུ་ནི། འདི་གིས་ཏེ་ལ་ལུ་གི་ཉམས་མྱོང་འདུག། ལ་ལུ་ཉམས་མྱོང་མིན་འདུག། ཨིན་དེ་ར་འབད་རུང་ང་བཅས་ར་ད་ལྟོ་གཞུང་གིས་སྡེ་པའི་གཞུང་གིས་ཏེ་བརྩོན་ཤུགས་བསྐྱེད་དེ་སྦེ་ཐབས་ལམ་མ་འདྲཝ་མ་འདྲཝ་སྦེ་སྒྲིག་སྟེ་ཡོད། ཤུལ་མ་ལས་འབད་རུང་ཏེ་ང་བཅས་ར་གི་གྲོང་གསེབ་ནང་ཕར་ཨ་ལུ་ཚུ་ཏེ་ལཱ་འབད་ཚུགས་ནི་གི་དོན་ལས་ཏེ་མཐོ་རིམ་ད་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ལས་རིམ་བཙུགས་ཏེ་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ང་བཅས་ཚོང་དང་ཚོང་དང་ཆུང་བ་འདི་རྒྱབ་སྐྱོར་འབད་དོ་ཟེར། ད་ཅི་ང་གིས་ཞུ་ལས་ཞུ་ཡི། ཏེ་ང་བཅས་ར་གི་རྒེད་འོག་རེ་རེ་ལུ་ཏེ་ལས་འགུལ་རེ་བཙུགས་ཏེ་འདི་ལུ་ཏེ་འབུམ་200རེ་སྤྲོད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་མི་སེར་དམངས་ཚོགས་པའི་ངོ་ཚབ་ལུ་གཞན་མི་གི་སྲིད་ཚོགས་གསུམ་གྱི་ཁ་ཐུག་ལས་དྲི་བ་རེ་རེ་བཀོད་དེ་གིས་ལན་འདི་གསུངས་ཚར་ཡི། ད་ལན་གསུང་ནིའི་གོ་སྐབས་འདི་ཏེ་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། དྲི་བ་དང་པ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ད་ང་གི་དྲི་བ་འདི་ཏེ་མཉམ་རུབ་ཚོགས་པ་གི་གཞི་རྩ་ལྟ་བ་འདི་ཏེ་ཡོདཔ་མེདཔ་ཀྱི་བར་ན་ཏེ་གསུམ་ཨིན་མས་ཟེར་ཞུ་ནི། ཏེ་ང་བཅས་ར་དམངས་གཙོ་ཚོགས་པ་ལོ་ལྔ་གཞུང་སྐྱོངམ་ད་ཏེ་ང་བཅས་ར་གིས་ཏེ་དབང་ཚད་ཕྱིར་སྤེལ་གྱི་ཐོག་ལས་ཏེ་སློབ་གྲྭ་ལྟེ་བ་འདི་ཚུ་བཙུགས། མི་སེར་གྱི་ཏེ་ཁོ་ར་གི་སྟབས་བདེཝ་མ་བདེཝ་ཚུ་པུ་ར་སེལ། ཏེ་དེ་མ་ཚད་ང་བཅས་ར་གིས་ཏེ་གློག་མེ་གི་ཡུ་ནིཊ་100ཡང་ཏེ་ཕུལ། ཏེ་ག་ར་ཏེ་ང་བཅས་ར་གིས་ཡོདཔ་མེདཔ་ཀྱི་ཁྱད་པར་འདི་བསུབ་ནི་སྦེ་ཕུལ་ཡི་ཟེར་ཞུ་ནི། ཏེ་ནཱ་གིས་འབད་བ་ཅིན་ཏེ་ཁྱེད་ར་ཚུ་གིས་ཏེ་ཁས་བླངས་གསལ་བསྒྲགས་ནང་ག་བཟུམ་ཅིག་གི་ཏེ་ཕན་ཐོགས་ཨིན་ན་དུམ་གྲ་གསུང་གནང་ཟེར་ཞུ་ནི། ལགས་སོ་ལགས། དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་འབྲུག་མཉམ་རུབ་ཚོགས་པ་གི་ད་གཞི་རྩ་དང་ལྟ་བ་ད་ངོ་མ་འདི་ད་ཡོདཔ་མེདཔ་གི་བར་ན་ས་སྟོང་བཙུགས་ནི་གི་ད་ང་བཅས་ཀྱི་ད་དམིགས་ཡུལ་ངོ་མ་ར་འདི་ཨིན། ད་ནཱ་གི་ད་ང་བཅས་ཀྱི་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ད་ཡོདཔ་མེདཔ་ཀྱི་ད་ཁྱད་པར་འདི་ག་དེ་སྦེ་བཙུགས་ནི་གི་དྲི་བ་ཨིན་པས། ད་གནམ་མེད་ས་མེད་བཀའ་དྲིན་ཆེ། ད་སློབ་གྲྭ་ལྟེ་བ་གི་ཐད་ཁར་ལྷོདཔ་ད་ད་ང་བཅས་ཕམ་ད་མཐའ་ཟུར་ལས་ཡོད་མི་ཉམ་ཆུང་འདི་ཚུ་ལུ་ད་གནམ་མེད་ས་མེད་ཕན་ཐོགས་ནུག། ཏེ་ད་ངེའི་ཁ་ཐུག་ལས་ད་མི་སེར་དམངས་གཙོ་ཚོགས་པ་གིས་གཞི་བཙུགས་གནང་མི་འདི་ལུ་ཏེ་ཧེ་དང་པའི་གི་ལས་ར་བཀའ་དྲིན་ཆེ། ད་ང་ར་སྒོམ་སྡེ་ལྟ་སྐོར་འགྱོ་བའི་གི་ནམ་དུས་ལུ་ད་གཡུས་ཚན་མཐའ་ཟུར་ལས་ཕར་སློབ་གྲྭ་ལྟེ་བ་ཕྱེ་ནུག། དེ་འབདཝ་ད་གཡུས་ཚན་མཐའ་ཟུར་ལས་ཕར་སློབ་གྲྭ་ཆུང་བ་འདི་ཚུ་ལེ་ཤ་ཅིག་ར་སྒོ་བསྡམ་ནུག་ལགས། ད་ཨ་ནི་སློབ་གྲྭ་ཆུང་བ་འདི་ཚུ་སྒོ་བསྡམ་ལས་བརྟེན་ཏེ་གིས་སྦེ་ད་ཕམ་མཐའ་ཟུར་གྱི་ཨ་ལུ་འདི་ཚུ་ད་ལོ་དྲུག་བདུན་ལས་ཡར་ད་ག་ར་སློབ་གྲྭ་ལྟེ་བ་ནང་བཙུགས་ནི་འདི་གིས་ད་སྟབས་བདེཝ་མ་བདེཝ་ད་སྦོམ་སྦེ་ཐོན་ནུག། ད་ད་ཞག་ལོ་རྒྱུས་ཅིག་ཡང་གོ་གོ་འོང་། ཨུ་ཟོ་རོང་ལུ་ད་ཨ་ལུ་ཀི་ལཱསི་པི་པི་ད་ག་གིས་ཡང་བདག་འཛིན་མ་ལྕོགས་པར་ག་གིས་ཡང་བདག་འཛིན་མེད་པར་ད་གོ་ལ་འཁྱུ་མི་མེད། ད་ལྟ་མི་མེད། ད་ཨ་ནི་ད་མ་རེ་ཐོནམ་ད་ད་འདི་ཚུ་ལུ་སྨན་ཁང་ནང་སྐྱེལ་མ་ཚུགས་པར་ཏེ་མགུ་ཏོ་ལུ་འབུཔ་འདི་ཚུ་འཛུལ་འཛུལ་གྱི་ལོ་རྒྱུས་འདི་ཚུ་ཡང་ལེ་ཤ་ཅིག་ར་གོ་ཡི། ད་དེ་ལས་བརྟེན་ཏེ་གིས་སྦེ་ད་ཡོདཔ་མེདཔ་ཀྱི་ཁྱད་པར་ད་ང་བཅས་ད་སློབ་གྲྭ་གི་ཐད་ཁར་ག་དེ་སྦེ་བཙུགས་ནི་སླབ་པ་ཅིན་ད་སྒོ་བསྡམ་མི་གི་སློབ་གྲྭ་འདི་ཚུ་ག་ར་མཐའ་ཟུར་གྱི་སྒོ་བསྡམ་མི་སློབ་གྲྭ་འདི་ཚུ་ག་ར་སྒོ་ཕྱེ་སྟེ་གིས་སྦེ་ད་སློབ་གྲྭ་ལྟེ་བ་ནང་ད་འཇིག་རྟེན་མཁོ་ཆས་ག་བཟུམ་ཕུལ་བའི་འདི་ག་ར་ང་བཅས་ད་མཐའ་ཟུར་གྱི་སློབ་གྲྭ་འདི་ནང་ལུ་ཕུལ་ནི་ཨིན་པས། ང་ར་ང་བཅས་ཀྱི་ཁ་ཐུག་ལས་ད་འབྲུག་མཉམ་རུབ་ཚོགས་པ་གིས་ད་ཡོདཔ་དང་མེད་པའི་གི་ཁྱད་པར་ད་སློབ་གྲྭའི་ལྟེ་བ་གི་ཐད་ཁར་ད་དེ་སྦེ་བཙུགས་ནི་གི་ད་ང་བཅས་ཀྱི་དམིགས་ཡུལ་དང་དམིགས་པ་འདི་ཚུ་ཡོད་པས་ལགས། བཀའ་དྲིན་ཆེ། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། བཀའ་དྲིན་ཆེ་ལགས། ཤེས་རིག་འདི་གནམ་མེད་ས་མེད་གཙོ་རིམ་དང་པ་ཨིན་སྨོ་ལགས། ང་བཅས་ཧེ་མ་ལས་འཆར་གཞི་འགོ་བཙུགསཔ་ད་ལས་ར་ཤེས་རིག་འདི་ད་འཆར་དངུལ་འབད་རུང་མངམ་སྦེ་ར་འབོར་ཆེ་ཏོག་ཏོ་སྦེ་ར་ཧེ་མ་ལས་གནང་གནང་ས་ར་ཡོད། ད་ལྟོ་འབད་རུང་གནང་གནང་ས་ར་ཡོད། ད་ང་བཅས་དབུལ་ཕོངས་ཀྱི་དཀའ་ངལ་སེལ་ནི་ཨིན་རུང་འདྲ། ལཱ་གཡོག་གི་གོ་སྐབས་ལེན་ནི་འབད་རུང་འདྲ། ཚོང་གི་ག་ཅི་ཅིག་འབད་ནི་ར་རིག་རྩལ་དང་ཤེས་རིག་གནམ་མེད་ས་མེད་ཁག་ཆེ་ལགས། ཧེ་མ་ལས་ར་ང་བཅས་གཙོ་རིམ་སྒྲིག་སྟེ་གི་ར་ཡོད། ང་བཅས་ཀུན་མཉམ་ཚོགས་པ་ཨིན་ན་སྦེ་ཨིན། དེ་འབདཝ་ད་ད་ནཱ་ཀུན་མཉམ་རུབ་ཚོགས་པ་གི་ངེའི་རྣམ་རོགས་ཀྱིས་ག་དེ་སྦེ་ཁོ་རང་གི་ཁས་བླངས་གསལ་བསྒྲགས་ག་དེ་སྦེ་ཡོད་ཟེར་བ་ཅིན་ད་མཐར་མ་འཁྱོལ་མི་ང་བཅས་ཉམས་སུ་སུ་གི་ཨ་ལུ་བུ་ཚུ་ཚུ་ད་མཐར་མ་འཁྱོལ་མི་ཚུ་སྟོང་པ་སྦེ་རིན་མེད་སྟོང་པ་སྦེ་ད་གཞུང་གིས་སྦེ་རྒྱབ་སྐྱོར་འབད་ནི་ཨིན་ཟེར་ཨ་ནེ་སྦེ་ཁས་བླངས་ཡོད་ཟེར་མས། གནམ་མེད་ས་མེད་འཇའ་ཡི་ལགས། ལེགས་ཤོམ་ཨིན་མས། གནམ་མེད་ས་མེད་ངལ་རངས་ཨིན། དེ་འབདཝ་ད་བྱིན་ནི་འདི་འཇམ་མས་ལགས། ད་ཡུན་བརྟན་གྱི་ཐོག་ལས་སྦེ་ད་ང་བཅས་ཤེས་རིག་འདི་ལས་རིམ་འདི་ག་དེ་སྦེ་ཡོད་ག། ང་ར་གི་འཆར་གཞི་འདི་ག་དེ་སྦེ་ཡོད་ག། ལེགས་ཤོམ་སྦེ་སྟབས་མ་བདེཝ་ག་དེ་སྦེ་འདུག་ག། ད་བྱིན་ནི་ཡར་ཐམས་ཅད་མཁྱེན་ནི་མེན་པར་ཡང་བར་ན་གོམ་ལས་ང་བཅས་ནཱ་སྦྱོང་བརྡར་གྱི་རིག་རྩལ་གྱི་སྦྱོང་བརྡར་ལས་བྱིན་ཏེ་ལཱ་གི་གོ་སྐབས་ལེན་ནི་འདི་བཟུམ་གྱི་མ་ལྟ་བ་ཅིན་མི་དྲག་ག་ཟེར་ང་ར་གི་བསམ་འཆར་དང་དྲི་བ་བཟུམ་སྦེ་ནཱ་ལུ་བཀོད་དོ་ལགས། ལགས་བཀའ་དྲིན་ཆེ། ལགས་སོ་ལགས། དྲག་ཤོས་དྲི་བ་བཀོད་གནང་མི་འདི་ལུ་ད་ང་བཅས་ཀྱི་ད་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ད་ང་བཅས་ཀྱི་ད་སློབ་རིམ་10ལས་ད་སྐུགས་ཚད་ཀྱི་རྟེན་ལས་སྐུགས་ཚད་ཀྱི་རྟེན་འདི་གིས་སྦེ་ད་མང་ཤོས་ར་ང་བཅས་ཕམ་ཉམ་ཆུང་གི་ཨ་ལུ་འདི་ཚུ་ད་ཤེས་ཡོན་འཕྲོ་མཐུད་དེ་གིས་སྦྱང་མ་ཚུགསཔ་ལས་བརྟེན་ཏེ་གིས་སྦེ་ད་ཅི་ང་བཅས་ད་ཡོདཔ་མེདཔ་གི་ཁྱད་པར་འདི་ད་ཕམ་ཉམ་ཆུང་གི་ཨ་ལུ་འདི་ཚུ་ད་ག་ཏེ་ཐིམ་ཕུག་ལུ་འགྱོ་ད་རུང་ད་ཨ་ལུ་འདི་ཚུ་ན་གཞོན་འདི་ཚུ་ཕྱདཔ་ད་ཏེ་དཔེ་ཆ་ག་དེམ་ཅིག་ལྟ་ཡི་སླབ་ད་ཀི་ལཱསི་10ལྟ་ཡི། ད་ག་དེ་སྦེ་ལུས་སོ་ཡི་སླབ་ད་སྐུགས་ཚད་ཀྱིས་མ་ཐོབ་པར་ལུས་སོ་ཡི། དཔེ་ཆ་ལྟ་ནི་གི་སྤྲོ་བ་ཡོད་ག་སླབ་ད་སྤྲོ་བ་ཡོད། ད་འདི་བཟུམ་སྦེ་ལགས་ཐོན་འོངམ་ད་ཏེ་ང་བཅས་ད་མངམ་ར་ཏེ་ག་ཏེ་ལས་ཨིན་དྲི་བལྟཝ་ད་ཕི་ལུ་མ་ལས་ཝང་ཕུག་ལས་སྒོམ་དར་ལས་ཏེ་མངམ་ར་ཕམ་ཉམ་ཆུང་གི་ཨ་ལུ་ཚུ་ཨིན་པས་ལགས། ཕམ་ཉམ་ཆུང་གི་ཨ་ལུ་ཚུ། ད་ང་བཅས་ཀྱི་ལྟ་བ་འབྲུག་མཉམ་རུབ་ཚོགས་པ་གི་ལྟ་བ་ད་གཞི་རྩ་ད་ང་བཅས་ཀྱི་མར་ཡོད་མི་གི་ད་ཕམ་ཉམ་ཆུང་གི་ཨ་ལུ་འདི་ཚུ་ལུ་ད་ཡོད་མི་གི་མར་ལུས་མི་གི་འདི་ཚུ་ད་གོ་སྐབས་ཅིག་ཤེས་ཡོན་འཕྲོ་མཐུད་དེ་གིས་སྦྱང་ནི་གི་གོ་སྐབས་ཅིག་ཕུལ་ནི་སྦེ་ཐུགས་བསམ་བཞེས་ཏེ་གིས་སྦེ་ཏེ་ང་བཅས་ཀྱི་ད་ལྟ་བ་ད་ཁས་བླངས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འདི་ནང་ལུ་བཙུགས་མི་འདི་ལས་བརྟེན་ཏེ་གིས་ཨིན། ད་འདི་གི་ཐད་ཁར་ལྷོདཔ་ད་ད་ང་བཅས་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ད་ཐུགས་བསམ་བཞེས་མི་དགོ། ད་ང་བཅས་ཀྱིས་ད་འདི་རྩིས་ཁྲ་འདི་ཚུ་ག་ར་ཕུལ་ཏེ་གིས་སྦེ་ཏེ་ང་བཅས་ཀྱིས་ག་ར་ལུ་ད་ཨ་ནི་འཕྲོ་མཐུད་དེ་གིས་ཤེས་ཡོན་སྦྱང་ནི་གི་ད་བྱིན་ཆོག་ཆོག་ཨིན་ལགས། ད་ང་བཅས་ལུ་རྒྱབ་སྐྱོར་ཕུལ་བ་ཅིན་ད་ཅི་འདི་ག་ར་ང་བཅས་ཀྱིས་བྱིན་ཆོག་ཆོག་སྦེ་ཕུལ་ཚུགས་ལགས། བཀའ་དྲིན་ཆེ། ལགས། ད་འབྲུག་མཉམ་རུབ་ཚོགས་པའི་གི་ངོ་ཚབ་ལུ་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ད་རེས་སྐབས་ཅིག་ང་བཅས་ད་བསྐུལ་ལས་ཀྱི་ལས་རིམ་འདི་འགོ་བཙུགས་སྦེ་ད་འགོ་བཤིག་སྟེ་གིས་སྦེ་འགྱོཝ་ད་ལུ་ད་མཉམ་རུབ་ཚོགས་པ་གིས་ཅིག་ག་ཅི་གསུང་ནུག་གོ་ཟེར་བ་ཅིན་ཁས་བླངས་ག་དེ་སྦེ་འབད་ནུག་གོ་ཟེར་བ་ཅིན་ད་གྲོང་གསེབ་ནང་ལས་ཕར་གསོ་བ་གི་ད་མཐུན་རྐྱེན་འདི་གནམ་མེད་ས་མེད་ཡར་དྲག་བཏང་ནི་ཨིན་ཟེར། ད་དཔྱེ་འབད་བ་ཅིན་ཡར་ཐིམ་ཕུག་གི་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་རྫོང་ཁག་ནང་བཙུགས་ནི། རྫོང་ཁག་གི་སྨན་ཁང་བཟུམ་ཅིག་རྒེད་འོག་ནང་བཙུགས་ནི། རྒེད་འོག་གི་སྨན་ཁང་བཟུམ་ཅིག་གཡུས་སྒོ་ནང་ལས་ཕར་བཙུགས་ནི་ཨིན་ཟེར། ད་ཨ་ནི་འབདཝ་ད་ལུ་མི་སེར་འདི་ཚུ་ལ་ལུ་ཅིག་སེམས་དགའ་སྟེ་གིས་ལ་ལུ་ཅིག་འདི་རྣམ་རྟོག་ལང་ཆི་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཨ་ནི་བཟུམ་སྒྲུབ་ཚུགས་ནི་གི་འོས་འབབ་ཅིག་ཡོད་ག་མེད་ག། ཏེ་ཨ་ནི་བཟུམ་སྒྲུབ་ནི་གི་དོན་ལས་མ་དངུལ་རེ་ཏེ་ག་ཏེ་ལས་ཐོབ་ནི་ཨིན་ན། ཏེ་ཨ་ནི་སྐོར་ལས་ཨ་ཙི་ཁ་གསལ་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། འབྲུག་ཕུན་སུམ་ཚོགས་པ་གི་ངོ་ཚབ་དང་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ནཱ་གིས་མ་ཤེས་ལགས། ད་ང་ར་ད་གོམ་སྟེ་ལྟ་སྐོར་གྱི་འགྱོ་བའི་གི་ནམ་འདི་ལུ་ད་ང་གིས་ད་རྒྱལ་ཡོངས་ཀྱི་སྨན་ཁང་འདི་ད་རྫོང་ཁག་ནང་ལུང་ཕྱོགས་ནང་སྤོ་ཞུ་སྦེ་ལུང་ཕྱོགས་ནང་འབག་ནི། ལུང་ཕྱོགས་ཀྱི་སྨན་ཁང་འདི་སྤོ་ཞུ་སྦེ་རྫོང་ཁག་ནང་འབག་ནི། རྫོང་ཁག་གི་སྨན་ཁང་འདི་སྤོ་ཞུ་སྦེ་ད་རྒེད་འོག་ནང་འབག་ནི། ད་ང་ད་གོམ་སྟེ་ལྟ་སྐོར་དང་དྲིལ་བསྒྲགས་ཀྱི་འགྱོ་བའི་སྐབས་ལུ་ང་གིས་ཞུ་ར་མ་ཞུ། ད་ནཱ་ང་བཅས་ཀྱི་ནཱ་ད་གན་རྒྱ་བཟུམ་ཅིག་ད་པ་ལ་ཀཱརཌ་སྦེ་ནཱ་ལུ་ཧིང་སངས་ས་སྦེ་བརྩི་སྟེ་གིས་ཡོད་ལགས། ད་ང་བཅས་ཀྱིས་ད་ག་ཅི་ཞུ་ཡི། ད་ལྟོ་ཚུན་ཚོད་ད་གོམ་སྟེ་ལྟ་སྐོར་ལུ་འགྱོ་བའི་གི་ནམ་འདི་ལུ་ད་ང་བཅས་ཀྱི་གཙོ་རིམ་དང་པ་འདི་སྨན་ཁང་གི་ལས་རིམ་སྤྲོད་ནི། ད་སྨན་ཁང་གི་ལས་རིམ་འདི་ང་བཅས་རྒེད་འོག་ལུ་མཐུན་རྐྱེན་ད་ཁྲག་དབྱེ་ཞིབ་འབད་ནི་གི་ནད་གཞི་འདི་ཚུ་དེ་འཕྲལ་ལས་བདག་འཛིན་ནི་གི་དེ་ལས་དེ་བཟུམ་སྦེ་ང་བཅས་ཀྱི་ཨལ་ཊ་ར་སའུནཌ་ཨེན་ཌོ་སི་ཀོ་པི་འདི་ཚུ་ཕུལ་ནི་མ་གཏོགས་ད་ང་བཅས་ཀྱི་རྒྱལ་ཡོངས་ཀྱི་ད་སྨན་ཁང་འདི་སྤོ་ཞུ་འབད་འབད་ལུང་ཕྱོགས་ནང་འབག་ནི། ལུང་ཕྱོགས་ནང་སྤོ་ཞུ་འབད་འབད་རྫོང་ཁག་ནང་འབག་ནི། རྫོང་ཁག་ནང་སྤོ་ཞུ་འབད་འབད་རྒེད་འོག་ནང་འབག་ནི། ད་ང་གོམ་སྟེ་ལྟ་སྐོར་ནང་འགྱོ་བའི་གི་ནམ་འདི་ལུ་ད་ང་གིས་ཞུ་བ་མ་ཞུ། ད་ནཱ་གིས་ག་དེ་ལས་ཉན་ཟེར་ཨིན་ག། ད་འདི་ད་ང་གིས་ད་མི་ཤེས་པས་ལགས། ལགས་སོ། བཀའ་དྲིན་ཆེ་ལགས། ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་དྲི་བ་གསུམ་བཀོད་ནིའི་གོ་སྐབས་ཕུལ་ཏེ་གིས་སྦེ་ཏེ་དེ་གི་ལན་འདི་གསུངས་ཚར་ཡི། ད་དྲི་བ་གསུང་ནིའི་གོ་སྐབས་འདི་ཏེ་འབྲུག་ཀུན་མཉམ་ཚོགས་པ་ཨིན། དྲི་བ་དང་པ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ཏེ་ཀུན་མཉམ་ཚོགས་པ་གི་གཞི་རྩ་ལྟ་བ་འདི་ངན་ལྷད་རྩ་མེད་འབད་ནི་ཟེར་མས། ཏེ་ངན་ལྷད་རྩ་མེད་འབད་ནི་གི་ལྟ་བ་འདི་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ང་བཅས་དམངས་ཚོགས་པ་གི་ཏེ་གཞི་རྩ་ལྟ་བ་འབད་རུང་དབང་ཚད་ཕྱིར་འཕེལ་གྱི་ཐོག་ལས་ཏེ་ངན་ལྷད་འདི་རྩ་མེད་བཏང་ནི་གི་གཞི་ཡོད་ཟེར་ཞུ་ནི། ཏེ་དྲི་བ་འདི་ཏེ་ང་བཅས་ར་ཏེ་ས་གནས་གཞུང་འབད་རུང་ཏེ་རྒྱལ་ས་ལྟ་བ་འབད་རུང་ཏེ་མཁོ་སྒྲུབ་ཀྱི་ལཱ་འདི་ལེ་ཤ་ར་མཛད་ནི་ཡོད་ཟེར་ཞུ་ནི། ཏེ་ང་བཅས་ཁག་འབག་མང་ཤོས་ར་ཏེ་མི་མང་གིས་ར་ཏེ་ཁོང་གིས་ངན་ལྷད་འབདཝ་མས་ཟེར་ཞུ་མི་ངན་ལྷད་ཀྱི་ལཱ་འབད་དེ་འདུག་ཟེར་ཞུ་མི་ཞུ་ནི་འདུག། ཏེ་ང་གིས་བལྟ་བ་ཅིན་དེ་གིས་ཏེ་མི་བདེན་པས་ཟེར་ཞུ་ནི། ཏེ་ནཱ་གིས་འབད་བ་ཅིན་ཏེ་གཙོ་འཛིན་གྱིས་འབད་བ་ཅིན་ག་དེ་སྦེ་ཏེ་ངན་ལྷད་འདི་ཁག་འབག་གི་ཏེ་ཡོདཔ་མེདཔ་འདི་ག་དེ་སྦེ་བཟོ་ཚུགསཔ་ཨིན་ན་དེ་གི་དུམ་གྲ་ཅིག་ཞུ་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ང་བཅས་ཀྱིས་བལྟ་བ་ཅིན་འདི་ཨིན་ངན་ལྷད་ཧེ་མ་ར་གཙོ་རིམ་ཧེ་མ་ར་འདི་རང་ཡང་ངན་ལྷད་ནང་བཅའ་མར་ལུས་ངག་ཡིད་གསུམ་གྱི་ཐོག་ལས་མི་འབད་ནི་འབད་ནི་སྦེ་ཨིན། རོགས་འབད་ས་མཐོང་རུང་གདོང་ལེན་འབད་ནི་སྦེ་ཨིན། ད་ག་ར་ད་ཀུན་མཉམ་ཚོགས་པ་འདི་ངན་ལྷད་རྐྱངམ་ཅིག་སླབ་སྟེ་མས་ཟེར། ད་ངན་ལྷད་དང་དཔལ་འབྱོར་གོང་འཕེལ་སོ་སོ་སྦེ་མེད་ལགས། ངན་ལྷད་དཔལ་འབྱོར་གོང་འཕེལ་འབད་རུང་ངན་ལྷད་ནང་ཐོན་འོང་ལགས། ཞབས་ཏོག་འབད་རུང་ངན་ལྷད་ནང་ཐོན་འོང་ལགས། སྲིད་བྱུས་བརྩམས་ཏེ་འབད་རུང་ཁྲིམས་བརྩམས་ཏེ་འབད་རུང་དེ་གི་སྲིད་ངན་ལྷད་ནང་ན་གི་འཛུལ་ནི་གི་སྲིད་ཟེར་ཞུ་ནི། དཔྱེ་འབད་བ་ཅིན་རང་གི་ནད་བཟུམ་མེན་པས། གཟུགས་ཀྱི་ནད་བཟུམ་སྦེ། ནད་འདི་ཕྱི་ཁ་དང་གཟུགས་འདི་ནང་ན་སྦེ་དེ་མེན་པས་ལགས། ཏེ་ངན་ལྷད་འདི་ཀེན་སར་བཟུམ་མེན་པས། ད་ཐད་ཀར་དུ་ནཱ་གི་དྲི་བ་ཐད་ཀར་དུ་འདི་ག་ཅི་ལོ་ད་ཁག་འབག་མཁོ་སྒྲུབ་ཀྱི་ཁག་འབག་ནང་ཨིན་མས་སྨོ་ལགས། ད་ཁག་འབག་ཨིན་ལགས། གོ་སྐབས་གནམ་མེད་ས་མེད་སྦོམ་སྦེ་ཡོད་ལགས། ཁག་འབག་གི་ང་བཅས་རྒྱལ་ཡོངས་ཀྱི་ཁག་འབག་གི་ལཱ་ཨིན་རུང་འདྲ། ས་གནས་ཀྱི་ཁག་འབག་གི་ལཱ་ཨིན་རུང་འདྲ། ད་འོས་འབབ་སྦོམ་ཡོད་མི་འདི་གཙོ་བོ་ར་ང་བཅས་ཀྱི་མ་དངུལ་ལགས། ད་ཁག་འབག་གི་ལཱ་ནང་བཟོ་སྐྲུན་འབད་རུང་ཁག་འབག་འབད་རུང་ག་དེམ་ཅིག་ཡོད་ཟེར་བ་ཅིན་ལགས་མཁོ་སྒྲུབ་ཀྱི་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་56་གི་བར་ན་ད་འཆར་དངུལ་འདི་ཨ་ནཱ་བཟོ་དོ་ལགས། ང་བཅས་ནཱ་ད་གསར་སྐྲུན་གྱི་ལཱ་འབད་དེ་འབད་རུང་ད་ཨ་ནི་ནང་འགྱོ་དོ་ལགས། 65་དེ་ཅིག་འདི་ང་བཅས་འཆར་དངུལ་ཨ་ནཱ་ར་འགྱོ། ད་འཆར་དངུལ་སྦོམ་སྦེ་ཕར་འགྱོ་ཞིནམ་ལས་འོས་འབབ་ཡང་སྦོམ་འདུག་པ་ལགས། ད་ག་དེ་སྦེ་འགྱོ་དོ་ཟེར་བ་ཅིན་གཅིག་འདི་ང་བཅས་ཀྱི་ད་ཊེན་ཌར་ཟེར་སླབ་མས་སྨོ་ལགས། ད་ཊེན་ཌར་གྱི་ནང་བཟོ་རིག་པ་ཨིན་རུང་འདྲ་ཚོགས་ཆུང་ཨིན་རུང་འདྲ་ད་དྭངས་གསལ་གྱི་ཐོག་ལས་ད་ང་བཅས་གསང་བ་གི་ཐོག་ལས་ད་འབད་ནི་གི་ད་ལམ་ལུགས་འདི་སྒྲིང་སྒྲི་ཡོད་ག་མེད་ག། ང་བཅས་ནཱ་ཨིན་ཊེག་རི་ཊི་ཟེར་སླབ་ནི་འདུག་པ་ལགས། སིས་ཊམ་དང་དྲང་བདེན་གྱི་ལམ་ལུགས་འདི་སྒྲིང་སྒྲི་ཡོད་ག་མེད་ག། འདི་གསང་བ་གི་ཐོག་ལས་བཞག་དོ་ག་མི་བཞག་དོ་ག། འདི་གསང་བ་གཅིག་འདི་ཨ་ནི་ར་ཨིན་ལགས། གཉིས་པ་ཟེརཝ་ད་གནམ་མེད་ས་མེད་མར་ཕབ་འདི་ང་བཅས་ཚད་འདི་ལགས། ད་ཨ་ནེམ་ད་རེཊ་འདུག་པ་ལགས། གནམ་མེད་ས་མེད་མར་ཕབ་སྦེ་ད་ལཱ་འབད་རནམ་ད་ང་བཅས་འདི་ཧེ་མ་འདི་ཤོག་གུ་ཚུ་ག་ར་ཀྲིག་ཀྲི་བཟོ་སྦེ་དེ་འབདཝ་ད་འཐུས་ག་དེ་སྦེ་ཤོར་སྨོ་ཟེར་བ་ཅིན་གཅིག་འདི་མ་པ་ཊེན་ཌ་རིང་ནང་མས། གཅིག་འདི་ལཱ་འབད་བའི་སྐབས་ལུ་ལགས། ཧེ་མ་འདི་གནམ་མེད་ས་མེད་མར་ཕབ་སྦེ་ད་མར་ལཱ་འབད་བའི་སྐབས་ལུ་ལཱ་གནམ་མེད་ས་མེད་བརྒྱ་ཆ་20་ལས་ཕར་རག་རོག་ལེ་ཤ་ཅིག་ར་འབད་ནི་འདུག་པ། ད་ཨ་ནི་གནམ་མེད་ས་མེད་ང་བཅས་ད་གཞུང་ལུ་ད་ང་བཅས་ལགས་སོ། ད་མར་ཐུར་ཐུར་འདི་ང་ཞུ་གེ་ལགས། ལགས་སོ། གོ་སྐབས་ཅིག་ལེན་སྦེ། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ང་བཅས་འབྲུག་མཉམ་རུབ་ཚོགས་པ་གི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་དང་ང་བཅས་གྲོང་གསེབ་ལས་ཕར་ཞུ་མི་ད་ཨ་ལུ་གི་ཨའི་ལུ་ཏེ་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ཟླ་རིམ་བཞིན་དུ་གི་འཐུས་ཅིག་སྤྲོད་ནི་ཨིན་པས། ད་སྲིད་བྱུས་ད་གསོ་བ་གི་སྲིད་བྱུས་དང་འཁྲིལཝ་ད་ད་ཨ་ལུ་སྐྱེས་མི་ཨ་ལུ་ལུ་ད་ཟླཝ་དྲུག་ཏེ་ཨིན་ཅི་མིན་ཅི་ཨོམ་ཕུལ་དགོཔ་སྦེ་ཨིན་པས་ལགས། ད་འདི་ད་དྲག་ཤོས་ཨམ་གྱིས་ད་འདི་ལུ་ཁེ་ཕན་ག་བཟུམ་འོང་ག་ད་ནཱ་གིས་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ལགས། གཅིག་འདི་ང་བཅས་ནཱ་ད་སའི་ཀོ་ལོ་ཇི་ཀལ་ཝེལ་བིང་ལོ་ཨི་མོ་ཤ་ནཱལ་ཝེལ་ང་བཅས་ནཱ་ག་ཅི་ད་ཅི་ག་ཅི་སླབ་ཅི་ཞུ་ཡི་ས། སེམས་ཁམས་ཀྱི་རིག་པའི་སྨོ་ད་ནཱ་ནི་ཝེལ་བིང་འདི་ཧེ་མ་ལས་ཨ་ལུ་འདི་ཨའི་གི་ཕོཝ་ནང་ཆགསཔ་ད་ལས་ར་ང་བཅས་བདག་འཛིན་འབད་ནི་འདི་ཁག་ཆེ་བས། ཨོམ་བྱིན་ནི་སྐྱེཝ་ད་རྐྱངམ་ཅིག་གིས་མེན་པར་ལགས། ཧེ་མ་ལས་ར་ང་བཅས་ཨའི་ཚུ་གིས་ཨ་ལུ་ཕོཝ་ནང་ཆགསཔ་ད་ར་ག་དེ་སྦེ་བདག་འཛིན་འབད་དགོཔ་ཨིན་ན་ཨ་ནི་ལས་ར་འགོ་བཙུགས་ནི་འདི་ཁག་ཆེ་ཟེར་ཞུ་ནི། ཏེ་ནཱ་ག་ཅི་ནཱ་ད་ལྟོ་གཞུང་གིས་སྦེ་ང་བཅས་ཨམ་བུ་ཨ་ལུ་སྐྱེས་ཞིནམ་ལས་ཟླཝ་དྲུག་འདི་ང་བཅས་ངལ་གསོ་སྦེ་ཨ་ལུ་དང་གཅིག་ཁར་སྡོད་ནི་སྦེ། ད་འདི་མ་ཚད་འདི་གནམ་མེད་ས་མེད་ཁེ་ཕན་འོང་། ཨ་ལུ་གི་ད་གཟུགས་ཁམས་འཕྲོད་བསྟེན་རྐྱངམ་ཅིག་མེན་པར་ཨོམ་འཐུང་ནི་གི་རྐྱངམ་ཅིག་མེན་པར་ང་བཅས་ཀྱི་སེམས་ཀྱི་ཨི་མོ་ཤ་ནཱལ་ཝེལ་བིང་སའི་ཀོ་ལོ་ཇི་ཀལ་ཝེལ་བིང་ཨ་ནི་གནམ་མེད་ས་མེད་ཁྱད་པར་བཟོ་འོང་ཟེར་ཞུ་ནི། ད་ང་བཅས་སློབ་གྲྭ་གུ་ལྷོདཔ་ད་ཨ་ལུ་ཆུང་ཀུ་མདང་ཞག་ནཱ་ཁྱོད་ཀྱིས་སླབ་དོ་བཟུམ་སྦེ་ར་མུ་ཧུང་ལོ་མར་ས་ལུ་འགྱོཝ་ད་ཨ་ལུ་ཆུང་ཀུ་རེ་ད་སློབ་གྲྭ་ནང་བཏངམ་མས་པ་ལགས། ཏེ་ཨམ་ཚུ་ཨའི་ཚུ་ངུ་མས། ད་ང་བཅས་ཁ་སླབ་སླབ་ཨིན། ད་སའི་ཀོ་ལོ་ཇི་ཀལ་ཝེལ་བིང་ལུ་ཨ་ལུ་གི་སེམས་རིག་སེམས་ཀྱི་ཨ་ནི་འཕྲོད་ཁམས་ལུ་གནོད་འོང་ག་སྨོ། ད་སྦོམ་འགྱོཝ་ད་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ནི་འདུག་པ་ལགས། ཏེ་ཨ་ནི་འདི་ང་བཅས་ཧེ་མ་ལས་ར་སྔོན་འགོག་འབད་བ་ཅིན་འདི་ལེགས་ཤོམ་འོང་། ཏེ་གནམ་མེད་ས་མེད་སྲིད་བྱུས་འདི་ལེགས་ཤོམ་ཨིན་ཟེར་ཞུ་ནི། ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ད་ཅི་ང་བལྟཝ་ད་དྲག་ཤོས་ཀྱིས་ད་ཅི་གོང་གི་དྲི་བ་ལུ་ལན་ད་སྦ་གསང་འགྱོ་ཏོག་ཏོ་སྦེ་ཕུལ་མ་ཚུགསཔ་ཅིག་སྦེ་ད་ང་གོ་སྐབས་ཕུལ་གེ་ཟེར་ཞུ་ནི་ལགས། ད་ང་བཅས་བདེ་བ་ཐང་སྒོམ་ཐང་འདེམས་ཁོངས་ནང་ལུ་རྒེད་འོག་ལྔ་ཡོད་པས་ལགས། ད་མཐའ་ཟུར་གྱི་རྒེད་འོག་དབང་ཕུ་ཟེར་མི་ཅིག་འདི་ནང་ལུ་ད་རུང་མཐའ་ཟུར་གྱི་གཡུས་གསེར་ཆེན་མོ་ཟེར་མི་ཅིག་ཡོད་པས་ལགས། ཨ་ནཱ་ལུ་ཧེ་མ་2013ལུ་ཏེ་ང་བཅས་སྲིད་ཚོགས་གཉིས་ཀྱིས་ར་ཏེ་ག་རི་ལམ་བཏོན་ནི་འཁོར་ལམ་བཏོན་ནི་ཟེར་ཁས་བླངས་འབད་ཡི་ལགས། ང་གིས་འབད་མི་སེར་དམངས་ཚོགས་པ་གིས་འབད་ལགས། དེ་འབདཝ་ད་ལུ་ང་བཅས་ཀྱིས་གཞུང་མ་ཐོབ་ཁོང་གིས་ཐོབ་སྦེ་འབདཝ་ད་ལུ་འདི་ནང་ལུ་ལམ་སེལ་མ་ཚུགས་པས་ལགས། ད་ལམ་ཀི་ལོ་མི་ཊར་འབད་བ་ཅིན་ད་ཕར་ཧའི་ལའིཊ་སེན་སི་འབད་བ་ཅིན་ཀི་ལོ་མི་ཊར་23 ཨིན་མས། ད་ལོ་ལྔ་གི་ནང་འཁོད་ནང་ལུ་ག་རི་ལམ་སེལ་མ་ཚུགས། ཏེ་གཞུང་ཧྲམ་ནི་གི་ཟླཝ་བཀག་བཀོ་ཅིག་ཡོད་ཟེརཝ་ད་ལུ་ཏེ་འབུམ་ལྔ་བཏང་སྦེ་ཚལ་མ་ནང་ལས་ཡར་ག་རི་ལམ་མི་ཊར་800འབད་མི་ཅིག་སེལ་བཞག་ནུག་ལགས། འདི་གིས་ག་ལུ་ཕན་ཐོགས་ག་མ་ཐོགས་ག་ང་གིས་འདི་ཞུ་མི་ཤེས། དེ་འབདཝ་ད་ཨ་ནི་ང་གིས་བལྟཝ་ད་ལུ་ངན་ལྷད་བཟུམ་ཅིག་སྦེ་འགྱོཝ་མས། ཏེ་ནཱ་དྲག་ཤོས་འདི་ཧེ་མ་ཡར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ལྷན་འཛིན་སྤྱི་ཁྱབ་སྦེ་བཞུགས་ཡི། ཏེ་ཨ་ནི་ངན་ལྷད་ཨིན་ན་མེན་ན་ཏེ་ག་དེམ་ཅིག་སྦེ་ནཱ་དྲག་ཤོས་ཀྱིས་ཏེ་སྲིད་ཚོགས་ཀྱི་གཞུང་ཐོབ་ཚུགསཔ་ཅིག་འབད་བ་ཅིན་ཨ་ནི་འདི་ལགས། ཞིབ་དཔྱད་འབད་ནི་ཨིན་ན་མེན་ན། ད་ལྟོ་ར་འབད་ནི་ང་ཞབས་ཕྱི། ལགས་ལགས་བཀའ་དྲིན་ཆེ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ནཱ་གིས་བཀོད་གནང་ཡི། ཨ་ནི་གནམ་མེད་ས་མེད་ཁག་ཆེ། གཙོ་བོ་ར་ང་བཅས་དམིགས་པ་འདི་ག་ཅི་ཨིན་ན། ད་མཇུག་ར་ང་བཅས་ད་གནས་ཚང་རནམ་ད་ཨ་ནི་མ་དངུལ་འདི་ཡང་ག་ཅི་ལོ་འབུམ་ལྔ་གིས་ག་ཅི་ལང་ནི་སྨོ་ལགས། ཨ་ནི་བཟུམ་སྦེ་ཕར་ངན་ལང་ཡང་བཟོ་སྟེ་ཡོད་ལགས། ད་ཟད་འགྲོ་འདི་གནམ་མེད་ས་མེད་མངམ་སྦེ་ལོགས་ཅིག་ཁར་ང་བཅས་ཕྱི་ཁ་ལས་ལེན་ཏེ་ར་ཡོད་སྨོ་ལགས། ང་བཅས་རོགས་རམ་ལེན་ཏེ་ར་ཡོད། ད་ལོ་57ལྷག་སོ་ཡི། ང་བཅས་བུ་ལོན་ལེན་ཏེ་ར་ཡོད། ལོགས་ཅིག་ཁར་ལྷོདཔ་ད་འདི་འབུམ་ལྔ་ཚུར་སྤྲོད་འབུམ་ཕར་ད་དམིགས་ཡུལ་འདི་དམིགས་པ་འདི་ག་ཅི་ཨིན་ན། དམིགས་པ་འདི་ནངས་པ་གནངས་ཚེ་མི་སེར་ལུ་ཝའི་ཨ་ནི་གཞུང་གིས་ང་བཅས་ལུ་ཆ་རོགས་འབད་མས་ཟེར་ཨ་ནི་གུ་གཞི་བཞག་སྟེ་ཨིན་པ་ཅིན་ཨ་ནི་གུ་གཞི་དམིགས་པ་ཨ་ནི་གུ་བསྐྱེད་དེ་ཨིན་པ་ཅིན་ཐད་རི་བ་རི་ངན་ལྷད་ཨིན་ཟེར་ཞུ་ནི། སྲིད་དང་འབྲེལ་བའི་ངན་ལྷད་ཟེར་མི་འདི་ཧེ་མ་ལས་ར་བཀག་ནི་འདི་ཁག་ཆེ། ང་བཅས་སྲིད་ནང་བཅའ་མར་གཏོགས་མི་ཚུ་གིས་ཐད་རི་བ་རི་ད་མི་སེར་ཚུ་གིས་འབད་རུང་ད་གོ་སྐབས་ལེན་མས་པ་ལགས། ད་ནངས་པ་གནངས་ཚེ་ཨ་ནི་ཚུ་མ་བྱིན་པ་ཅིན་ང་བཅས་ཚོགས་རྒྱན་མི་ཚུགས་ཟེར། ད་ཅི་ཞུ་མི་འདི་ད་གཙོ་བོ་ར་གཞི་རྩ་འདི་ང་བཅས་དམངས་གཙོ་རིང་ལུགས་ཟེར་ད་ཚོང་རྐྱབ་དོ་བཟུམ་སྦེ་མ་འབད་གེ་ཟེར་ཞུ་མི་ཨ་ནི་ལགས། ཚོང་རྐྱབ་དོ་བཟུམ་སྦེ་འབད་བ་ཅིན་ང་བཅས་ད་ལྟོ་མ་དངུལ་ལཱ་ཁག་སྦེ་ནཱ་ཐོབ་མི་ཕྱི་ཁ་ལས་ལེན་མི་འདི་ད་འཕྲོ་བརླག་ཏུ་འགྱོ་འོང་ཟེར་ཞུ་ནི། ད་ཨིནམ་ལྟཝ་ད་འདི་འབུམ་ལྔ་ར་ཨིན་མས། དེ་འབདཝ་ད་ང་བཅས་ད་མ་འོངས་པ་ལུ་ག་དེམ་ཅིག་ང་བཅས་ལུ་ཐོ་ཕོག་འོང་ག་གནམ་མེད་ས་མེད་སྦོམ་ཨིན་ཟེར་ཞུ་ནི། དྲི་བ་གནམ་མེད་ས་མེད་ལེགས་ཤོམ་གྱིས་ང་བཅས་ག་ར་གིས་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་ཡོད་ཟེར་ཞུ་ནི། ད་ཞིབ་དཔྱད་འབད་ན་མེད་པ་ན་ནངས་པ་གནངས་ཚེ་ད་ནི་དེ་ལས་མེན་ན་ལགས། གནམ་མེད་ས་མེད་ཨ་ནི་འདི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ང་བཅས་ག་ར་སྲིད་ནང་བཅའ་མར་གཏོགས་མི་ཨིན་མས། ལེགས་ཤོམ་སྦེ་ཐུགས་བསམ་བཞེས་དགོ། ང་བཅས་མི་སེར་འབད་རུང་ད་ནངས་པ་གནངས་ཚེ་ཚོགས་རྒྱན་བཙུགས་རན་དོ། ད་དམིགས་པ་ཨ་ནི་གུ་བསྐྱེད་དེ་འབད་བ་ཅིན་ང་བཅས་ཐད་རི་བ་རི་ཡུན་བརྟན་ལུ་ལེགས་ཤོམ་མི་འོང་ཟེར་ཞུ་ནི་ལགས། ང་བཅས་རྒྱགས་པ་སྒྲིང་སྒྲིང་མི་འོང་མི་འགྱོ་ལགས། ལགས། ད་ལན་གསུམ་གྱི་གོ་སྐབས་འདི་འབྲུག་ཕུན་ཚོགས་པའི་ངོ་ཚབ་ཨིན། དྲི་བ་དང་པ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ། ཏེ་འབྲུག་ཕུན་སུམ་ཚོགས་པ་གི་གཞི་རྩ་ལྟ་བ་འདི་འདྲ་མཉམ་དྲང་བདེན་ཨིན་མས་ཟེར་ཞུ་ནི། དེ་ཡང་ཏེ་ང་བཅས་དམངས་ཚོགས་པ་གི་གཞི་རྩ་ལྟ་བ་གི་ཏེ་དབང་ཚད་ཕྱིར་སྤེལ་གྱི་ཐོག་ཁ་ལས་ཏེ་འདྲ་མཉམ་དྲང་བདེན་ཡང་སྒྲུབ་ཚུགས་ཟེར་ཞུ་ནི། དེ་བཟུམ་སྦེ་ང་བཅས་འཆར་གཞི་ འཆར་གཞི་ཏེ་མང་ཤོས་ར་ཏེ་འདྲ་མཉམ་དྲང་བདེན་གྱི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི། དང་པ་ར་ཏེ་ང་བཅས་ར་ལཱ་འབད་བའི་སྐབས་སུ་ལུ་དམིགས་གཏད་ཅིག་འདི་མི་སེར་ག་ལུ་ཕན་ནི་སྦེ་ཡོད་ཟེར་ཞུ་ནི། ཏེ་ང་གི་དྲི་བ་འདི་ཏེ་ང་བཅས་འཆར་གཞི་ལེ་ཤ་ར་བརྩམས་ད་ཏེ་མ་དངུལ་འདི་འབོར་ཆེ་ཏོག་མེད་པ་ལས་བརྟེན་ཏེ་འདི་གུ་འདི་ཏེ་ནཱ་བུ་གིས་འབད་བ་ཅིན་འཆར་གཞི་ཡོད་མི་ཚུ་འདི་ག་དེ་སྦེ་འདྲ་མཉམ་དང་དྲང་བདེན་སྦེ་ཏེ་ལག་ལེན་འཐབ་ཚུགས་ག་འདི་གི་གྲུབ་མཐའ་ཅིག་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱི་གཞི་རྩ་དང་ལྟ་བ་འདི་ཐད་རི་བ་རི་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ལགས། འདྲ་མཉམ་འདི་དྲང་བདེན་གྱི་ཐོག་གུ་བཀོད་དེ་གིས་སྦེ་གཞུང་རྩ་བ་གསུམ་ལུ་ཕྱག་ཞུ་ནི་འདི་ང་བཅས་ཀྱི་གཞི་རྩ་དེའི་སྒང་ལས་ར་ཨིན། ད་རེས་ནངས་པ་འབད་རུང་འགྱུར་ལྡོག་མེདཔ་སྦེ་ཏེ་གཞི་རྩ་དང་ལྟ་བ་འདི་འདི་ར་ཨིན་ཟེར་ཞུ་ནི། ད་སྲིད་ཚོགས་གཞན་གྱིས་འབད་བ་ཅིན་ད་བཙག་འཐུ་རེ་རེ་ལུ་ཏེ་གཞི་རྩ་དང་ལྟ་བ་ཡང་འགྱུར་ཏེ་འདུག་ཟེར་ཞུ་ནི། ཏེ་ང་བཅས་ཀྱི་གཞི་རྩ་དང་ལྟ་བ་འདི་ད་གནམ་ལོ་2007ལས་ར་ད་འདྲ་མཉམ་དང་དྲང་བདེན་སྦེ་ར་སྡོད་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་འཆར་གཞི་གི་ཐད་ཁར་ལྷོདཔ་ད་ལུ་ད་འཆར་གཞི་བཟོ་མི་འདི་ག་སྨོ་ཟེར་བ་ཅིན་ང་བཅས་ཀྱི་གཞུང་ལྟེ་བ་གིས་བཟོཝ་མེན་ལགས། དམངས་གཙོ་གི་རིང་ལུགས་ནང་ལུ་འཆར་གཞི་འདི་མར་མི་སེར་གྱིས་བཟོཝ་ཨིན་ལགས། རོགས་ཚོགས་པ་འདི་ཚུ་གིས་མི་སེར་གཅིག་ཁར་བསྟུན་གྲོས་འབད་དེ་མི་སེར་གྱི་ཚོགས་པ་འདི་ཚུ་གིས་སྦེ་ཡར་རྒེད་འོག་ཚོགས་འདུ་ནང་ལུ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། རྒེད་འོག་ཚོགས་སྡེ་གིས་སྦེ་ཕར་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་སྦེ་རྫོང་ཁག་ཚོགས་འདུ་གིས་སྦེ་ཡར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྷན་ཚོགས་ནང་ལུ་སྦེ་འཆར་གཞི་འདི་ཏེ་ཨ་ནི་སྦེ་བསྡུ་སྒྲིག་འབད་དེ་གིས་སྦེ་ཡར་ཕུལཝ་ཨིན་ཟེར་ཞུ་ནི། ཏེ་མཐའ་མཇུག་ལུ་མ་པ་མ་དངུལ་བགོ་བཀྲམ་འབད་མི་འདི་ཡར་གཞུང་ལྟེ་བ་ཨིན་མས་ལགས། ཨིནམ་ད་ལུ་ཏེ་མར་ལས་འཆར་གཞི་མི་སེར་གྱིས་བཟོ་སྟེ་བཀལ་མི་དང་འཁྲིལ་ཏེ་བཀལཝ་མ་གཏོགས་ཅིག་མ་ལུ་ད་གཞུང་ལྟེ་བ་གིས་ཏེ་མ་དངུལ་བགོ་བཀྲམ་འདི་ཁོང་ར་གི་དབང་ཚད་གུ་བཀལ་ཏེ་གིས་སྦེ་བགོ་བཀྲམ་འབད་ནི་གི་དབང་ཚད་མེད་ཟེར་ཞུ་ནི། ཧེ་མ་གནམ་ལོ་2008ཀྱི་ཧེ་མ་འབད་བ་ཅིན་ང་ལམ་ལུགས་མི་ཤེས། གནམ་ལོ་2008ལས་ང་བཅས་གཞུང་དང་པ་འགོ་བཙུགསཔ་ད་ལུ་ང་བཅས་ཀྱིས་འདྲ་མཉམ་དྲང་བདེན་གུ་བཀལ་ནི་གི་དོན་ལས་ད་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་ཟེར་ད་མ་དངུལ་བགོ་བཀྲམ་འབད་ནི་གི་ཁྱད་ཚད་ཅིག་བཟོ་ཡི་ལགས། ད་མི་རློབས་ཀྱིས་བརྒྱ་ཆ་70ཐོབ་སྦེ། དེ་ལས་ད་དབུལ་ཕོངས་ཀྱི་དཀའ་ངལ་ཡོད་པ་ཅིན་འདི་གིས་བརྒྱ་ཆ་25ཐོབ་སྦེ། དེ་ལས་ས་གི་རྒྱ་ཚད་ཀྱིས་འབད་བ་ཅིན་བརྒྱ་ཆ་5ཐོབ་སྦེ། ཏེ་ཨ་ནི་འདི་ཚུ་ག་ར་ང་བཅས་ཀྱིས་སྲིད་བྱུས་བརྩམ་ད་ར་ཧེ་མ་གཞུང་དང་པ་ལས་སྲིད་བྱུས་བརྩམ་ད་ར་ང་བཅས་ཧེ་མ་ར་ད་འདྲ་མཉམ་དང་དྲང་བདེན་འདི་ཏེ་ག་ར་ལུ་ཕུལ་དགོ་ཟེར། འབྲུག་གི་མི་སེར་ག་ར་འདྲ་མཉམ་དང་དྲང་བདེན་ཐོབ་དགོ་ཟེར་འབད་ཞིནམ་ལས་ཏེ་ཨ་ནི་གུ་ར་བཀལ་ཏེ་གིས་སྦེ་ཕྱག་ཞུ་ཡི། ཏེ་ནཱ་ལས་ཕར་འབད་རུང་འདི་གུ་ལུ་ང་བཅས་ཀྱིས་ལེགས་བཅོས་འབད་དེ་གིས་ཕྱག་ཞུ་ནི་མ་གཏོགས་ཅིག་མ་ལུ་ཏེ་ང་བཅས་ཀྱི་ལམ་ལུགས་ཏེ་ངན་པ་ཏེ་ལམ་ལུགས་མི་སེར་ལུ་ཁེ་གུ་མ་བཏུབ་མི་འདི་ཏེ་རྩ་དང་སྤུ་ལས་ར་ཏེ་མི་བཟོ་ཟེར་ཞུ་ནི། བཀའ་དྲིན་ཆེ། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ད་གནམ་ལོ་2008སྤྱི་ཚོགས་དང་པ་འབྲུག་མཉམ་རུབ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ཅི་ལགས། འདི་གི་ནམ་དུས་ལུ་ད་འབྲུག་ཕུན་སུམ་ཚོགས་པ་གི་གཙོ་རིམ་དང་པ་འདི་ད་མི་སེར་མཐའ་ཟུར་གྱི་མི་སེར་འདི་ཚུ་ད་གནམ་མེད་ས་མེད་དཀའཝ་སྤྱད་མི་ད་ཟུར་ལམ་འདི་ཚུ་སོ་ནམ་ཞིང་ལམ་བཏོན་ནི་གི་ད་དེ་བཟུམ་གྱི་གཙོ་རིམ་དང་པ་འདི་ད་ང་གིས་གོ་དོ་བཟུམ་འབད་བ་ཅིན་ད་གཙོ་རིམ་དང་པ་འདི་ད་ལོ་ལྔ་གི་ནང་འཁོད་ནང་འགྲུབ་དགོཔ་ཅིག་ཨིན། ད་ནཱ་ད་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱི་རྒེད་འོག་དབང་ཕོག་ལུ་ད་མཐའ་ཟུར་གྱི་ལམ་ལེ་ཤ་ད་མེད་པ་ད་ང་ར་གིས་མཇལ་ཡི། ང་སྒོམ་སྡེ་ལྟ་སྐོར་གྱི་འགྱོ་བའི་གི་ནམ་དུས་ལུ་ད་གཡུས་ཚན་ཧའི་ལ་སེར་ཤུལ་མ་ཏེ་བན་པོ་རོང་ས་ཤུལ་ལུ་བཟུམ་སྦེ་ཏེ་ནཱ་གིས་ད་འདྲ་མཉམ་གྱི་དྲང་བདེན་གྱི་ཐོག་ལས་སྦེ་ག་དེ་སྦེ་ཟེར་ཅི་ག་ད་ནཱ་གིས་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས། ལགས་སོ། བཀའ་དྲིན་ཆེ་ལགས། ད་ཨིན་ལགས། ཏེ་འདི་ག་ང་བཅས་ཀྱི་གཙོ་རིམ་དང་པ་འདི་ཏེ་འཁོར་ལམ་ཟེར་ནི་ཨིན། ཏེ་འདི་ཚུ་གི་བཙག་འཐུ་ནང་ཡང་ང་བཅས་ཀྱི་གཙོ་རིམ་དང་པ་འདི་འཁོར་ལམ་འདི་ར་ཨིན་ཟེར་ཞུ་ནི་ལགས། འཁོར་ལམ་ཏན་ཏན་མིན་འདུག་ལགས། དེའི་སྒང་ལུ་ང་བཅས་གཞུང་ཐོབ་ད་ལུ་གཞུང་གི་འགན་ཁུར་འདི་གཞུང་སྐྱོང་ནི་འགན་ཁུར་ང་བཅས་བསྣམས་ད་ལུ་ད་ངེ་གི་འདེམས་ཁོངས་ད་རྒེད་འོག་ལྔ་ཡོད་ས་ལས་སྒོམ་དར་དང་ཝང་ཕུ་ལུ་འདི་ག་རི་ལམ་ཟེར་མི་འདི་འཁོར་ལམ་ཟེར་མི་འདི་ཡོད་ར་མིན་འདུག་ལགས། ཕུད་རྡོག་ཅིག་ཡང་མིན་འདུག་ལགས། ང་བཅས་ནཱ་ཕུང་དང་ལྟོ་ཁོ་རོང་ལས་མར་རྐང་སྟོང་སྦེ་འགྱོ་དགོ་ལགས། གྷན་ཊ་གསུམ་གསུམ་བཞི་བཞི་ལྔ་ལྔ་དེ་རེ་འགྱོ་དགོ་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ཁས་བླངས་འབདཝ་ད་ལུ་འཁོར་ལམ་སེལ་ནི་ཟེར་ཏེ་ཞུ་ཡི། དེ་འབདཝ་ད་ལུ་རྒེད་འོག་ཚུན་ཚོད་སེལ་ནི་ཟེར་ཞུ་ཡི་ལགས། རྒེད་འོག་ཚུན་ཚོད་འདི་སེལ་ཚུགས་ཅི། འདི་གིས་ཡང་མ་དོ་བར་ཏེ་ང་བཅས་ཀྱིས་ཏེ་ཡར་གཡུས་སྒོ་ཚུན་ཚོད་ར་སེལ་ཚུགས་ཅི་ཟེར་ཞུ་ནི། དཔྱེ་སྦེ་ཞུ་བ་ཅིན་སྒོམ་དར་ཨིན་མས་ལགས། སྒོམ་དར་རྒེད་འོག་ཚུན་ཚོད་སེལ་དགོ་པས་ལགས། གཞན་དེ་ཅིག་རྒེད་འོག་ལས་ཡར་བར་ཟོར་ཁོ་ཡར་ཚུན་ཚོད་ཡང་ང་བཅས་ཀྱིས་སེལ་ཚུགས་ཅི་ལགས། མར་ལྟ་བ་ཅིན་ང་བཅས་ཝང་ཕུ་ཚུན་ཚོད་སེལ་དགོ་ནི་མས་ལགས། ཝང་ཕུ་ལས་ཡར་འཇིགས་ཏེ་གིས་སྦེ་ཡར་ཕུ་ཚུན་ཚོད་ང་བཅས་ཀི་ལོ་མི་ཊར་10ཐེབས་སེལ་ཡི་ལགས། ང་བཅས་ལོ་ལྔའི་ནང་འཁོད་ནང་ལུ་འབྲུག་ཕུན་སུམ་ཚོགས་པ་གིས་འཁོར་ལམ་ང་ལྟ་བ་ཅིན་ཀི་ལོ་མི་ཊར་6000དེ་ཅིག་སེལ་ཡི་ལགས། དེའི་ནང་ན་ལས་ཀི་ལོ་མི་ཊར་3400འདི་ང་བཅས་ཀྱིས་སོ་ནམ་ཞིང་ལམ་རྐྱངམ་ཅིག་ར་ཨ་ནེམ་ཅིག་ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་ཞུ་ནི། ཏེ་ད་རེས་ནངས་པ་འབད་བ་ཅིན་ང་བཅས་གཞུང་ལྟེ་བ་གིས་ཏེ་འཁོར་ལམ་སེལ་སེལཝ་གནམ་མེད་ས་མེད་ཅིག་མ་མཇལ་ལགས། ཨིན་རུང་མེན་རུང་རྒེད་འོག་གོང་འཕེལ་ནང་བཞིན་ལས་ཏེ་ཀི་ལོ་མི་ཊར་1 ཀི་ལོ་མི་ཊར་2 ད་མང་ཤོས་ར་ད་ཀི་ལོ་མི་ཊར་གསུམ་གསུམ་དེ་རེ་ཏེ་ཕར་དང་ཚུར་སེལ་སེལཝ་མ་གཏོགས་ཅིག་མ་ལུ་ཧེ་མ་ང་བཅས་ཀྱི་གཞུང་བཟུམ་སྦེ་ད་གཞུང་ལྟེ་བ་གིས་མ་དངུལ་འབོར་ཆེ་ཏོག་སྦེ་གནང་སྟེ་གིས་སྦེ་ཏེ་ག་རི་ལམ་སེལ་སེལཝ་ཅིག་མ་མཇལ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ང་ལོག་ཞུ་གེ། འདི་ཚུ་གི་བཙག་འཐུ་ནང་ལུ་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྐྱོང་གི་འགན་ཁུར་ཐོབ་པ་ཅིན་ ད་ཨ་ནི་འཁོར་ལམ་འདི་ཏན་ཏན་བཟོ་ནི་ལགས། ང་བཅས་རྒྱལ་ཁབ་ནང་འཁོད་ཀྱི་གཞུང་ལམ་ཏན་ཏན་བཟོ་ནི། ཏེ་ང་བཅས་ཀྱི་ཨ་ནི་སོ་ནམ་ཞིང་ལམ་ཡོད་ཚད་ཅིག་གུ་ལུ་ཏེ་ང་བཅས་ཀྱིས་ཆུ་ཡུར་བཟོ། དེ་ལས་བེསི་ཀོསི་བླུགས་ཏེ་གིས་སྦེ་ཏེ་གནམ་བྱཱར་དགུན་མེད་པར་ལུ་ཏེ་ག་ར་ཐལཝ་སྦེ་ཏེ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་ལགས། ད་གློག་མེ་ལས་འགུལ་ལགས། གློག་མེ་ལས་འགུལ་གནམ་མེད་ས་མེད་ཁག་ཆེ་ཏོག་ཨིན་སྨོ་ལགས། ང་བཅས་རང་མགོ་རང་འདྲོངས་སྒྲུབ་ནི་གི་དོན་ལུ་ཅིག་ང་བཅས་འོང་འབབ་ཐོན་ནི་གི་སྦོམ་ཤོས་ཅིག་ང་བཅས་གློག་མེ་ལས་འགུལ་ཨིན། ད་གློག་མེ་ལས་འགུལ་ཧེ་མ་ལས་ར་1970ལས་ར་ང་བཅས་འགོ་བཙུགས་བཙུགས་ས་ར་ཨིན། ད་འབྲུག་ཕུན་སུམ་ཚོགས་པའི་དབུ་གཞུང་དབུ་བརྙེས་ཞིནམ་ད་སྲིད་བྱུས་ཅིག་ཐོན་ཡི་ལགས། ད་ང་བཅས་2020ལུ་ད་གློག་མེ་མེ་ག་ཝཊ་100000ང་བཅས་སྒྲུབ་ཚུགསཔ་སྦེ་ཨ་ནེ་སྦེ་ད་སྲིད་བྱུས་འདི་གུ་ར་གནས་ཏེ་གིས་ར་ད་ད་ལས་ཕར་ཨ་ནེ་སྦེ་ར་ཨིན་ན་ཟེར་ད་ང་དོགས་པ་ཅིག་བཀོད་དོ་ལགས་ནཱ། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ང་ཞུ་ཡི་ལགས། ད་གཙོ་རིམ་གྱི་ནང་ལས་དྲག་ཤོས་འདི་ར་ང་བཅས་ཀྱི་དཔལ་འབྱོར་འདི་ཡར་འཕར་བཏང་སྟེ་གིས་སྦེ་བརྒྱ་ཆ་ལས་ཚད་གཞི་10སྒྲུབ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་གཙོ་རིམ་དང་པ་འདི་གློག་མེ་སྦེ་ཞུ་ཡི་ལགས། ད་ཨ་ནི་འབདཝ་ད་ལུ་གློག་མེ་ལས་འགུལ་ང་བཅས་ད་ལྟོ་རྒྱལ་ཁབ་ལུ་ཏི་རུ་འདི་ཏེ་མངམ་སྦེ་ཐོབ་མི་འདི་གློག་མེ་ཕྱིར་ཚོང་འཐབ་སྟེ་གིས་སྦེ་ཐོབ་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ད་དམིགས་ཡུལ་འདི་ཧེ་མ་རོགས་འབྲུག་རྒྱལ་བཞི་པ་གི་དགོངས་གཞི་ཨིན་མས་ལགས། 2020ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ནི་གི། ཏེ་རང་མགོ་རང་འདྲོངས་བཟོ་དགོཔ་འདྲཝ་ཅིག་འབད་བ་ཅིན་གློག་མེ་ལས་འགུལ་མེན་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་གཞུང་དབུ་བརྙེསཝ་ཅིག་ཕྲང་ཕྲང་ར་དུས་ཚོད་ལས་གློག་མེ་ལས་འགུལ་ལྔ་གུ་ལྷགཔ་ཨིན་ལགས། གསུམ་འདི་ང་བཅས་ཀྱིས་ཁ་བ་རི་པ་གསརཔ་འགོ་བཙུགས་ཡི། སྤུ་ན་གཙང་ཆུ་ཨང་དང་པ་གཉིས་པ་མང་སྡེ་ཆུ། དེ་ལས་མར་དར་དཀར་ཆུ་དང་གཉིས་ཀ་ཆུ་ལུ་ལྷག་འབདཝ་ད་ལུ་གློག་མེ་ལས་འགུལ་ལྔ་ལུ་ལྷགཔ་ཨིན་ལགས། ཏེ་ཨ་ནི་འདི་ག་ར་ཏེ་གནམ་ལོ་2020ལུ་རང་མགོ་རང་འདྲོངས་སྒྲུབ་ནི་གི་དོན་ལས་རྩ་འགེངས་ཡི་ཟེར་ཞུ་ནི། ཨིནམ་ད་ལུ་ཏེ་ང་བཅས་ཀྱིས་གནམ་ལོ་2013ལུ་ལོག་སྟེ་གིས་བཙག་འཐུ་གྲུབ་མ་ཚུགས་ལགས། གཞུང་སྐྱོང་འགན་ཁུར་ཐོབ་མ་ཚུགས། མ་ཚུགས་པ་ལས་བརྟེན་ཏེ་གིས་སྦེ་ད་ཨ་ནི་གི་དམིགས་ཡུལ་གནམ་ལོ་2020ལུ་ང་བཅས་རང་མགོ་རང་འདྲོངས་བཟོ་ནི་གི་དམིགས་ཡུལ་འདི་ད་མེདཔ་ཡར་སོ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱི་ཧེ་མ་འབྲུག་ཕུན་སུམ་ཚོགས་པ་གིས་ད་གཞི་བཙུགས་བཞག་མི་གློག་མེ་ལས་འགུལ་གསུམ་སྤུ་ན་གཙང་ཆུ་ཨང་དང་པ་འདི་2017ལུ་གྲུབ་ནི་ལགས། གྲུབ་མ་ཚུགས། སྤུ་ན་གཙང་ཆུ་ཨང་གཉིས་པ་2018ལུ་གྲུབ་ནི་གྲུབ་མ་ཚུགས། ཏེ་ཕར་ཕྱིས་ཕར་ཕྱིས་སྦེ་འགྱོ་བའི་སྒང་ལས་ཏེ་ཨ་ནི་གི་ང་བཅས་ཀྱི་དམིགས་གཏད་འདི་ཏེ་གྲུབ་མ་ཚུགས་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་རང་མགོ་རང་འདྲོངས་ཀྱི་ཏེ་དམིགས་ཡུལ་འདི་ང་བཅས་ཀྱིས་2020ལུ་གྲུབ་མི་ཚུགས་པས། དེ་འབདཝ་ད་ལུ་2025གི་ནང་འཁོད་ནང་ལུ་གྲུབ་ནི་གི་ཏེ་ང་བཅས་ཀྱི་དམིགས་གཏད་འདི་ད་ལྟོ་ཏེ་ཨ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་ཀྱི་གོ་རིམ་དང་པ་འདི་ཨ་ནི་ཨིན་ལགས། གོ་རིམ་དང་པ་འདི་ད་ཅི་གོང་ལས་ཞུ་ཡི། ང་བཅས་ཀྱིས་འགོ་བཙུགས་ཀྱི་གསལ་བཤད་སྐར་མ་30རེ་གི་གོ་སྐབས་ཕུལ། དེ་ལས་འགོ་བཙུགས་ཀྱི་གསལ་བཤད་འདི་ལུ་ད་དེ་ལས་ཚོགས་པ་གི་ལྟ་བ་དང་གཞི་རྩ་འདི་ཚུ་ལུ་གཞི་བཞག་ཞིནམ་ལས་དྲི་བ་རེ་རེ་བཀོད་དེ་གི་ལན་ཚུ་ནི་གོ་སྐབས་འདི་ཨིན་ཟེར། འགོ་དང་པ་འདི་ཨ་ནི་ཏེ་འདི་ད་ལྟོ་དེམ་ཅིག་སྦེ་ཕུལ་ཚར་ཡི་ཞུ་ནི་ལགས། གོ་རིམ་གཉིས་པ་འདི་ནང་ལུ་ཏེ་ད་ཅི་ང་བཅས་ཀྱིས་ལག་པར་ལྷོད་དེ་ཡོད་མི་གི་དྲི་བ་དྲི་བ་ཟེར་ཞུ་རུང་འདྲ། དེ་ལས་ང་བཅས་ར་རྩ་ཚན་དང་རྩ་དོན་འདི་ཚུ་ཏེ་ད་ཅི་ནཱ་ང་བཅས་ག་ར་འཛོམས་ས་ལུ་ཏེ་ད་ཁ་ཕྱེ་སྟེ་གིས་སྦེ་སྤེལ་ཏེ་གིས་སྦེ་ཨ་ནཱ་བཙུགས་ཏེ་ཡོད་ལགས། ཨ་ནཱ་བླུགས་ཏེ་སྦེ་བཞག་ཡོད་མི་འདི་ནང་ལུ་དོན་ཚན་བཞི་ཡོད་ལགས། དོན་ཚན་བཞི་ཡོད། ཨ་ནི་དོན་ཚན་བཞི་འདི་རེ་རེ་བཞིན་དུ་ང་གིས་ནཱ་སྲིད་ཚོགས་ཀྱི་ངོ་ཚབ་ཚུ་ལུ་ཏེ་གདམ་ཁ་ཕུལ་ནི། གདམ་ཁ་ཕུལ་ཞིནམ་ལས་ཁོང་གི་ཨང་གྲངས་འདི་ང་ལུ་གསུངས། ང་གིས་ཨ་ནི་དྲི་བ་འདི་ལྷག་ཕུལ་ཞིནམ་ལས་ཏེ་ཨ་ནི་གུ་ལུ་འགྲེལ་བཤད་འབད་རུང་འདྲ་གསལ་བཤད་འབད་རུང་འདྲ་སྐར་མ་30གི་གོ་སྐབས་ཕུལ། དོ་རུང་དེ་གུ་ཏེ་ད་ལན་ཚུ་ནི་གོ་སྐབས་འདི་ང་གིས་གོ་རིམ་བཞིན་དུ་ར་ཕུལ་གེ་ལགས། ལགས་སོ། དྲི་བ་གསུམ་པ་ལགས། ལགས། ཨང་གྲངས་གསུམ་པ་འདི་ནང་ལུ་ལགས། ད་ནཱ་བདེ་བ་ཐང་སྒོམ་དར་གྱི་འདེམས་ཁོངས་འདི་ནང་ལུ་ང་བཅས་ཀྱི་རྩ་ཚན་ག་ཅི་ཚུད་ནུག་གོ་ཞུ་དོ་གློག་མེ་ཚུད་ནུག་ལགས། གློག་མེ། ད་གློག་མེ་འདི་ནང་ལུ་དེ་གི་འོག་ལུ་བརྗོད་དོན་བཞི་དོན་ཚན་བཞི་ཡོད་པའི་གྲས་ལས་དོན་ཚན་གསུམ་པ་འདི་མི་སེར་དམངས་ཚོགས་པ་གིས་གདམ་ཁ་ཕུལ་བའི་སྐབས་སུ་ལུ་ཁོ་གིས་གདམ་ཁ་ཐོབ་ཅི་ལགས། གདམ་ཁ་ཐོབ་ད་ལུ་དེ་ནང་ལུ་ག་དེ་སྦེ་བཀོད་དེ་སྦེ་འདུག་ཟེར་ཞུ་དོ་འབད་བ་ཅིན། གློག་མེ་ཕྱིར་ཚོང་འདི་རྒྱ་གར་གྱིས་མ་ཚད་པར་རྒྱལ་ཁབ་གཞན་ཚུ་ནང་ལུ་ཡང་ཕྱིར་ཚོང་འཐབ་ནི། གློག་མེ་ཕྱིར་ཚོང་འདི་རྒྱ་གར་གྱིས་མ་ཚད་པར་རྒྱལ་ཁབ་གཞན་ཚུ་ནང་ལུ་ཡང་ཕྱིར་ཚོང་འཐབ་ནི་ཟེར་བཀོད་དེ་འདུག་ལགས། ཨ་ནི་གུ་གསལ་བཤད་སྐར་མ་3ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་དམངས་ཚོགས་པ་གི་ཏེ་འཆར་གཞི་12པ་ལུ་ཏེ་ཁས་བླངས་གསལ་བསྒྲགས་ནང་ལས་གཙོ་རིམ་དང་པ་འདི་ར་ཏེ་གློག་མེ་ལས་འགུལ་གྱི་ཨིན་ཟེར་ཞུ་ནི། ཏེ་གློག་མེ་ལས་འགུལ་འདི་ཏེ་ད་ལྟོ་ཚུན་ཚོད་རྒྱ་འབྲུག་གཉིས་ཀྱི་མཐུན་ལམ་གྱི་ཐོག་ཁ་ལས་ཏེ་གློག་མེ་འདི་ཐོན་སྦེ་རྒྱ་གར་གཞུང་དུ་བཙོང་སྟེ་ཡོད་ཟེར་ཞུ་ནི། ད་རེས་ཀྱི་ཏེ་ང་གི་གསལ་བཤད་ཀྱི་ཏེ་རྒྱལ་ཁབ་གཞན་ཏེ་རྒྱ་གར་གཞུང་དང་མེན་པར་གཞན་རྒྱལ་ཁབ་དང་ག་ཆ་སྟེ་ཏེ་གློག་མེ་འདི་བཙོང་ཚུགས་ནི་གི་ཏེ་དྲི་བ་ཨིན་མས་ཟེར་ཞུ་ནི་ལགས། གསལ་བཤད་འདི། ད་རྒྱ་གར་གཞུང་དང་རྐྱངམ་ཅིག་མེན་པར་ཏེ་ང་བཅས་བང་ལ་དེཤ་གི་རྒྱལ་ཁབ་དང་ཆ་སྟེ་ཡང་ཏེ་མཐུན་ལམ་ཐོག་གི་ལས་ཏེ་གློག་མེ་ལས་འགུལ་འདི་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ཁོ་ལོང་ཆུ་འདི་ཁོ་ལོང་ཆུ་བཟུམ་སྦེ་ཏེ་གཞན་རྒྱལ་ཁབ་གཉིས་ཀྱི་མཐུན་ལམ་གྱི་ཐོག་ཁ་ལས་ནང་འགྲིག་གི་ཐོག་ཁ་ལས་ཏེ་ཨ་ནི་སྦེ་ཏེ་མཁོ་སྒྲུབ་འབད་ཏེ་ གློག་མེ་འདི་ལས་གཞི་འདི་འགོ་བཙུགས་སྦེ་ཏེ་བཙོང་ནི་གི་ཏེ་དཔའ་ཉམས་གྲ་སྒྲིག་འབད་དོ་ཟེར་ཞུ་ནི་ལགས། ད་དེ་མ་ཚད་ཏེ་སྒེར་སྡེ་གི་ཏེ་དེ་གི་ཡང་ཏེ་ཨ་ནི་བཟུམ་སྦེ་ལས་རིམ་བཙུགས་སྦེ་ཏེ་ང་བཅས་ཀྱིས་གློག་མེ་འདི་བཙོང་ནི་གི་དེ་བཟུམ་གྱི་ཏེ་ཐབས་ཤེས་བཏོན་དོ་ཟེར་ཞུ་ནི་ལགས། ད་གཅིག་འདི་ཏེ་མཁྱེན་དགོཔ་འདི་ཏེ་ང་བཅས་བང་ལ་དེཤ་དང་ཏེ་རྒྱ་གར་གྱི་བར་ན་ལུ་ས་མཚམས་འདི་གཅིག་ཁར་མེདཔ་ལས་བརྟེན་ཏེ་ཏེ་སྔོན་མ་ར་རྒྱ་འབྲུག་བང་ལ་དེཤ་གསུམ་གྱི་མཐུན་ལམ་ཐོག་ཁ་ལས་ཏེ་དེ་བཟུམ་གྱི་མཐུན་ལམ་ཡང་བཟོ་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་དེ་གིས་ང་བཅས་སྡེ་པའི་གཞུང་གིས་ཡང་ཏེ་དེ་བཟུམ་གྱི་ཐབས་ལམ་འདི་བཏོན་ཏེ་ཡོད་ཟེར་ཞུ་ནི། ད་རྒྱ་གར་གཞུང་གི་སྲིད་བྱུས་ལས་བརྟེནམ་ད་ཏེ་ང་བཅས་ར་གིས་ཌའི་རེཀཊ་སྦེ་ཏེ་བང་ལ་དེཤ་བཙོང་པ་ཅིན་ཁོང་ལུ་ཏེ་ཁྲལ་སྦོམ་སྦེ་བཏབ་དགོཔ་གི་ཨ་ནི་ཚུ་སྲིད་བྱུས་འདུག། དེ་གིས་སྦེ་ཨ་ཙི་ཙི་མ་བཏུབ་ནི་དེ་གིས་དང་པ་ར་ང་བཅས་ར་ཏེ་རྒྱ་གར་དང་བང་ལ་དེཤ་བྷུ་ཊཱན་གསུམ་གྱི་མཐུན་ལམ་འདི་ཟབ་ཏོག་ཏོ་བཟོ། དེ་ལས་འབདན་ཏེ་ད་རུང་ཧེང་སྐལ་སྦེ་ཏེ་ང་བཅས་ཀྱི་གློག་མེ་འདི་ལས་འགུལ་འདི་གཞི་བཙུགས་སྦེ་ཌའི་རེཀཊ་ལི་བཙོང་ཚུགས་ནི་གི་དེ་བཟུམ་གྱི་ཐབས་ལམ་ཡོད་ཡོད་ཟེར་ཞུ་ནི་ལགས། ལགས། ད་འགོ་བཙུགས་ཀྱི་གསལ་བཤད་སྐར་མ་3་གྱི་རིང་ལུ་ཕུལ་ནི་གི་གོ་སྐབས་ང་ར་གིས་ཕུལ་ཡི་ལགས། ད་དེ་ནང་ལུ་ད་རིས་ནཱ་བདེ་བ་ཐང་སྒོམ་ནག་གི་བརྗོད་དོན་འདི་ལོག་ཚར་ཞུ་དགོ་ལགས། དྲི་བ་འདི་ཨ་ནི་གུ་ར་གཞི་བཞག་སྟེ་གསུང་དགོ་ལགས། རྩ་ཚན་འདི་གློག་མེ་དོན་ཚན་ག་ཅི་གདམ་ཁ་རྐྱབ་ཅི་ག་ཟེར་དོན་ཚན་གསུམ་པ་གློག་མེ་ཕྱིར་ཚོང་འདི་རྒྱ་གར་གྱིས་མ་ཚད་པར་རྒྱལ་ཁབ་གཞན་ཚུ་ནང་ལུ་ཕྱིར་ཚོང་འཐབ་ནི། ལོག་ཚར་ཞུ་གེ་ལགས། གློག་མེ་ཕྱིར་ཚོང་འདི་རྒྱ་གར་གྱིས་མ་ཚད་པར་རྒྱལ་ཁབ་གཞན་ཚུ་ནང་ལུ་ཕྱིར་ཚོང་འཐབ་ནི་ཟེར་བཀོད་དེ་འདུག། ད་ཨ་ནི་གུ་ལུ་ད་ལྟོ་གསལ་བཤད་གནང་ཚར་མི་འདི་གུ་ལུ་གཞི་བཞག་སྟེ་སྦེ་དྲི་བ་དང་པ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི། ལགས་སོ་ལགས། བཀའ་དྲིན་ཆེ་ལགས། ད་གློག་མེ་ཕྱི་འབྲེལ་འབད་ནི་གི་ཨིན་པས། ད་རྒྱ་གར་རྒྱལ་ཁབ་ལུ་རྐྱངམ་ཅིག་མེན་པར་ད་གཞན་ང་བཅས་ཀྱི་མཐུན་འབྲེལ་ཡོད་པའི་གི་རྒྱལ་ཁབ་ལུ་གློག་མེ་ག་དེ་སྦེ་ཚོང་འབྲེལ་འབད་ནི་གི་སྐོར་ལས་ཨིན་པས། ད་ང་ར་གི་དྲི་བ་འདི་ད་གློག་མེ་ཚོང་འབྲེལ་འཐབ་ད་ད་བང་ལ་དེཤ་རྒྱལ་ཁབ་ལུ་ཏེ་ག་དེ་སྦེ་འཐབ་ནི་གི་སྲིད་བྱུས་ལམ་ལུགས་ཡོདཔ་ཨིན་ན། ད་ང་བཅས་ད་བང་ལ་དེཤ་གཅིག་ཁར་ས་མཚམས་ད་ང་བཅས་ས་མཚམས་ཨ་ནི་བགོ་བཤའ་རྐྱབ་ནི་མེད་པ་ལགས། ད་ག་ཏེ་ཨིན་རུང་ང་བཅས་ད་རྒྱ་གཞུང་ལས་སྦེ་ད་འཁྲིལ་ཏེ་གིས་ས་མཚམས་སྦེ་ས་གཞི་ལས་འཁྲིལ་ཏེ་གིས་ཏེ་ང་བཅས་བཀྲམ་སྤེལ་འབད་དགོཔ་བཟུམ་སྦེ་ང་གིས་ད་མཐོང་སྣང་འདི་བཟུམ་སྦེ་ཚོརཝ་མས། ད་འདི་བཀྲམ་སྤེལ་བང་ལ་དེཤ་རྒྱལ་ཁབ་ལུ་བཀྲམ་སྤེལ་འབད་ད་ཚོང་ཕྱི་གློག་མེ་བཀྲམ་སྤེལ་འབད་བ་ཅིན་ད་ས་མཚམས་ཀྱི་ཐད་ཁར་ལྷོདཔ་ད་ད་ནཱ་མི་སེར་དམངས་གཙོ་ཚོགས་པ་གིས་ཏེ་གསུང་གྲོས་ག་དེ་སྦེ་གནང་ནི་ཨིན་ན། དེ་སྐོར་ལས་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ལགས་སོ། དྲི་བ་བཀོད་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་གོང་ལས་ཞུ་ཡི། ཏེ་ནཱ་བུ་གིས་གསུངས་ཏེ་ཏེ་ས་མཚམས་ཀྱི་སྟབས་མ་བདེཝ་འདི་ནཱ་བུ་གིས་མཁྱེན་ནུག། ཏེ་མཁྱེནམ་ད་ར་ཏེ་དེ་འབད་ནི་འདི་གིས་ད་ལྟོ་སྡེ་པའི་གཞུང་འདི་གིས་ཏེ་བང་ལ་དེཤ་རྒྱ་གར་ཏེ་ང་བཅས་འབྲུག་གསུམ་འདི་ནང་འཁོད་ཀྱི་ཏེ་སྲིད་བྱུས་ལམ་ལུགས་ཚུ་འདི་ཧིང་སངས་ས་སྦེ་བཟོ་ནི་གི་དོན་ལས་ཏེ་མཐུན་ལམ་གྱི་ཏེ་ཁ་སླབ་ནི་གི་འགོ་བཙུགས་ཡི་ཟེར་ཞུ་ནི། ཏེ་དེ་མ་ཚད་ཏེ་ད་རུང་ཏེ་ང་བཅས་ཀྱི་གློག་མེ་ལས་འགུལ་ཏེ་མང་ཤོས་ར་གཙོ་རིམ་ཏེ་སྒྲིག་སྟེ་ཡོད། ཡོད་མི་ཚུ་འདི་དེ་ཡང་ཏེ་ང་བཅས་ར་བང་ལ་དེཤ་ལས་ཁ་སླབ་སྦེ་ཏེ་བང་ལ་དེཤ་དང་ཨིན་ཌི་ཡ་ལས་ཁ་སླབ་སྦེ་དེ་གིས་ཏེ་ཕྱིར་ཚོང་འབད་ནི་གི་ཏེ་དེ་བཟུམ་གྱི་སྲིད་བྱུས་འདི་བརྩམས་ཏེ་ཡོད་ཟེར་ཞུ་ནི། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་སྦེ་བཀོད་ནི་ལགས། ལགས་སོ་ལགས། འདི་གནམ་མེད་ས་མེད་ད་རིས་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ཟེར་མནོཝ་མས། ད་ང་ར་གི་དྲི་བ་འདི་གཅིག་འདི་ད་རྒྱལ་ཁབ་དང་རྒྱལ་ཁབ་གཉིས་ཀྱི་བར་ན་མེན་པར་ད་ང་བཅས་གློག་མེ་ཟེར་མི་འདི་གཅིག་འདི་རྒྱ་འབྲུག་གཉིས་ཀྱི་གནམ་མེད་ས་མེད་ད་ང་བཅས་བློ་གཏད་དང་ཡིད་ཆེས་ཀྱི་ཐོག་ལས་ཀྱི་ད་གི་མཉམ་རུབ་ཀྱི་ཐོག་ལས་ལཱ་འབད་མི་གི་ད་གནམ་མེད་ས་མེད་ལས་འགུལ་སྦོམ་ཅིག་ཨིན་མས། ད་རྒྱལ་ཁབ་གཞན་དང་གཅིག་ཁར་མེན་པར་སྦེ་ད་སཱརཀ་ལུང་ཕྱོགས་ཀྱི་གྲིཌ་ཅིག་ཡོད། ཧེ་མ་འབདན་ང་མི་ཤེས། ད་ཨ་ནི་གུ་འོས་འབབ་ག་དེ་སྦེ་ཡོད་ག། སཱརཀ་མ་ཚད་སཱརཀ་ལུ་ལེགས་ཤོམ་མེད་པ་ཅིན་བིམ་སི་ཊེཀ་ཟེར་ཡོད། བིམ་སི་ཊེཀ་ནང་འདི་གུ་ག་དེ་སྦེ་འོས་འབབ་ཡོད་ག་ཟེར་ང་ར་དྲི་བ་འདི་ཨ་ནི་སྦེ་ཨིན་ཟེར་ཞུ་ནི། ལགས་སོ། ལགས་སོ་ལགས། ཏེ་དྲི་བ་འདི་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་རྒྱལ་ཁབ་འདི་ག་ནི་བ་ཆུང་ཀུ་ཨིན་མི་ལས་བརྟེན་ཏེ་ཏེ་བིམ་སི་ཊེཀ་གི་འདི་ང་བཅས་ར་གི་ཁེ་ཕན་འདི་བལྟ་དགོ་པས་ཞུ་ནི་ལགས། བིམ་སི་ཊེཀ་ཟེརཝ་ད་བྷུ་ཊཱན་ཨིན་ཌི་ཡ་ནེ་པཱལ་ཨ་ནི་ཚུ་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་གཙོ་བོ་ར་ས་མཚམས་ཀྱི་འཁྲིལ་ཏེ་ཨིན་མས་ཞུ་ནི་ལགས། ག་ཅི་ར་ཚོང་འབྲེལ་ཕྱི་ཁར་འཐབ་སྟེ་འབད་རུང་ཏེ་རྒྱ་གཞུང་དང་འཁྲིལ་ཏེ་འབད་དགོ་པས། དེ་མེན་པ་ཅིན་ཏེ་གཞན་རྒྱལ་ཁབ་འབད་བ་ཅིན་ཏེ་རྒྱ་གར་གྱི་ས་མཚམས་ནང་ལུ་འགྱོ་དགོཔ་འདི་གིས་ཏེ་གཙོ་བོ་ར་ཨ་ནི་མཐུན་ལམ་འདི་ཏེ་རྒྱ་གཞུང་དང་འཁྲིལ་ཏེ་འཁྲིལ་དགོ་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་བིམ་སི་ཊེཀ་གི་ཐད་ཁར་ལྷོདཔ་ད་ ག་དེ་སྦེ་ཕན་ཐོགས་ཨིན་ན་ཏེ་ག་དེ་སྦེ་ཏེ་ཤུལ་ལས་ཏེ་ལག་ལེན་འཐབ་ནི་ཨིན་ན་འདི་གིས་ཡང་ཏེ་ང་བཅས་གསུང་གྲོས་གནང་གནང་ས་ར་ཡོད་ཡོད་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ཏེ་ཐད་ཀར་དུ་ཏེ་ང་བཅས་ར་གི་རྒྱལ་ཁབ་གཞན་ཏེ་ཨིན་ཌི་ཡ་དང་བང་ལ་དེཤ་ལས་གཞན་ཁར་ནེ་པཱལ་ལུ་ཏེ་ང་བཅས་རའི་སཱརཀ་གི་ནེ་ཤཱན་འདི་ཚུ་ལུ་འབད་ཚུགས་ནི་གི་ཏེ་ང་ཞུ་མི་ཚུགས་པས་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་ལགས། ད་ང་བཅས་ཀྱིས་ད་ལྟོ་ནུས་ཤུགས་གློག་ཤུགས་ད་ཕྱིར་ཚོང་འཐབ་ས་གི་ད་ཕྱིའི་རྒྱལ་ཁབ་འདི་རྒྱ་གར་རྒྱལ་ཁབ་ཨིན་མས་ཟེར་ཞུ་ནི། ད་དོན་ཚན་ནང་འཁྲིལཝ་ད་ལུ་ད་ང་བཅས་ཀྱིས་ད་རུང་ཏེ་ཨིན་ཌི་ཡ་རྒྱལ་ཁབ་རྒྱ་གར་རྒྱལ་ཁབ་མ་དོ་བར་ད་རུང་སོ་སོ་རྒྱལ་ཁབ་དང་གཅིག་ཁར་ལུ་ཏེ་ང་བཅས་ཀྱི་ནུས་ཤུགས་འདི་ང་བཅས་ཀྱིས་ཕྱིར་ཚོང་འཐབ་ཚུགས་པ་ཅིན་འདི་དྲག་ནི་མས་ཟེར་བའི་གི་ཏེ་བརྗོད་དོན་གུ་ལུ་ད་ང་ར་གི་དྲི་བ་འདི་མ་པ་འཇམ་ཏོང་ཏོ་ཅིག་ཨིན་ལགས། ད་ཅི་གསལ་བཤད་གནངམ་ད་ལུ་གསུངས་དེས་ལགས། ད་ང་བཅས་ཀྱི་མར་གཅིག་འདི་ཏེ་བང་ལ་དེཤ་རྒྱལ་ཁབ་སྦེ་ངོས་འཛིན་འབད་ཡི་ཟེར། ཏེ་ནུས་ཤུགས་ཕྱིར་ཚོང་འཐབ་ནི་གི། ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་ཅིག་ཡང་ཏེ་ག་ཅི་འདུག་ཟེར་བ་ཅིན་ད་རྒྱ་གར་གྱི་ས་ཁོངས་ནང་ལས་ཕར་ད་ཀཝ་འདི་ཚུ་ཁོང་གི་ས་ཁོངས་ནང་ལས་ཕར་ད་བཟོ་དགོ་ནི་འདི་གིས་ཏེ་ཁོང་གིས་ས་བྱིན་མ་ཚུགས་པ་ཅིན་བྱིན་མ་བཏུབ་པ་ཅིན་ཏེ་ང་བཅས་ཀྱིས་སྟབས་མི་བདེ་ནི་མས་པ་ལགས། ཕྱིར་ཚོང་འཐབ་མི་ཚུགས་པས། ད་ཨ་ནི་འབདཝ་ད་ལུ་ད་གསུང་གྲོས་གནངམ་ད་ལུ་ད་ད་ལྟོ་གནས་ཚད་འདི་ད་གསུང་གྲོས་གནང་དོ་གསུངས་དེས་པ་ལགས། གསུང་གྲོས་འདི་གི་གནས་ཚད་ཏེ་ག་དེ་ཅིག་གུ་ལྷོད་དེ་ཡོདཔ་ཨིན་ན། ད་ཨ་ནི་འདི་ང་བཅས་རྒྱ་གར་རྒྱལ་ཁབ་ཀྱིས་ཉན་བཏུབ་མི་བཟུམ་མཐོངམ་མས་ག་ལགས། ད་ད་རུང་འདི་ཏེ་ང་ར་གི་ལན་འདི་གཅིག་སྦེ་ར་འགྱོ་ནི་མས་ཟེར་ཞུ་ནི་ལགས། དང་པ་ར་ཏེ་རྒྱལ་ཁབ་དང་རྒྱལ་ཁབ་མཐུན་ལམ་འདི་ཁག་ཆེ་ཟེར་ཞུ་ནི་ལགས། རླུང་ཤུགས་ཀྱི་ཏེ་ཕྱིར་ཚོང་བཙོང་ནི་འབད་རུང་ཏེ་རྒྱལ་ཁབ་གཞན་དང་བཙོང་ནི་འབད་རུང་མཐུན་ལམ་འདི་ཟབ་ཏོག་ཏོ་དགོ་ཟེར་ཞུ་ནི་ལགས། ད་ལྟོ་ང་བཅས་དེ་སྦེ་གཞུང་འདི་གིས་ཏེ་ང་བཅས་ཀྱི་རླུང་ཤུགས་ཀྱི་རྒྱལ་ཁབ་ཙམ་ཅིག་མེན་པར་གཞན་གྱི་རྒྱལ་ཁབ་ཡང་ཏེ་ག་དེ་སྦེ་ཏེ་ཕྱིར་ཚོང་འབད་ནི་གི་ཡང་ཏེ་གསུང་གྲོས་གནང་གནང་ས་ཡོད་ཡོད་ཟེར་ཞུ་ནི། ཏེ་ང་བཅས་ར་གི་ཤུལ་ལས་ཀྱི་མ་འོངས་པ་ནང་འབད་ཚུགས་པ་ཅིན་ཏེ་ང་བཅས་ར་གི་བང་ལ་དེཤ་ཙམ་ཅིག་མེན་པར་བང་ལ་དེཤ་གི་ཉེ་འདབས་ཀྱི་ཏེ་རྒྱལ་ཁབ་ཚུ་ཡང་ཏེ་བཙོང་ཚུགས་ཟེར་ཞུ་ནི་ལགས། དཔྱེ་འབད་བ་ཅིན་མྱན་མར་ལུ་ཏེ་ཨ་ནི་ཚུ་གིས་བཙོང་ཚུགས་ཟེར་ཞུ་ནི་ལགས། ད་ལྟོ་ད་ང་བཅས་གཞུང་གིས་དང་པ་ར་ང་བཅས་ར་གི་གློག་མེ་འདི་ག་དེམ་ཅིག་ཐོན་རུང་ཏེ་རྒྱ་གར་གཞུང་ཙམ་ཅིག་ལུ་ཏེ་བཙོང་ཚུགས་པས་ཟེར་ཞུ་ནི་ལགས། ཏེ་གློག་མེ་ཐོན་མི་འདི་ཏེ་ང་བཅས་གློག་མེ་འདི་ཚུ་ཏེ་སྟོང་ཕྲག་10ཐོན་ནི་གི་མེ་ག་ཝཊ་ཐོན་ནི་གི་མེ་ག་ཡོད་རུང་ད་ལྟོ་1614ཙམ་ཅིག་ཏེ་ང་བཅས་ཀྱི་གློག་མེ་ལས་འགུལ་མེ་ག་ཝཊ་ཨ་ནི་ཙམ་ཅིག་ཐོན་ཚུགས་ཡི། འདི་ཡང་ཏེ་རྒྱ་གར་གཞུང་གིས་ར་ཏེ་ང་བཅས་ར་གིས་འབག་ཚུགས་པས་ཟེར་ཞུ་ནི་ལགས། ཏེ་བང་ལ་དེཤ་གི་ཐད་བ་ཏེ་ཤུལ་ལས་ཀྱི་ཨིན་མས་ཟེར། འདི་ཡང་ང་བཅས་ད་ཅི་ཞུ་དོ་གོང་ལས་ཞུ་དོ་བཟུམ་སྦེ་ར་ཨིན། མཐུན་ལམ་གྱི་ཐོག་ཁ་ལས་ཏེ་ཁ་སླབ་སླབ་ས་ར་ཨིན། གསུང་གྲོས་གནང་གནང་ས་ར་ཨིན། ཏེ་ཤུལ་ལས་དུས་དང་བསྟུན་བསྟུན་མི་གི་ཏེ་ང་བཅས་ར་གི་འཆར་གཞི་སོ་སོ་སྦེ་བཏོན་སྦེ་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ལགས། ད་མི་སེར་དམངས་གཙོའི་ཚོགས་པའི་གི་ངོ་ཚབ་ལུ་དོན་ཚན་གདམ་ཁ་རྐྱབ་སྟེ་སྦེ་ཏེ་དེ་གི་གསལ་བཤད་གནང་། ཏེ་དེ་གུ་ལུ་གཞི་བཞག་སྟེ་སྦེ་ལན་དྲི་བ་སོ་སོ་གསུམ་ཁ་ཐུག་ལས་བཀོད་ཞིནམ་ལས་ལན་ཚུ་ནི་གོ་སྐབས་ཕུལ་ཚར་ཡི། ད་གསལ་བཤད་གནང་ནི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཨིན། ཨང་དང་པ་ཨིན་པས་ལགས། ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་རྩ་ཚན་གློག་མེ་ཟེར་བའི་གི་འོག་ལུ་དོན་ཚན་ག་ཅི་གདམ་ཁ་རྐྱབ་ནུག་གོ་ཟེར་བ་ཅིན་ཆུ་ལས་བཏོན་མི་གི་གློག་མེ་ཡུན་བརྟན། ཆུ་ལས་བཏོན་མི་གི་གློག་མེ་ཡུན་བརྟན་ཟེར་དེ་སྦེ་བཀོད་དེ་འདུག་ལགས། ཨ་ནི་གུ་གསལ་བཤད་གནང་ནི་ལགས། ལགས་སོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། དྲི་བ་བཀོད་གནང་མི་འདི་ལུ་དྲི་བ་གནང་མི་འདི་ལུ་བཀའ་དྲིན་ཆེ། ད་ང་བཅས་ཀྱི་ད་ཆུ་འདི་ད་ཆུ་ལས་བརྟེན་ཏེ་གི་སྦེ་ཡུན་བརྟན་སྦེ་ང་བཅས་ཀྱི་གློག་མེ་འདི་ག་དེ་སྦེ་བཞག་ཚུགསཔ་གི་སྐོར་ལས་ཨིན་པས། དེ་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཆུ་ཡུན་བརྟན་སྦེ་བཞག་དགོ་པ་ཅིན་ད་དང་པ་ར་ང་བཅས་ཀྱི་ད་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་ད་ང་བཅས་ཀྱི་ད་ནགས་ཚལ་འདི་ད་ནགས་ཚལ་འདི་བརྒྱ་ཆ་ད་ལྟོ་ང་བཅས་ཀྱི་སྲིད་བྱུས་ལམ་ལུགས་ད་རྩ་ཁྲིམས་ཆེན་མོ་དང་དགོངས་ཏེ་གི་ཏེ་ནགས་ཚལ་འདི་བརྒྱ་ཆ་ལས་60་བཞག་དགོ་པས། ད་འདི་དེ་སྦེ་ཚིག་འདི་གིས་ད་གཙོ་བོ་ར་ང་བཅས་ཀྱི་ད་ཆུ་འདི་ད་ཆུ་འདི་ཡུན་བརྟན་སྦེ་བཞག་དགོ་པ་ཅིན་དང་པ་ར་ད་ང་བཅས་ཀྱི་གདོང་ལེན་སྦོམ་འདི་ར་སེལ་དགོཔ་འདི་ད་ང་བཅས་ཀྱི་ད་ནགས་ཚལ་འདི་ཚུ་ད་ཤིང་འདི་ཚུ་ད་ག་དུམ་མ་གཏོགས་པར་ད་ལེགས་ཤོམ་སྦེ་ནགས་ཚལ་འདི་ཚུ་སྲུང་སྐྱོབ་འབད། ཏེ་ང་བཅས་ཀྱི་ད་བི་ཇི་ལི་མེ་གི་ད་གློག་མེ་གི་བྱིན་མི་གི་ད་ལྟོ་ཏེ་ཞབས་ཏོག་འདི་ཚུ་ད་ག་ར་གཡུས་སྒོ་ལས་ཕར་གྲོང་གསེབ་ལས་ཕར་ཁྲོམ་ལས་ཕར་ག་ར་ད་ལྟོ་ང་བཅས་ཀྱི་ད་མངམ་ར་ད་ལྟོ་གཡུས་སྒོ་ལས་ཕར་ད་ཨ་ནི་ད་ཐབ་ཤིང་ལག་ལེན་འཐབ་མས་པ། ད་ཐབ་ཤིང་ ལག་ལེན་མ་འཐབ་པར་ད་གཞུང་ག་ར་བྱིན་རུང་ད་གོ་སྐབས་གྲ་སྒྲིག་ཅིག་སྤྲོད་དེ་གིས་སྦེ་ཏེ་ང་བཅས་ཀྱི་གློག་མེ་གི་མཐུན་རྐྱེན་ལག་ལེན་འཐབ་ནི་གི་ད་རའིསི་ཀུ་ཀར་བཟུམ་སྦེ་ཏེ་ཀ་རི་ཀུ་ཀར་བཟུམ་སྦེ་ཏེ་ག་ཅི་ར་ཨིན་རུང་འཕྲུལ་ཆས་ག་ཅི་ར་ཨིན་རུང་ད་གློག་མེ་ལས་བརྟེན་ཏེ་གིས་སྦེ་ད་གློག་མེ་ལས་བརྟེན་ཏེ་གིས་སྦེ་ད་གློག་མེ་གིས་ད་ང་བཅས་ཀྱི་འོང་འབབ་བཟོ། དེ་ལས་ཏེ་ང་བཅས་ཀྱི་རང་བཞིན་གནས་སྟངས་འདི་ཚུ་ཏེ་འཕྲོ་བརླག་མ་བཏང་པར་ད་དེ་བཟུམ་གྱི་སྲིད་བྱུས་ལམ་ལུགས་ད་མ་པ་གདོང་ལེན་ལེ་ཤ་ཅིག་ཡོད་པའི་ད་རེས་ནངས་པ་ད་རྒྱལ་ཁབ་འདི་ད་འགྱུར་བ་གི་རྟེན་ལས་ཏེ་ང་བཅས་ད་རང་བཞིན་གནས་སྟངས་ད་གོ་ལོ་བཱལ་ཝར་མིང་སྦེ་ཞུཝ་མས། དེ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ད་ལོ་རེ་བཞིན་དུ་ད་ང་བཅས་ཀྱི་ཆུ་ག་ཏེ་ཡོད་ས་གི་ད་ཆུ་རྐ་འདི་ཚུ་ཡང་སྐམ་འགྱོཝ་མས། ད་འདི་ད་ང་བཅས་ཀྱི་ད་སྲིད་བྱུས་ལམ་ལུགས་ད་ལེགས་ཤོམ་སྦེ་སྒྲིག་གཞི་འདི་ཚུ་ལེགས་ཤོམ་སྦེ་སྒྲིག་སྟེ་གིས་སྦེ་ཏེ་ག་དེ་དྲག་དྲག་ད་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་ད་འོང་འབབ་འབོར་ཆེ་ཏོག་ཏོ་ཐོབ་མི་འདི་ཅིག་གློག་མེ་ལས་བརྟེན་ཏེ་གིས་ཨིན་པས། ཏེ་ག་དེ་དྲག་དྲག་ང་བཅས་ཀྱི་ད་འདི་ཆུ་མ་སྐམ་ནི་གི་དོན་ལས་ད་གདོང་ལེན་ལེ་ཤ་ཡོད་པའི་འདི་ཚུ་ཏེ་ང་བཅས་ཀྱིས་ཁྲིམས་ལུགས་འདི་ཚུ་ལེགས་ཤོམ་སྦེ་བརྩམས་སྦེ་སྲིད་བྱུས་ལམ་ལུགས་འདི་ཚུ་ལེགས་ཤོམ་སྦེ་བརྩམས་སྦེ་ཏེ་གདོང་ལེན་འབད་ནི་གི་ཏེ་ང་བཅས་ད་འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཅིག་གནང་པ་ཅིན་ཏེ་ང་བཅས་ཀྱི་ད་ང་བཅས་ཀྱི་ཁས་བླངས་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ཡོད་པའི་ད་ང་བཅས་ཀྱི་ཆུ་གི་ལས་འཛིན་ཅིག་ར་གཞི་བཙུགས་ནི་ཡོད་པས་ལགས། ད་དེ་བཟུམ་སྦེ་ལེ་ཤ་ད་ལས་འགུལ་འདི་ཚུ་ཡོད་པས། ལགས་སོ། བཀའ་དྲིན་ཆེ་ལགས། ལགས། འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་གློག་མེ་ཟེར་བའི་གི་རྩ་ཚན་གྱི་འོག་ལུ་དོན་ཚན་དང་པ་འདི་གདམ་ཁ་གནང་སྟེ་གིས་སྦེ་འབདཝ་ད་ལུ་ཆུ་ལས་བཏོན་མི་གི་གློག་མེ་ཡུན་བརྟན་ལགས། ཆུ་ལས་བཏོན་མི་གི་གློག་མེ་ཡུན་བརྟན་ཟེར་ཨ་ནི་གུ་ལུ་གཞི་བཞག་སྟེ་སྦེ་གསལ་བཤད་གནང་ཡི། ད་དྲི་བ་དང་པ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ང་གི་དྲི་བ་འདི་ཏེ་མཉམ་རུབ་ཚོགས་པ་གི་ངོ་ཚབ་ལུ་ཏེ་རང་བཞིན་གནས་སྟངས་འདི་ཏེ་ལོ་གཅིག་གི་ལོ་གཅིག་འགྱུར་བ་འདི་འདུག་ཟེར་ཞུ་ནི། ཏེ་ང་བཅས་རྒྱལ་ཁབ་ཀྱི་ཏེ་ཆུ་ག་ར་གངས་ཆུ་ཨིན་མས་ཟེར་ཞུ་ནི། ཏེ་ཚ་དྲོད་ཀྱི་གོ་ལོ་བཱལ་ཝར་མིང་གིས་འབད་ནི་འདི་གིས་ཏེ་ང་བཅས་ཀྱི་གངས་ཀྱི་ཏེ་ཁཝ་འདི་ཚུ་མར་ཞུ་སྟེ་ཏེ་འབྱོན་ནི་འདུག། ཏེ་མཁས་མཆོག་འདི་ཚུ་གིས་ཡང་ཏེ་ཨ་ནེ་སྦེ་གསུང་ནི་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་གི་ཏེ་གློག་མེ་གི་ཏེ་མཐུན་རྐྱེན་འདི་ག་དེ་སྦེ་ཡུན་བརྟན་སྦེ་བཞག་ཚུགསཔ་ཨིན་ན་དེ་གི་སྐོར་དེ་གི་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་ཅིག་ད་ང་བཅས་ཀྱི་རང་བཞིན་གནས་སྟངས་བདག་འཛིན་འབད་ནི་གི་ད་དམིགས་ཡུལ་འདི་ད་ང་བཅས་འབྲུག་རྒྱལ་ཁབ་མི་སེར་ག་ར་གིས་ར་ད་ཐུགས་ཀྱི་ཚ་གྱང་འབག་སྟེ་གིས་སྦེ་ཏེ་ང་བཅས་ཀྱི་ར་ད་རང་བཞིན་གནས་སྟངས་ཏེ་ག་དེ་དྲག་དྲག་ད་སྲུང་སྐྱོབ་འབད་ནི་གི་འདི་ད་འགན་ཁུར་དང་འགན་འཁྲི་ད་ང་བཅས་འབྲུག་རྒྱལ་ཁབ་མ་གཏོགས་འཛམ་གླིང་མི་སེར་ག་ར་ལུ་རེ་རེ་བཞིན་དུ་ལུ་ཕོགཔ་ཨིན་ལགས། ད་དེ་ལས་བརྟེན་ཏེ་གིས་ད་ང་བཅས་ད་འབྲུག་མཉམ་རུབ་ཚོགས་པ་གི་ད་ཁས་བླངས་གསལ་བསྒྲགས་ནང་ཡང་ཡོད་པས་ལགས། ད་ང་བཅས་ད་དཔེ་བཟུམ་ཅིག་སྦེ་ད་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ག་དེ་དྲག་དྲག་ད་མར་ཁུ་གི་ག་རི་མར་ཁུ་གི་སྣུམ་འཁོར་འདི་ཚུ་ག་དེ་དྲག་དྲག་མར་ཕབ་ནི་གི་ཅིག་ད་ང་བཅས་ཁས་བླངས་གསལ་བསྒྲགས་ནང་ཚུད་པས། ད་མར་ཁུ་ལས་བརྟེན་ཏེ་གིས་སྦེ་ཅིག་ང་བཅས་ད་རང་བཞིན་གནས་སྟངས་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ད་ལ་ལས་ཕར་ཡོད་མི་ཁཝ་ཡང་ད་ག་ར་ཨ་ནི་གཡུག་སྦེ་ད་ག་ར་ཨ་ནི་སྦེ་འགྱོ་དོ་སྐམ་སྦེ་འགྱོ་དོ་གི་ལོ་རྒྱུས་ཨིན་པས། ད་འདི་ག་དེ་དྲག་དྲག་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཁེ་ཕན་ར་ད་ཆུ་ལས་བརྟེན་ཏེ་གིས་སྦེ་ཏེ་གློག་མེ་ད་གློག་མེ་བཟོ་བའི་ད་གློག་མེ་ལས་བརྟེན་ཏེ་གིས་ད་ང་བཅས་ཀྱི་ག་ར་གིས་ར་ད་ག་ཅི་ལག་ལེན་འཐབ་རུང་ད་ལྟོ་ཅིག་བཟོ་ནི་གི་ཨིན་རུང་ད་སེམས་ཅིག་བཟོ་ནི་གི་ཨིན་རུང་ད་འཕྲུལ་ཆས་འདི་ཚུ་ག་ཅི་ལག་ལེན་འཐབ་རུང་ད་གློག་མེ་ལས་བརྟེན་ཏེ་གིས་ད་ལག་ལེན་འཐབ་པ་ཅིན་ཏེ་ག་དེ་དྲག་དྲག་ང་བཅས་ད་རང་བཞིན་གནས་སྟངས་ལུ་གནོདཔ་མ་བཀལ་བར་ཏེ་རང་བཞིན་གནས་སྟངས་ད་ལེགས་ཤོམ་སྦེ་བཞག་ཚུགསཔ་གི་འདི་བཟུམ་གྱི་མཐོང་སྣང་འདི་ཚུ་ད་ང་ར་གིས་ད་བརྗོདཔ་མས་ལགས། ལགས། ད་གསལ་བཤད་འདི་གུ་ལུ་གཞི་བཞག་ཞིནམ་ལས་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། གནམ་མེད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། ང་བཅས་ག་ར་ཚོར་སྣང་ཐོབ་བཅུག་ནི་དྲི་བ་ཅིག་ཨིན་མས་ལགས། ད་ཆུ་གུ་བརྟེན་ཏེ་མངམ་སྦེ་ཡོདཔ་ད་ར་ང་བཅས་ད་ཆུ་འདི་ང་བཅས་ཏི་རུ་སྤྲོད་མི་དགོ་ཟེར་ཨ་ནི་མནོ་བསམ་བཏང་ནི་ཡོད་སྨོ་ལགས། དེ་འཛིན་སྐྱོང་ནང་ན་གི་ང་བཅས་ནང་ཁ་གི་ནང་འཁོད་ཀྱི་འཛིན་སྐྱོང་འབད་ནི་འདི་འཇམ་མས་ཟེར་མནོཝ་མས། ད་ཚོགས་སྡེ་ཚུ་བཙུགས་རུང་བཙུགས་ལྷན་ཚོགས་ཚུ་བཙུགས་རུང་བཙུགས་མ་པ་ང་བཅས་ཡང་ན་ཞིབ་དཔྱད་འབད་ནི་གི་ཡོད་ལགས། ཆུ་གི་འཐུང་ཆུ་གི་མ་ལང་མི་དཀའ་ངལ་ལོ་ཞིང་ཆུ་གི་མ་ལང་མི་དཀའ་ངལ་ལོ། ད་ལྟོ་འདི་ང་བཅས་འོང་འབབ་སྦོམ་སྦེ་ཐོན་མི་གི་རྒྱུ་མཚན་ད་གློག་མེ་གིས་ཨིན་མས། ད་ནང་རྒྱལ་ཁབ་ཀྱི་ནང་འཁོད་འདི་ང་བཅས་དབང་ཚད་ཨིན་མས། ང་བཅས་ཀྱིས་འབད་ཚུགས་ཟེར་མནོཝ་མས། དེ་འབདཝ་ད་ཕྱི་ཁ་གི་ད་ ང་བཅས་ནཱ་གནམ་གཤིས་གནས་སྟངས་ཀྱི་འགྱུར་བ་གིས་ཨིན་མས་པ་སྨོ་ལགས། གནམ་གཤིས་གནས་སྟངས་ཟེརཝ་ད་གཞན་རྒྱལ་ཁབ་ནང་འཛམ་གླིང་ནང་ག་ཅི་འབད་དོ་ག་ཨ་ནི་གུ་ང་བཅས་ཐོ་ཕོགཔ་མས་པ་ལགས། ཏེ་ང་བཅས་རྒྱལ་ཁབ་ཆུང་ཀུ་ཅིག་འབད་རུང་རང་དབང་ཅིག་ཡོད་ཟེར་མནོ་མས། རང་གི་ད་སྐད་ཆ་སྐད་མ་མ་ད་འཛམ་གླིང་གི་གནས་སྟངས་ནང་ང་བཅས་ད་ག་དེ་སྦེ་འཛོམས་འདུ་ནང་ད་འབྲུག་རྒྱལ་ཁབ་ཀྱིས་སྦེ་ད་ག་དེ་སྦེ་འབད་ཚུགས་ག་ཟེར་ང་ར་གིས་ཅིག་ཨ་ནི་བལྟ་དགོཔ་འདུག་ཟེར་མནོཝ་མས་ལགས། ད་གནམ་མེད་ས་མེད་ག་དེ་འབད་རུང་ད་སྟབས་མ་བདེ་སྦོམ་ཤོས་ཅིག་ར་ཨ་ནི་མས་ལགས། ད་གནམ་གཤིས་གནས་སྟངས་ཀྱི་ལགས། ལགས་བཀའ་དྲིན་ཆེ། ད་གནམ་གཤིས་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ད་ཅིག་ད་ང་བཅས་ཀྱིས་ལོགས་སུ་སྦེ་ད་གཞུང་ག་གིས་ར་སྐྱོང་རུང་ད་གོ་བ་བརྡ་སྤྲོད་སྤྲོད་དགོཔ་གི་ད་སྦྱོང་བརྡར་འདི་ཚུ་འཛིན་སྐྱོང་འདི་ཚུ་སྤྲོད་ནི་གི་ག་དེམ་ཅིག་ད་ཁག་ཆེ་ཏོག་ཏོ་ཅིག་ད་ལྟོ་ད་ནཱ་ལོ་རྒྱུས་འདི་ཚུ་ཐོནམ་ད་ད་ང་ར་གི་ནང་ན་ལས་ད་བསམ་འཆར་འདི་བཟུམ་སྦེ་ད་མནོ་བསམ་འདི་བཟུམ་སྦེ་བཏང་སྟེ་འོངམ་མས། ད་ག་ཅི་ལས་ཁག་ཆེཝ་འདི་ཏེ་ང་བཅས་ཀྱི་ད་མི་སེར་ད་གྲོང་གསེབ་ལས་ཕར་ཨིན་རུང་ཁྲོམ་ལས་ཕར་ཨིན་རུང་ཨིན་སེམས་ལས་ཕར་ཨིན་རུང་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་ནི་གི་ཏེ་རང་བཞིན་གནས་སྟངས་སྲུང་སྐྱོབ་འབད་དགོཔ། རང་བཞིན་གནས་སྟངས་ཀྱི་སྟེང་ལས་ཏེ་ང་བཅས་ཀྱི་ད་ལྟོ་ད་ཆུ་འདི་ཚུ་ཧིང་བརྟན་སྦེ་སྡོད་མི་འདི་དེ་ལས་བརྟེན་ཏེ་གིས་ད་ཨིན། ད་འདི་བཟུམ་གྱི་ད་ཚོར་སྣང་ཅིག་ད་ང་བཅས་ཀྱི་ད་མི་སེར་རེ་རེ་བཞིན་དུ་གིས་ད་འདི་ལུ་ད་གོ་བ་བརྡ་སྤྲོད་བསྐྱེད་ནི་གི་ད་ག་བཟུམ་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ལགས། ད་དྲི་བ་འདི་འབྲུག་ཕུན་སུམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས། ད་ང་ར་གི་དྲི་བ་འདི་ཆུ་ལས་བརྟེན་མི་གི་མ་པ་གློག་མེ་འདི་ད་ཏན་ཏན་ཡུན་ག་དེ་སྦེ་རིང་འོང་ག་ཟེར། ཏེ་ད་ཅི་མི་སེར་དམངས་གཙོའི་ཚོགས་པ་གི་ད་ངོ་ཚབ་ཀྱིས་དྲི་མི་གུ་ལུ་མ་པ་འཕྲོ་མཐུད་བཟུམ་ཅིག་སྦེ་ཞུ་འཕྲོ་མཐུད་བཟུམ་ཅིག་སྦེ་ཞུ་གེ་ཞུ་ནི་ལགས། ད་ཆུ་འདི་ནམ་ཅིག་གི་ཚེ་སྐམ་འགྱོ་རོགས་ཅིག་འབད་བ་ཅིན་ང་བཅས་ད་ནུས་ཤུགས་མེདཔ་ད་གློག་མེ་མེདཔ་སྦེ་ལུས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ནཱ་མཉམ་རུབ་ཚོགས་པའི་ཁ་ཐུག་ལས་སྲིད་བྱུས་སོ་སོ་ཐབས་ལམ་སོ་སོ་ག་ཅི་སྦེ་ཨིན་ན། ད་ཨ་ནི་ཆུ་ལས་བརྟེན་ཏེ་གིས་སྦེ་གློག་མེ་བཟོ་ནི་བ་ད་རུང་ཐབས་ལམ་སོ་སོ་ཅིག་ཡོད་ག་ཟེར་སྲིད་བྱུས་ནང་ཨ་ནི་དྲི་ནི། ལགས་སོ་ལགས། འདི་གི་ཐད་ཁར་ལྷོདཔ་ད་ད་རང་བཞིན་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་གིས་ཆུ་སྐམ་འགྱོ་བ་ཅིན་ད་ང་བཅས་ཀྱིས་དེ་ལས་བརྟེན་ཏེ་གིས་ད་རུང་སྲིད་བྱུས་སོ་སོ་འདི་ད་གློག་མེ་ག་དེ་སྦེ་བཀྲམ་སྤེལ་འབད་ནི་གི་སྐོར་ལས་ཨིན་པས་དྲི་བ། ལགས་སོ་བཀའ་དྲིན་ཆེ། ད་ང་ར་གིས་ད་ད་ལྟོ་ཚུན་ཚོད་ཏེ་མ་པ་སྲིད་བྱུས་འདི་བཟུམ་འདི་ད་ང་བཅས་ཐང་འདི་ཞུ་དགོ་སྨོ་ལགས། ད་འདི་བཟུམ་ང་གིས་ད་ལྟོ་མཇལ་ཡང་མ་མཇལ། ད་ང་ར་གིས་ཐབས་ཤེས་གནས་སྐབས་ད་ཆུ་ལས་བརྟེན་ཏེ་གིས་ད་ཆུ་སྐམ་འགྱོ་བ་ཅིན་རང་བཞིན་གནས་སྟངས་ལས་ཆུ་སྐམ་འགྱོ་བ་ཅིན་ད་ལྟོ་ང་བཅས་ཀྱི་ཡོད་པའི་གི་ས་གཏེར་ད་ད་ལྟོ་ང་ཡང་ཅིག་ནཱ་བདེ་བ་ཐང་རི་ཤོར་ལས་བཏོན་མི་གི་ས་གཏེར་འདི་ཏེ་ད་ལྟོ་ཏེ་ལེགས་ཤོམ་སྦེ་སྲུང་སྐྱོབ་སྦེ་བཞག། ད་ལྟོ་ག་ར་མ་བཏོན་པར་ཏེ་ཤུལ་མ་ཏེ་བུ་གཞི་གི་སྒང་ལུ་ད་ཆུ་སྐམ་མི་གི་སྒང་ལུ་ད་གློག་མེ་འདི་ཚུ་ད་ག་དེ་སྦེ་ཨ་ནི་ད་ཆུ་གིས་ད་ཨ་ནི་ཇེ་ནེ་རེཊ་འབད་མ་ཚུགས་རུང་ད་ཨ་ནི་ས་གཏེར་ལས་བརྟེན་ཏེ་གིས་ད་འབད་མི་ཚུགས་ག་ཟེར་ང་གིས་ད་ང་ར་གི་ནང་ན་ལས་ད་ཚོར་སྣང་འདི་བཟུམ་ཅིག་ད་འོང་མས་ལགས། ད་འདི་ས་གཏེར་འདི་ཚུ་ད་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་ཏེ་ལག་ལེན་ལེགས་ཤོམ་སྦེ་སྲུང་སྐྱོབ་འབད་དེ་ཤུལ་མ་ང་བཅས་ཆུ་སྐམ་མི་གི་ནམ་དུས་ལུ་ཏེ་ད་གློག་མེ་ད་ཨ་ནི་ཇེ་ནེ་རེཊ་འབད་ནི་གི་དོན་ལས་ད་ས་གཏེར་གྱིས་འབད་བའི་གི་ཏེ་ང་གིས་འདི་བཟུམ་ཡང་ཏེ་ང་རྒྱ་གར་ཨིན་ཌི་ཡ་ལུ་སྡོད་པའི་གི་ནམ་དུས་ལུ་ཏེ་ང་གིས་མཇལ་ཡི་ལགས། ལགས་སོ་བཀའ་དྲིན་ཆེ་ལགས། ལགས། ད་གསལ་བཤད་གནང་ནིའི་གོ་སྐབས་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཨིན། ཨང་གྲངས་ག་ཅི་ཨིན་སྨོ། གཉིས་པ། ལགས། ད་རྩ་ཚན་གློག་མེ་ཟེར་བའི་གི་འོག་ལུ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་དོན་ཚན་ག་ཅི་གདམ་ཁ་རྐྱབ་ཅི་ག་ཞུ་དོ་འབད་བ་ཅིན། རྒྱལ་ཡོངས་ཀྱི་འོང་འབབ་དོན་ལུ་གློག་མེ་རྐྱངམ་ཅིག་ལུ་རེ་སྡོད་པ་ཅིན་དེ་གིས་གནོད་ཉེན། རྒྱལ་ཡོངས་ཀྱི་འོང་འབབ་དོན་ལུ་གློག་མེ་རྐྱངམ་ཅིག་ལུ་རེ་སྟེ་སྡོད་པ་ཅིན་དེ་གིས་གནོད་ཉེན་ཟེར་ཚུད་དེ་འདུག་ལགས། ཨ་ནི་གུ་གསལ་བཤད་གནང་ནི་ལགས། ལགས་ལགས་ལགས་བཀའ་དྲིན་ཆེ། མ་པ་ཧ་ལམ་ལན་ཡང་ནཱ་དྲི་བ་གི་ནང་དང་ལན་གྱི་ནང་ཐོན་སོང་མནོཝ་མས། ཨ་རྟག་ར་ང་བཅས་ད་གསུང་གྲོས་གནང་ས་སྨོ་ལགས། ཚོགས་འདུ་ནང་ཨིན་རུང་འདྲ་ང་བཅས་ནཱ་འཆར་གཞི་བརྩམ་ད་ཨིན་རུང་འདྲ་འཆར་གཞི་སྐོར་ལས་གསུང་གྲོས་གནངམ་ད་ཨིན་རུང་འདྲ་ང་བཅས་ག་ར་དགོངས་དོན་ད་ག་ར་ནཱ་ཤོག་སྒྲོམ་གཅིག་ནང་ཚུད་པ་ཅིན་ནངས་པ་གནངས་ཚེ་ད་ཨ་ནི་དགོངས་དོན་འདི་ག་ར་མེདཔ་བཏང་མེདཔ་འགྱོ་བ་ཅིན་ད་གཞན་ང་བཅས་བརྟེན་ས་མིན་འདུག་པ། སླབ་སླབ་ས་ཨིན་སྨོ་ལགས། ད་ང་བཅས་ར་ད་གློག་མེ་གི་རྐྱངམ་ཅིག་བརྟེན་ཏེ་མ་སྡོད་པར་གཞན་ཡང་ང་བཅས་ད་གནས་སྐབས་གསརཔ་བརྟེན་ཏེ་གི་ད་འོང་འབབ་ཐོན་ནི་གི་ད་ལམ་ལུགས་འདི་ཏེ་ང་བཅས་གནས་སྐབས་ཐོན་དགོ་ཟེར། ད་འདི་ཏན་ཏན་ས་ར་ཡོད་ཟེར་ཞུ་ནི། ད་ཨ་ནི་འདི་ང་བཅས་སེམས་ཁར་བཞག་ནི་གནམ་མེད་ས་མེད་ཁག་ཆེ། དེ་འབདཝ་ད་ལགས་ཀྱི་ལགས་ད་གློག་མེ་གི་ལས་འགུལ་ཡང་ང་བཅས་སྒྲུབ་ནི་འདི་ཁག་ཆེ། དེ་མ་ཚད་ད་འདི་ལྟ་བཤལ་གྱི་ཅིག་ལགས། འདི་ང་བཅས་ལྟ་བཤལ་གྱི་ནི་ཅིག་གནམ་མེད་ས་མེད་ད་འོང་གོ་སྐབས་སྦོམ་འདུག་ཟེར་མནོཝ་མས། ང་བཅས་ཌོ་ལར་ཐོན་འོང་འབབ་འོང་མི་འདི་ཅིག་ལྟ་བཤལ་ལས་ཨིན། ལྟ་བཤལ་འབདཝ་ད་ལྟ་བཤལ་རྐྱངམ་ཅིག་མེན་པར་ལྟ་བཤལ་གུ་ད་ང་བཅས་མ་པ་སྲིད་ཚོགས་ག་ར་གི་གཙོ་རིམ་ གཅིག་འདི་ང་བཅས་ལྟ་བཤལ་འདི་ཡར་རྒྱས་ཡར་དྲག་འབད་ནི་གི་ཨིན། ད་ལྟ་བཤལ་འབདཝ་ད་ལུང་ཕྱོགས་ག་ར་ལུ་ད་ལྷོ་རྐྱངམ་ཅིག་མེན་པར་ནུབ་རྐྱངམ་ཅིག་མེན་པར་ལུང་ཕྱོགས་ག་ར་ལུ་ང་བཅས་ལྟ་བཤལ་གྱི་གོ་སྐབས་ཅིག་ལེན་སྦེ་ལྟ་བཤལ་གྱི་གོ་སྐབས་ལེན་ནི་འདི་ལུ་ད་ཅི་གཅིག་གིས་ཞུ་ཡི། གནམ་གྲུ་ཐང་ཡང་ང་བཅས་གོ་སྐབས་ཅིག་ཐོབ་གེ་ན། ཤར་ཕྱོགས་ལུང་པ་འབད་བ་ཅིན་གནམ་གྲུ་ཐང་གི་ཅིག་ང་བཅས་བལྟ་གེ་ཟེར་སྨོ་ལགས། ནུབ་ཕྱོགས་ལས་འབད་བ་ཅིན་ཡོད། ལྷོ་ཕྱོགས་ལས་འབད་བ་ཅིན་ཡོད། ཅིག་ང་བཅས་ད་ལམ་འདི་ལགས། ལམ་འདི་ལམ་ཡང་གནམ་མེད་ས་མེད་མཁོ་སྒྲུབ་ལེགས་ཤོམ་སྦེ་འབད་དགོཔ་འདུག་ལགས། ད་ང་བཅས་རྒྱ་གར་ད་ཕྱི་ཁ་གི་ལྟ་བཤལ་པ་ཚུ་གིས་ད་ཤར་ཕྱོགས་ལུང་པ་ལུ་འགྱོ་ནི་གོ་སྐབས་འདུག་ཟེར་མི་བཏུབ་ལགས། ད་ཧེ་མ་ར་སེཕ་ཊི་ཟེར་སླབ་མས་པ། ད་ཨ་ནི་འབད་ནི་འདི་ཁག་ཆེ། ད་སྟོན་ནི་གི་ག་ཅི་ཡོད་ག་ང་བཅས། དཔེ་འབད་བ་ཅིན་ང་བཅས་བསམ་གྲུབ་ལྗོངས་ཨིན་པ་ཅིན་བདེ་བ་ཐང་ཨིན་པ་ཅིན་གནམ་མེད་ས་མེད་རྒྱལ་རབས་ཅན་གྱི་ཅིག་ཨིན་མས། འདི་གུ་ང་བཅས་འགྲེམས་སྟོན་ཅིག་སྟོན་སྦེ་ཧེ་མ་ང་བཅས་རྒྱ་གར་དང་གཅིག་ཁར་དམག་རྐྱབ་ཅི་པ། བྲི་ཊིཤ་ཨིན་ཌི་ཡ་གཅིག་ཁར་སྨོ་ལགས། དམག་རྐྱབ་རྐྱབ་པའི་ཤུལ་ལས་བོ་དོ་ཨལ་ཕ་གིས་དེ་ལས་བཀྲ་ཤིས་སྒང་ལས་ཕར་སྟོན་ནི་ག་ཅི་ག་མོང་སྒར་ལས་ག་ཅི་ར་ད་པདྨ་དགའ་ཚལ་སྟོན་ནི་གི་ལཱ་ག་ཅི་ཡོད་ག། ཅིག་ང་བཅས་ད་རླུང་འཁོར་གྱི་ཡང་ནཱ་ཐོན་ནི་མས། ཧོ་ཊེལ་གྱི་ཐོན་ནི་མས། མི་སྡེ་གི་ཕར་ལས་ཡང་སོ་ནི་བཟུམ་སྦེ་ཅིག་འདི་ང་བཅས་ལྟ་བཤལ་གྱི་ཡང་ཤུགས་བཏོན་ནི་འདི་ཁག་ཆེ་ཟེར་མནོཝ་མས། ཅིག་ད་ཅི་ང་བཅས་རང་མགོ་རང་འདྲོངས་ཟེརཝ་ད་སོ་ནམ་ལས་བརྟེན་པའི་གི་ང་བཅས་སོ་ནམ་ལས་བརྟེན་ཏེ་གི་སོ་ནམ་གྱི་བརྟེན་ཏེ་གི་ད་ཀོ་ཊེཇ་ཨིན་ཌསི་ཊི་རི་སི་མོལ་ཨིན་ཌསི་ཊི་རིསི་ད་གོ་སྐབས་ཕྱིར་སྤེལ་འབད་ཞིནམ་ལས་རྫོང་ཁག་གཅིག་གུ་རྐྱངམ་ཅིག་མེན་པར་སྦེ་རྫོང་ཁག་ག་ར་ལུ་ད་ཕྱིར་སྤེལ་ལཱ་གི་གོ་སྐབས་ཨིན་རུང་འདྲ། ང་བཅས་ད་བཟོ་གྲྭ་གི་གོ་སྐབས་ཨིན་རུང་འདྲ། སོ་ནམ་གྱི་བརྟེན་པའི་གི་བཟོ་གྲྭ་གི་གོ་སྐབས་ཨིན་རུང་འདྲ། ང་བཅས་ས་གཏེར་གྱི་ཨིན་པའི་གི་བཟོ་གྲྭ་གི་གོ་སྐབས་ཨིན་རུང་འདྲ། ཏེ་ཨ་ནི་ནང་ལས་ང་བཅས་ད་འོང་འབབ་ཐོན་ནི་གི་ད་གོ་སྐབས་སྦོམ་འདུག་ཟེར་མནོཝ་མས། གཅིག་ལགས། གཉིས་ལགས། ཨ་ནི་ང་བཅས་ག་ཅི་ལོ་ད་གློག་མེ་རྐྱངམ་ཅིག་གུ་མེན་པར་ས་སྐྲུན་ལྟ་བཤལ་སོ་ནམ། དེ་ལས་ཅིག་ང་བཅས་ས་གཏེར་ལས་ད་ས་གཏེར་ཟེརཝ་ད་ད་ལེགས་ཤོམ་སྦེ་ཐུགས་བསམ་བཞེས་དགོ་ལགས། ས་གཏེར་ཟེརཝ་ད་མི་རེ་གཉིས་ཕན་ནི་མེན་པར་ང་བཅས་མི་མང་ལུ་ཕན་ནི་གི་སྲིད་བྱུས་འདི་ག་དེ་སྦེ་བཟོ་བ་ཅིན་དྲག་འོང་ག། ལཱ་འདི་ག་དེ་སྦེ་བཀོལ་བ་ཅིན་དྲག་འོང་ག། འདི་ནང་ལས་གནམ་མེད་ས་མེད་གོ་སྐབས་ཅིག་འདུག་ཟེར་མནོཝ་མས། ཅིག་ང་བཅས་ཨའི་ཊི་ཨིན་ཌསི་ཊི་རི་ལགས། ད་ང་བཅས་ནཱ་ཨའི་ཊི་ཨིན་ཌསི་ཊི་རི་དང་ཀི་ལིན་ཨིན་ཌསི་ཊི་རི་ཚུ་ཚུ་ག་ར་བཟོ་ནི་ཨིན་རུང་འདྲ། ཤེས་རིག་གི་ཐོག་ལས་ཨིན་རུང་འདྲ། ཨ་ནི་གོ་སྐབས་ཅིག་ལེན་པ་ཅིན་མི་དྲག་ག་ཟེར་མནོཝ་མས། ང་བཅས་རྒྱལ་ཁབ་ཆུང་ཀུ་ཅིག་གནམ་མེད་ས་མེད་གློག་ག་ཅི་ད་རང་བཞིན་གནས་སྟངས་འབད་རུང་ཧིང་སངས་ས། ཏེ་ལགས་སོ། ལགས། ད་ད་ལྟོ་འབྲུག་ཀུན་མཉམ་ཚོགས་པའི་གི་ངོ་ཚབ་ཀྱིས་དོན་ཚན་གཉིས་པ་འདི་གདམ་ཁ་རྐྱབ་ཅི་ལགས། དོན་ཚན་གཉིས་པ་འདི་ནང་ལུ་རྒྱལ་ཡོངས་ཀྱི་འོང་འབབ་དོན་ལུ་གློག་མེ་རྐྱངམ་ཅིག་ལུ་རེ་སྟེ་སྡོད་པ་ཅིན་དེ་གིས་གནོད་ནི་ཨིན་ཟེར། རྒྱལ་ཡོངས་ཀྱི་འོང་འབབ་ཀྱི་དོན་ལུ་གློག་མེ་རྐྱངམ་ཅིག་ལུ་རེ་སྟེ་སྡོད་པ་ཅིན་དེ་གིས་གནོད་ནི་ཨིན་ཟེར་བའི་གི་དོན་ཚན་གདམ་ཁ་གནང་སྟེ་སྦེ་གསལ་བཤད་གནང་ཡི། ད་དྲི་བ་དང་པ་འདི་མི་སེར་དམངས་གཙོའི་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ་ལགས། ང་གི་དྲི་བ་འདི་ཏེ་དང་པ་ར་ཏེ་ཀུན་མཉམ་གཙོ་འཛིན་གྱིས་ཏེ་ཨའི་ཊི་གི་ལོ་རྒྱུས་ཅིག་ཐོན་ཏེ་ཟེར་ཞུ་ནི་ལགས། ཏེ་ང་བཅས་ར་གི་གློག་མེ་གི་འོང་འབབ་འདི་ཏེ་མེད་པ་ཅིན་ཉུང་སུ་སྦེ་ཐོན་པ་ཅིན་ཏེ་ཨའི་ཊི་ཨིན་ཌསི་ཊི་ཟེར་མས། ཏེ་ནཱ་བུ་གི་ཨའི་ཊི་ཨིན་ཌསི་ཊི་གི་ཏེ་ཨའི་སི་ཊི་གི་ཏེ་ག་དེ་སྦེ་ཏེ་ང་བཅས་ལུ་འབྲུག་རྒྱལ་ཁབ་ལུ་ཕན་ནི་ཨིན་ན་དེ་གི་དུམ་གྲ་ཅིག་གསུང་གནང་ཟེར་ཞུ་ནི་ལགས། ད་ཅི་འདི་ཨ་ནི་འདུག་པ་ལགས། ང་བཅས་དཔེ་འབད་བ་ཅིན་ཕར་ཧེ་མ་ད་ཨའི་ཊི་སེན་ཊར་ཨའི་ཊི་པཱརཀ་ཟེར་ཐིམ་ཕུག་གུ་སྨོ་ལགས། ཧེ་མ་འདི་ཨ་ཙི་འགྱོ་མ་བཏུབ་སྨོ་ལགས། ད་ཨ་ནི་ལྟཝ་ད་འདི་ད་སོཕཊ་ཝེར་ཌི་ཝེ་ལོབ་མེནཊ་འབད་རུང་སིསི་ཊེམ་ཌི་ཝེ་ལོབ་མེནཊ་འབད་རུང་ཕར་ཞབས་ཏོག་ཕུལ་ནི་གི་མེན་ལགས། ཨོསི་ཊ੍ރེ་ལི་ཡ་འབད་རུང་འདྲ་ཡུ་ཨེསི་འབད་རུང་འདྲ། ད་སོཕཊ་ཝེར་ལུ་རྫོང་ཁ་ནང་ག་ཅི་སྦེ་ཞུ་ག་དེ་སྦེ་ཞུ་འོང་མ་ཤེས། ང་བཅས་ནཱ་ཡོདཔ་ང་བཅས་རིག་པ་ཐེབས་བསྟེན་སྦེ་ད་ཨའི་ཊི་སི་ཊུ་ཌེནཊསི་མཁས་མཆོག་ཚུ་ལེ་ཤ་ཅིག་ར་བསྟེན་མས། ཨ་ལུ་ཚུ་ལགས། ཨ་ལུ་གཞོནམ་འབད་རུང་འདྲ་མཁས་མཆོག་ལེ་ཤ་ཅིག་ར་འདུག། ནང་ན་གི་མཁས་མཆོག་མེད་རུང་ཕྱི་ཁ་ལས་ལེན་སྦེ་ད་ཨ་ནི་མི་ར་ཌེ་ཊ་སེན་ཊར་ལགས། ད་འབྲུག་རྒྱལ་ཁབ་ད་རུང་གནམ་མེད་ས་མེད་ད་སྲུང་སྐྱོབ་འབད་རུང་ཛ་དྲག་སྒྲིང་སྒྲི་འདུག། ད་གཞན་བཟུམ་མེན་པར་སི་ཊེ་བི་ལི་ཊི་སྨོ་བརྟན་ཏོག་ཏོ་ཡོད་པ་ལགས། ད་ཨ་ནི་གུ་ང་བཅས་གོ་སྐབས་ཅིག་ལེན་སྦེ་ད་ང་བཅས་ཨའི་ཊི་ད་ཨའི་ཊི་ལུ་ག་ཅི་སླབ་སྨོ། ད་འབད་ནི་གནམ་མེད་ས་མེད་གོ་སྐབས་འདི་ནང་ཤེས་ཚད་ཀྱི་ཐོག་ལས་སྦེ་ཨིན་མས་པ་ལགས། ཀི་ལིན་ཨིན་ཌསི་ཊི་རི་ཨིན་མས། ཁམས་ལོག་སི་སི་ད་ས་གཏེར་བདའ་ནི་ཨིན་པ་ཅིན་འདི་ཨ་ཙི་ཁམས་ལོག་སི་སི་གི་བཟོ་གྲྭ་འཕྲུལ་ཁང་ཚུ་ཨིན་མས། ད་ཊེཀ་ནོ་ལོ་ཇི་སོཕཊ་ཝེར་ཌི་ཝེ་ལོབ་མེནཊ་ཌེ་ཊ་སེན་ཊར་ཏེ་ཨ་ནི་བཟུམ་ཨིན་པ་ཅིན་ཏེ་ང་བཅས་འོང་འབབ་ཡང་ཐོན་ལཱ་གི་གོ་སྐབས་ཡང་འོང་ནི་མས་ཟེར་མནོཝ་མས། འོང་འབབ་རྐྱངམ་ཅིག་མེན་པར་ལཱ་གི་གོ་སྐབས་ཨ་ལུ་ཚུ་ཡང་ནང་ཚན་བཟའ་ཚང་ཚུ་འབད་རུང་ཏེ་རང་མགོ་རང་འདྲོངས་ཐོན་ནི་གི་ཏེ་གོ་སྐབས་ཅིག་འདུག་ཟེར་མནོཝ་མས་ལགས། ལགས། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ་ལགས། ད་དེ་ཅིག་ད་ང་བཅས་ད་གློག་མེ་ལས་བརྟེན་ཏེ་གིས་སྦེ་ད་གནམ་མེད་ས་མེད་བུ་ལོན་སྦོམ་སྦེ་ཆགས་དོ་ཨིན་པས། ད་བུ་ལོན་ད་ལྟོ་འདས་པའི་གི་སྐབས་འདི་ལུ་ད་གློག་མེ་འདི་གྲས་ལས་ར་ད་གློག་མེ་འདི་ད་བཀྲམ་སྤེལ་འབད་ནི་གི་ཨ་ནི་འོས་འབབ་མིན་འདུག་པ་ལགས། དུས་ཡུན་ལེ་ཤ་འགོར་ནི་ཨིན་པས། དུས་ཡུན་ལེ་ཤ་འགོར་བའི་གི་ནམ་འདི་ལུ་ད་བུ་ལོན་མངམ་ཡོདཔ་ལས་བརྟེན་ཏེ་གིས་ད་ཨ་ནི་བུ་ལོན་ཡོད་པའི་གི་བུ་ལོན་འདི་ད་ ད་འོང་འབབ་གཞན་ག་ཏེ་ལས་ད་ཨ་ཙི་རེ་ང་བཅས་ཨ་ནི་ཨིན་ཊ་རེསཊ་སྐྱེད་བཏབ་དགོ་པས་པ་ལགས། ཨ་ནི་ག་དེ་སྦེ་བཏབ་ནི་ཨིན་ན་ད་ནཱ་དྲག་ཤོས་ཀྱིས་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ད་བུ་ལོན་གྱི་ལོ་རྒྱུས་འདི་ཧེ་མ་ཡང་ལེ་ཤ་ཅིག་ར་ཐོན་སྨོ་ལགས། ད་གཞུང་ག་སྐྱོང་སྟེ་འབད་རུང་ཅིག་འདི་བུ་ལོན་གནམ་མེད་ས་མེད་ང་བཅས་སྐྱེད་རྐྱབ་སྟེ་ར་སྡོད་དོ་ཡོད། ཏེ་བུ་ལོན་ཟེརཝ་ད་ང་བཅས་ཅིག་མ་པ་དང་ཞག་ནཱ་གཙོ་འཛིན་འོགམ་ཚུ་གིས་གསུང་གྲོས་ནང་བུ་ལོན་གྱི་སྐོར་ལས་ཐོན་ཡི། ཏེ་ཅིག་འདི་ང་བཅས་བུ་ལོན་ད་ལྟོ་170་ག་དེམ་ཅིག་འདུག་པ་བུ་ལོན་འདི། ད་ཨ་ནི་ལས་བརྒྱ་ཆ་ལས་འབད་བ་ཅིན་འདི་བརྒྱ་ཆ་60་70་འདི་ང་བཅས་གློག་མེ་ལས་བརྟེན་ཏེ་མས་པ། གློག་མེ་འདི་འཛིན་སྐྱོང་འདི་སྒྲིང་སྒྲིང་འབད་ཞིནམ་ལས་ད་གློག་མེ་ཨ་ཙི་མང་མང་སྦེ་ལགས། ད་ལྟོ་འབད་བ་ཅིན་ད་ཅི་ནཱ་ངེའི་མཉམ་རོགས་ཀྱིས་གསུངས་ཏེ་ད་གློག་མེ་ལྔ་དེ་ཅིག་ང་བཅས་འགོ་བཙུགས་ད་ཡི་ཟེར། ད་འགོ་བཙུགས་ནི་འགོ་བཙུགསཔ་ད་འདི་འཇམ་མས། དེ་འབདཝ་ད་འཛིན་སྐྱོང་འབད་ཚུགས་པས་ག་མི་ཚུགས་པས་ག། སྤུ་ན་གཙང་ཆུ་བཟུམ་སྦེ་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་འབད་ན། ཏེ་ཨ་ནི་བཟུམ་ལེགས་ཤོམ་སྦེ་ང་བཅས་བལྟ་དགོཔ་འདུག། ལོག་ཅི་ར་དབྱེ་ཞིབ་ག་ཅི་ཞིབ་ཅིག་འབད་དགོཔ་འདུག་ཟེར་ནི་མས། ག་དེམ་ཅིག་ད་ལོ་ལྔ་ལྔ་རེ་ཆ་རེ་འབད་ན་ཡང་གཉིས་རེ་འབད་ན་ཏེ་ཨ་ནི་འཛིན་སྐྱོང་འབད་གནམ་མེད་ས་མེད་ཁག་ཆེ། ད་གློག་མེ་གི་དོན་དེ་གིས་ད་བུ་ལོན་འདི་གློག་མེ་ནང་ལས་བཏོན་དགོ་ཟེར་ཞུ་ནི། གཞན་འདི་ལཱ་ཁག་འོང་ལགས། སོ་ད་དེ་འབདཝ་ད་འཛིན་སྐྱོང་ག་དེམ་ཅིག་འགོ་བཙུགས་ན་འདི་ལེགས་ཤོམ་སྦེ་ཉམས་མྱོང་གི་ཧེ་མ་གི་ཉམས་མྱོང་གི་ལེན་ཏེ་གིས་ད་གསརཔ་འགོ་བཙུགསཔ་ད་ད་ག་དེམ་ཅིག་ང་བཅས་འབད་ཚུགས་འོང་ག། ད་DPR, Detail Project Report འདུག་པ་ལགས། Detail Project Report དེ་ཨ་ནི་ཞིབ་དཔྱད་ལེགས་ཤོམ་སྦེ་འབད་དགོཔ་འདུག་ལགས། དཔྱེ་འབད་བ་ཅིན་སྤུ་ན་གཙང་ཆུ་ལགས། སྤུ་ན་གཙང་ཆུ་དང་པ་ལགས། ཏེ་འགོ་བཙུགསཔ་ད་འབདན་ཐེར་འབུམ་ད་བ་ཇེཊ་འབད་བ་ཅིན་འཆར་དངུལ་འབད་བ་ཅིན་ཏེ་ཐེར་འབུམ་35་ར་ཨིན་ལགས། ད་ལྟོ་འབད་བ་ཅིན་ཏེ་ཡར་འཛེགས་ཏེ་གིས་ད་95་ད་99་དེ་ཅིག་ཡར་སོ་ཡི། ད་ཨ་ནི་བཟུམ་མ་ཐོན་པས། ད་ཨ་ནི་བཟུམ་མ་ཐོན་པར་ང་བཅས་ཧེ་མ་ལས་དབྱེ་ཞིབ་ལེགས་ཤོམ་སྦེ་འབད་ཞིནམ་ལས་འཛིན་སྐྱོང་ལེགས་ཤོམ་སྦེ་འབད་ཞིནམ་ལས་ང་བཅས་གློག་མེ་གི་བསྟུན་བསྟུན་གྱི་བུ་ལོན་འདི་གློག་མེ་ནང་ལས་ཐོན་ཚུགས་ཟེར་ཞུ་ནི། དེ་འབདཝ་ད་འཛིན་སྐྱོང་གུ་ཁྱད་པར་ཡོད་ཟེར་ཞུ་ནི། ལགས། ད་དྲི་བ་མཇུག་འདི་འབྲུག་ཕུན་ཚོགས་པའི་ངོ་ཚབ་ཀྱིས་བསྐྱོན་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་གི་དྲི་བ་འདི་ད་དོན་ཚན་གུ་ལུ་ནུས་ཤུགས་གློག་མེ་རྐྱངམ་ཅིག་ལུ་བརྟེན་པ་ཅིན་ང་བཅས་རྒྱལ་ཁབ་ཀྱི་ད་འོང་འབབ་འདི་ལུ་གནོད་ནི་མས་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཐབས་ལམ་འདི་ཡང་དྲག་ཤོས་ཀྱིས་གསུངས་དེས་ལགས། ད་ལྟ་བཤལ་འདྲཝ་བཟོ་གྲྭ་འཕྲུལ་ཁང་དུ་བཙུགས་དགོ་པས། ཨིནམ་ད་ལུ་ཏེ་ང་བཅས་ནུས་ཤུགས་འདི་དགོ་ར་དགོ་པ་ལགས། ཨ་ནི་ཚུ་གི་དོན་ལས་ཡང་བཟོ་གྲྭ་འཕྲུལ་ཁང་བཙུགས་པ་ཅིན་ནུས་ཤུགས་དགོ་ར་དགོ་ཟེར་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཐབས་ལམ་སོ་སོ་ད་alternative source of energy ཟེར་མས་པ་ལགས། ཨ་ནི་ཐབས་ལམ་ནཱ་ཀུན་མཉམ་ཚོགས་པ་གིས་འབད་བ་ཅིན་སྲིད་བྱུས་ཨེ་ནར་ཇི་པོ་ལི་སི་ག་ཚུད་མི་ཨིན་ན་ཏེ་ཨ་ནི་ཅིག་གསུང་གནང་ཞུ་ནི་ལགས། ད་ཨེ་ནར་ཇི་པོ་ལི་སི་འདི་མེད། དེ་འབདཝ་ད་ང་བཅས་ད་དཔྱེ་འབད་བ་ཅིན་source of different alternate source of གཞན་ཡང་ང་བཅས་སྨོ་ཆུ་གི་རྐྱངམ་ཅིག་གི་གློག་མེ་གུ་རྐྱངམ་ཅིག་གུ་བརྟེན་ཏེ་མེན་པར་ད་རླུང་མ་གི་ཐོག་ལས་སྦེ་ཉིམ་གི་ཤུགས་ཀྱི་ཐོག་ལས་སྦེ་ང་བཅས་འབད་ཚུགས་ག་མི་ཚུགས་ག། ཏེ་དཔྱེ་འབད་ལེ་ཤ་ཅིག་ར་འདུག་ལགས། ཇ་པཱན་ལས་ཕར་འབད་རུང་ད་ཁོང་ཡར་རྒྱས་རྒྱལ་ཁབ་ཡར་རྒྱས་འགྱོ་འགྱོ་གི་ད་ཨ་ནི་ནང་མ་པ་ད་ལྟོ་གཞུང་གི་ནང་ང་བཅས་ནང་སྲིད་བྱུས་ཧེ་མ་ལས་ར་ཡོད་པ་ལགས། ཏེ་ཨ་ནི་ད་ཨ་ཙི་ཙི་སེམས་ཤུགས་བསྐྱེད་དེ་གིས་ད་ལག་ལེན་འཐབ་དགོཔ་འདུག་ཟེར་མནོཝ་མས་ལགས། དཔྱེ་འབད་བ་ཅིན་ང་བཅས་ནང་གློག་མེ་འདི་གློག་མེ་གི་ཐབ་ཕར་ཡུལ་ཟོར་ལས་ཕར་ད་ལྟོ་བཟོ་གྲྭ་འཕྲུལ་ཁང་གི་བློ་མ་སླབ་གེ་སྨོ་ལགས། ད་རང་མགོ་རང་འདྲོངས་ཟེརཝ་ད་ད་བཟོ་གྲྭ་འཕྲུལ་ཁང་ག་ར་ང་བཅས་རྫོང་ཁག་ག་ར་འབད་ནི་ཟེརཝ་ད་ད་ནུས་ཤུགས་འདི་དགོ་པས་པ། ད་ནུས་ཤུགས་འདི་ཐབ་བཏེགསཔ་ད་ཁྱིམ་རེ་རེ་བཀལཝ་ད་དེ་ས་ཧ་ལམ་འབུམ་བདུན་བདུན་རེ་འགྱོ་ཡི་ལོ་ལགས། ཐག་རིང་སར་འགྱོཝ་ད། དེ་འབདཝ་ད་ང་བཅས་ད་ལོགས་སུ་སྦེ་རིག་པ་གི་ཐོག་ལས་སྦེ་གཞན་གྱི་ཁོ་རའི་ཉམས་མྱོང་དང་བསྟུན་ཏེ་གིས་སྦེ་མཁས་མཆོག་ཚུ་ནཱ་མེད་པ་ཅིན་ཕྱི་ཁ་ལས་ལེན་སྦེ་ད་ང་བཅས་ད་ཅི་ཞུ་དོ་བཟུམ་སྦེ་རླུང་མ་གི་དང་ཉི་མ་གི་ཉིམ་གི་ཤུགས་འདི་ང་བཅས་ད་ཨ་ཙི་སེམས་ཤུགས་བསྐྱེད་དེ་ར་བཏོན་དགོཔ་འདུག། ད་ཟད་འགྲོ་འབད་རུང་ཨ་ནཱ་བཏང་དགོཔ་འདུག་ཟེར་ང་ར་འབད་རུང་ཨ་ནེ་སྦེ་མནོཝ་མས་ལགས། ད་ལྟོ་འབད་རུང་ཨ་ནེ་སྦེ་སྲིད་བྱུས་ཨ་ནེ་སྦེ་ཡོད། དེ་འབདཝ་ད་ལག་ལེན་འཐབ་ད་འདི་ཨ་ཙི་ཙི་སེམས་ཤུགས་འབད་དེ་བསྐྱེད་ནི་འདི་ཁག་ཆེ་ཟེར་མནོཝ་མས་ལགས། ད་ས་གཏེར་གྱི་ཐོག་ལས་འདུག་ཀོའི་ལ། ད་ཀོའི་ལ་ལོ་ག་ཅི་སླབ་སྨོ། ད་འདི་ཨ་ནི་འདི་མ་པ་ད་རང་བཞིན་གནས་སྟངས་ཡོད་ཐོག་ག་དེ་སྦེ་ཕོག་འོང་ག་དེ་ལེགས་ཤོམ་སྦེ་བརྟག་ཞིབ་དཔྱད་དགོཔ་འདུག་ཟེར་མནོཝ་མས་ལགས། ད་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་མས། ད་ང་བཅས་གཞུང་ག་བྱོན་རུང་ད་ཨ་ནི་གུ་ཤུགས་བསྐྱེད་ནི་ཁག་ཆེ། མ་པ་དབང་འདུས་ཕོ་བྲང་ལུ་རླུང་མ་གི་ད་ཤུགས་འདི་ད་གསུམ་དེ་ཅིག་ཐོན་ཡི། ད་ལཱ་ག་དེ་སྦེ་འབད་དོ་ག་ཁོ་ར་གི་ད་ཞིབ་འཚོལ་གྱི་མོ་བཏབ་ཀྱི་ཐོག་ལས་ཞིབ་འཚོལ་འདི་ག་དེ་སྦེ་ཐོན་དོ་ག་ང་མི་ཤེས་ལགས། ད་ལྟོ་ལགས་བཀའ་དྲིན་ཆེ་ལགས། ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་དོན་ཚན་གདམ་ཁ་ཕུལ་ཏེ་གིས་སྦེ་གསལ་བཤད་གནང་ལན་ནི་གསུངས་ས་ཡི་ལགས། ད་ད་རེས་ཀྱི་དོན་ཚན་གདམ་ཁ་མཇུག་འདི་འབྲུག་ཕུན་ཚོགས་པའི་ངོ་ཚབ། མ་པ་ནཱ་གིས་ཨང་གྲངས་མ་གསུང་རུང་བཏུབ་ལགས། ག་ཅི་ཟེར་བ་ཅིན་དོན་ཚན་བཞི་ཙམ་ཅིག་ཡོད་པ་ལགས། ད་དོན་ཚན་བཞི་ནང་ལས་གཅིག་ལུས་ཏེ་ལུས་མི་འདི་དོན་ཚན་བཞི་པ་འདི་ལུས་ནུག་ལགས། རྩ་ཚན་གློག་མེ་ཟེར་བའི་གི་འོག་ལུ་དོན་ཚན་འདི་བཞི་པ་ད་ལྟོ་འབྲུག་ཕུན་ཚོགས་པའི་ངོ་ཚབ་ལུ་གདམ་ཁ་ཡོད་མི་འདི་གློག་མེ་ལས་འགུལ་གྱི་བཟོ་སྐྲུན་གྱི་ལཱ་ཚུ་གཞུང་གིས་རྩིས་ལེན་འོས་མིན་སྐོར། གློག་མེ་ལས་འགུལ་གྱི་བཟོ་སྐྲུན་གྱི་ལཱ་ཚུ་གཞུང་གིས་རྩིས་ལེན་ཏེ་སྦེ་འོས་མིན་སྐོར་ཟེར་ཨ་ནི་ཚུད་དེ་འདུག་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ལས་ང་གིས་ང་བཅས་ཀྱི་གཙོ་རིམ་ཅན་སྦེ་ཅིག་སྦེ་ཞུ་ཡི་ལགས། ང་བཅས་ཀྱི་དཔལ་འབྱོར་ཡར་དྲག་གཏང་དགོ་པ་ཅིན་ཏེ་གློག་མེ་ལས་འགུལ་ད་ལྟོ་ཡོད་མི་འདི་ཚུ་ག་ར་གྲུབ། ཏེ་ཁ་སྐོང་གསུམ་བཞི་དེ་ཅིག་བཙུགས། གནམ་ལོ་2025་གི་ནང་འཁོད་ནང་ལུ་ ཏེ་གློག་ཤུགས་མེ་ག་ཝཊ་5000་དེ་ཅིག་བཟོ་ཚུགས་པ་ཅིན་ཏེ་ཨ་ནི་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ད་རང་མགོ་རང་འདྲོངས་ཀྱི་སྲིད་བྱུས་འདི་འགྲུབ་ཚུགས་ནི་མས་ཟེར། ཏེ་ཨ་ནི་འབདཝ་ད་ལུ་གློག་མེ་ལས་འགུལ་འདི་ཚུ་གཞི་བཙུགསཔ་ད་ལུ་ཧེ་མ་ལས་ང་བཅས་གཞུང་གིས་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེརཝ་ད་ལུ་གློག་མེ་གི་བཟོ་སྐྲུན་འདི་གནམ་མེད་ས་མེད་སྦོམ་ཨིན་མས་ལགས། ང་བཅས་ཏེ་མང་ཤོས་ཅིག་གིས་སླབ་མས་པ་ལགས། ཁག་འབག་གི་ག་ཅི་སྦེ་ང་བཅས་སྒེར་གྱི་ཁག་འབག་གི་ག་ཅི་སྦེ་ལེན་མ་ཚུགསཔ་ཨིན་ན་ཟེར། ཏེ་སྒེར་གྱི་ཁག་འབག་གི་ཧེ་མ་འགོ་བཙུགསཔ་ད་ལུ་ལྕོགས་གྲུབ་མིན་འདུག་ཟེར་ཞུ་ནི། ང་བཅས་སྒེར་གྱི་ཁག་འབག་འདི་ལུ་བཟོ་སྐྲུན་ཨ་ནི་གློག་མེ་ལས་འགུལ་སྦོམ་ཨ་ནི་བཟུམ་ཐེར་འབུམ་ཐེར་འབུམ་སྦེ་ཐེར་འབུམ་གཉིས་གཉིས་ཐེར་འབུམ་11་ཐེར་འབུམ་14་ཐེར་འབུམ་15་ཏེ་ཨ་ནི་བཟུམ་གྱི་ཏེ་ལཱ་འདི་ཚུ་ལེན་ནི་གི་ཏེ་ཧེ་མ་ལྕོགས་གྲུབ་མེད་པ་ལས་བརྟེན་ཏེ་གིས་སྦེ་ད་གཞུང་གིས་སྦེ་རྩིས་ལེན་ནུག་ཟེར་ཞུ་ནི་ལགས། ད་ད་རེས་ནངས་པ་འབད་བ་ཅིན་ཏེ་ང་བཅས་ར་གི་ད་བཟོ་སྐྲུན་གྱི་ཏེ་ཁག་འབག་གི་ད་བཟོ་སྐྲུན་གྱི་ལཱ་འབདཝ་ད་ཡང་ཏེ་རོགས་ལྕོགས་གྲུབ་འདི་ཏེ་ཧེ་མ་བ་ཕྱདཔ་ད་ལུ་ཏེ་ཡར་དྲག་ཡར་སོང་ནུག་ཟེར་ཞུ་ནི། ཨིན་དེ་འབད་ས་ཅིག་རུང་ད་རེས་ནངས་པ་ཏེ་སྒེར་གྱི་ཁག་འབག་གི་ད་གློག་མེ་ལས་འགུལ་གྱི་ཏེ་བཟོ་སྐྲུན་གྱི་ལཱ་འདི་ཚུ་ལེན་མ་ཚུགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེརཝ་ད་ལུ་ད་བཟོ་སྐྲུན་རྐྱངམ་ཅིག་མེན་པར་འདི་ནང་ལུ་ཅ་ཆས་དང་སྤུས་ཚད་ཏེ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་གློག་མེ་ལས་འགུལ་འདི་ཚུ་ག་ར་གཞུང་གིས་ད་ལྟོ་ཚུན་ཚོད་འབད་མི་འདི་ཡང་དེ་སྦེ་ཨིན་མས། ནཱ་ལས་ཕར་ཅིག་འབད་རུང་ང་བལྟ་བ་ཅིན་འདི་ཏེ་དུས་ཡུན་ཨ་ཙི་ཅིག་ང་བཅས་ཀྱི་ཁག་འབག་འདི་ཚུ་ཏེ་ལྕོགས་གྲུབ་ད་འགྲུབ་ནི་ལྕོགས་གྲུབ་ཐོན་ནི་གི་དོན་ལས་ཏེ་དུས་ཡུན་ཨ་ཙི་འགོར་ནི་མས་ཟེར་ཞུ་ནི་ལགས། ད་དེ་འབད་ནི་འདི་གིས་ད་ནཱ་ལས་ཕར་ད་འདྲེ་གི་འདྲེ་གི་སྦེ་ད་ཧེ་མ་འབད་བ་ཅིན་ང་བཅས་ཀྱི་རྒྱ་གཞུང་དང་ང་བཅས་འབྲུག་རྒྱལ་ཁབ་ཀྱི་བར་ན་འབདཝ་ད་ལུ་ད་གཞུང་གི་གོ་ཝར་མེནཊ་ཏེ་གཞུང་དང་གཞུང་གི་བར་ན་ལུ་སྦེ་ད་གན་རྒྱ་ནི་མི་འདུག་ལགས། བཟོཝ་ད་ལུ་ཏེ་ནཱ་ལས་ཕར་ད་ང་བལྟ་བ་ཅིན་འདི་ཇོའིནཊ་ཝེན་ཅར་ཟེར་གཞུང་དང་སྒེར་གྱི་བར་ན་འབདཝ་ད་ལུ་ད་ང་བཅས་ཀྱི་གཞུང་དང་ང་བཅས་ཀྱི་ཁག་འབག་ཏེ་ང་བཅས་ཀྱི་ཁག་འབག་དང་ཏེ་རྒྱ་གར་རྒྱལ་ཁབ་ཀྱི་ཁག་འབག་ཏེ་ཨ་ནི་ཚུ་གི་ཏེ་མཐུན་འབྲེལ་གྱི་ཐོག་ལས་འབད་བ་ཅིན་ནམ་ཅིག་གི་ཚེ་ཏེ་ང་བཅས་སྒེར་གྱི་བཟོ་སྐྲུན་པ་ཁག་འབག་པ་འདི་ཚུ་གིས་ཡང་ཏེ་ང་བཅས་གློག་མེ་ལས་འགུལ་ཏེ་ལས་འགུལ་འདི་ཚུ་རྐྱབ་ནི་གི་དོན་ལས་བཟོ་ནི་གི་དོན་ལས་ཏེ་བཟོ་སྐྲུན་གྱི་ལཱ་འདི་ཚུ་ཏེ་འབད་ནི་གི་འོས་འབབ་ཅིག་འགྱོཝ་མས་ཟེར་ཞུ་ནི། ལགས། བཀའ་དྲིན་ཆེ། ད་ལྟོ་འབྲུག་ཕུན་ཚོགས་པའི་ངོ་ཚབ་ཀྱི་གསལ་བཤད་འདི་གཞི་ག་ཅི་ལུ་བཞག་སྟེ་འབདཝ་ཨིན་ན་གོ་ཞུ་ལུ་འབད་བ་ཅིན་གློག་མེ་ལས་འགུལ་གྱི་བཟོ་སྐྲུན་གྱི་ལཱ་ཚུ་གཞུང་གིས་རྩིས་ལེན་འོས་མིན་སྐོར། གློག་མེ་ལས་འགུལ་གྱི་བཟོ་སྐྲུན་གྱི་ལཱ་ཚུ་གཞུང་གིས་རྩིས་ལེན་འོས་མིན་སྐོར་ཟེར་བའི་གི་དོན་ཚན་གྱི་ཐོག་ལུ་གསལ་བཤད་གནང་ཚར་ཡི། ད་དེ་ལུ་དྲི་བ་དང་པ་འདི་མི་སེར་དམངས་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ། ངེའི་དྲི་བ་འདི་ཏེ་དམངས་ཚོགས་པ་གི་ངོ་ཚབ་ལུ་ཏེ་ཧེ་མ་ཏེ་གཞུང་དམངས་ཚོགས་པའི་གཞུང་སྐྱོང་བའི་སྐབས་སུ་ལུ་ཏེ་ང་བཅས་ཁག་འབག་འདི་ཚུ་ལུ་ཏེ་གློག་མེ་གི་ཏེ་ལཱ་འདི་ཚུ་ཏེ་ག་ཅི་སྦེ་སྤྲོད་མ་ཚུགསཔ་ཨིན་ན། ཏེ་དེའི་སྐབས་སུ་ལུ་སྲིད་བྱུས་ག་བཟུམ་གྱི་སྦེ་བཟོ་སྟེ་ཏེ་ཡོདཔ་ཨིན་ན། ཏེ་ད་རུང་ཏེ་2018ལུ་ཏེ་ཁྱོད་ར་ཚུ་གི་སྲིད་བྱུས་ལས་ཏེ་ང་བཅས་ཁག་འབག་ལུ་ཏེ་ལཱ་གི་གོ་སྐབས་འདི་ག་བཟུམ་ཅིག་ཡོདཔ་ཨིན་ན། དེ་གི་སྲིད་བྱུས་ཅིག་གསུང་དུམ་གྲ་ཅིག་གསུང་གནང་ཞུ་ནི་ལགས། ལགས་སོ། ད་ང་བལྟ་བ་ཅིན་ཨ་ནི་ལན་འདི་ང་གིས་ད་ཅི་ངེའི་གསལ་བཤད་ནང་ར་ཧ་ལམ་ཅིག་ཐིག་ཐིགཔ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཧེ་མ་ལས་ང་བཅས་ཀྱི་བཟོ་སྐྲུན་གྱི་ལཱ་ལས་འགུལ་སྦོམ་ཨིན་པ་ལས་བརྟེན་ཏེ་གིས་སྦེ་གློག་མེ་ལས་འགུལ་ནང་ལུ་ད་རྩིས་ཁ་པར་རིལ་པ་སྦེ་གཞུང་གིས་ལེན་དགོ་མི་འདི་དང་པ་ཟེརཝ་ད་ལུ་ད་གཞུང་གི་ལས་འགུལ་སྦོམ་ཨིན་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་སྤུས་ཚད་ཏེ་བདེན་ཏོག་ཏོ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གཞུང་རྐྱངམ་ཅིག་གིས་ཐག་བཅད་མེན་པས་ལགས། འདི་ནང་ལུ་ཏེ་ཨ་ནི་ལས་འགུལ་འདི་ཕར་རྒྱ་གར་གཞུང་དང་གཅིག་ཁར་ལུ་ད་མཐུན་འབྲེལ་གྱི་ཐོག་ཁ་ལས་རྐྱབ་མི་གི་ལས་འགུལ་ལེ་ཤ་ཡོད་ལགས། ག་ར་དེ་སྦེ་ར་ཨིན་ལགས། ད་ལྟོ་ཚུན་ཚོད། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ཀོ་ལི་ཊི་ཨེ་ཤུ་རེནསི་སླབ་མས་པ་ལགས་ཅིག་འདི། ད་སྤུས་ཚད་བདེན་ཏོག་ཏོ་ཅིག་དགོ་པས་ལགས། ཁོང་ལུ་ཡང་ད་བཏུབ་པས། ཏེ་ང་བཅས་ལུ་ཡང་བཏུབ་པས། ཨ་ནི་འབད་ནི་འདི་གིས་དང་པ་ཟེརཝ་ད་ལུ་ཏེ་ང་བཅས་ཀྱི་བཟོ་སྐྲུན་པ་འདི་ཚུ་གིས་ཏེ་ལས་འགུལ་ཨ་ནི་བཟུམ་རྐྱབ་པ་ཅིན་ཏེ་སྤུས་ཚད་དང་ལྡན་པའི་ཐོན་འོང་ག་མི་ཐོན་ག། གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་ཁག་འབག་འདི་ཚུ་ལུ་ད་རིན་བསྡུར་འབདཝ་ད་ལུ་ཁོང་འདི་ཚུ་གིས་བཅའ་མར་གཏོགས་ནི་གི་འོས་འབབ་ཅིག་ཏེ་ང་བལྟ་བ་ཅིན་འདི་ཏེ་མ་མཇལཝ་བཟུམ་ཅིག་སྦེ་དེ་སྦེ་མཇལ་ཡི་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཀྱི་གློག་མེ་ལས་འགུལ་གྱི་བཟོ་སྐྲུན་འདི་ཚུ་ག་ར་གཞུང་གིས་ལེན་དགོ་མི་གི་གནད་དོན་འདི་ཏེ་ཨ་ནི་གཉིས་གུ་ལུ་དང་པ་ཟེརཝ་ད་ལུ་ང་བཅས་ཁག་འབག་ལུ་ཏེ་ཨ་ནི་ལྕོགས་གྲུབ་མེད་པ་ལས་བརྟེན་ཏེ། གཉིས་པ་ཟེརཝ་ད་ལུ་ཏེ་ང་བཅས་རོགས་ད་རྒྱལ་ཁབ་གཉིས་ཀྱི་བར་ན་ལུ་ཏེ་མཐུན་འབྲེལ་གྱི་ཐོག་ཁ་ལས་འབད་མི་གི་ལས་འགུལ་འབདཝ་ལས་བརྟེན་ཏེ་གིས་སྦེ་ཏེ་སྤུས་ཚད་དང་ལྡན་པའི་ཏེ་རྐྱབ་དགོ་ནི་འདི་གིས་ཨིན་མས་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ལགས་སོ་ལགས། ད་ནཱ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་གསུངས་ཏེ་ད་ང་བཅས་འབྲུག་ནང་འཁོད་ཀྱི་ཁག་འབག་གི་ད་ཨ་ནི་རིན་བསྡུར་འདི་ཚུ་རྐྱབ་ད་ད་འོས་འབབ་མེད་པའི་གི་ད་འོས་འབབ་མེད་པའི་གི་ལོ་རྒྱུས་འདི་ཚུ་ད་ལྟོ་ཐོན་ཏེ་ད་ལས་འགུལ་སྦོམ་འདི་བཟུམ་ནང་ལུ་ད་གློག་མེ་གི་ལས་འགུལ་སྦོམ་འདི་ནང་ལུ་ད་ང་ར་གིས་ད་ཤེསཔ་མཐོངམ་ཅིག་ད་ལཱ་ཆུང་ཀུ་ཆུང་ཀུ་འདི་ཚུ་ལེ་ཤ་འོང་པས་ལགས། ད་RCC གི་ཝོལ་བཟུམ་སྦེ་RM གི་ད་རོགས་ཀྱི་ཀོ་ཊར་བཟུམ་སྦེ་ད་སྡེ་ཁྱིམ་བཟོ་ནི་གི་འདི་བཟུམ་སྦེ་ད་ས་བརྐོ་ནི་གི་བཟུམ་སྦེ་ད་འདི་ཚུ་ད་ནཱ་བུ་འདི་ཚུ་གིས་ད་གཞུང་ག་ར་ལྕོགས་རུང་ད་སྲིད་བྱུས་ལམ་ལུགས་ད་ང་བཅས་འབྲུག་རྒྱལ་ཁབ་ཀྱི་ཁག་འབག་ཆུང་ཀུ་འདི་ཚུ་ལུ་ལཱ་མེད་པའི་གི་ད་ལྟོ་གོ་སྐབས་ལཱ་མེད་པའི་གི་གོ་སྐབས་ལེ་ཤ་ཡོད་པས། ད་འདི་མི་སེར་ཀུན་གྱིས་མཁྱེན། ད་འདི་ཚུ་ལཱ་འདི་ཚུ་ད་ང་བཅས་ཀྱི་ད་ལཱ་ཆུང་ཀུ་ཆམ་ཆིམ་འདི་ཚུ་ཏེ་ང་བཅས་ཀྱི་ཁག་འབག་པ་འབྲུག་གི་ཁག་འབག་པ་འདི་ཚུ་ལུ་རྩིས་སྤྲོད་པ་ཅིན་ད་ཁེ་ཕན་འདི་ཚུ་ཏེ་ག་དེ་སྦེ་འོང་ག་ཏེ་ནཱ་བུ་གིས་ད་གསུང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ལགས་སོ་བཀའ་དྲིན་ཆེ་ལགས། ད་ད་རིས་ནངས་པ་འབད་རུང་ང་བཅས་ཁག་འབག་པ་འདི་ཚུ་གིས་ཏེ་ཨ་ནི་བཟུམ་གྱི་ལཱ་ནང་འདི་བཅའ་མར་གཏོགས་ཏེ་ར་འདུག་ཟེར་ཞུ་ནི་ལགས། ད་གློག་མེ་ལས་འགུལ་ཁག་འབག་རིམ་པ་སྦེ་ང་བཅས་ཀྱིས་ད་ཁག་འབག་པ་གཅིག་དང་གཉིས་ཀྱིས་སྦེ་ལེན་མ་ཚུགས་རུང་སྦེ་ལེན་མ་ཚུགས་ཏེ་འབད་རུང་ཏེ་ལཱ་ཆུང་ཀུ་ཆམ་ཆིམ་ཨ་ནི་འདི་ཚུ་ལམ་སེལ་ནི་འདྲཝ་དེ་ལས་ཕར་སྡེ་ཁྱིམ་རྐྱབ་ནི་བཟུམ་ཨ་ནི་འདི་ཚུ་འདི་ག་ར་ད་རིས་ནངས་པ་འབད་དེ་འབད་ས་ཅིག་རུང་ང་བཅས་ཀྱི་འབྲུག་གི་ཁག་འབག་པ་འདི་ཚུ་གིས་ཏེ་རྐྱབ་སྟེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ཡར་བཀྲ་ཤིས་གཡང་རྩེ་ཁོ་ལོང་ཆུ་གི་ད་ལས་འགུལ་ནང་བལྟ་བ་ཅིན་ད་ང་ངོ་ཤེས་མི་ངེའི་ཆ་རོགས་ལེ་ཤ་ཡོད་ལགས། འདི་ནང་ལུ་ལམ་སེལ་མི་དེ་བཟུམ་སྦེ་ར་ཡར་གྱི་ཨ་ནི་ཁོ་གི་ལཱ་རྒྱབ་འདི་ཚུ་ཏེ་ལཱ་འབད་མི་འདི་ཚུ་སྡེ་ཁྱིམ་རྐྱབ་ནི་ཨ་ནི་འདི་ཚུ་ག་ར་ང་བཅས་ཀྱི་ཏེ་ཁག་འབག་པ་འདི་ཚུ་གིས་རྐྱབ་སྟེ་ར་ཡོད་ཟེར་ཞུ་ནི། ད་ད་ཅི་ང་ཞུ་མི་འདི་ད་ལས་འགུལ་སྦོམ་ག་ར་སྟབས་གཅིག་གུ་ད་ཌེམ་དང་དེ་ལས་དེ་བཟུམ་སྦེ་པ་ཝར་ཧའུསི་ནང་ཁ་ལས་འགོ་བཙུགས་དེ་ལས་ནང་ན་ག་ཊར་བཱའིན་བཙུགས་ནི་གི་འགོ་བཙུགས་ལུ་འདི་ཏེ་ང་བཅས་ཀྱི་ཁག་འབག་གིས་འབད་མ་ཚུགས་མས། དེ་འབདཝ་ད་ལུ་བཟོ་སྐྲུན་གྱི་ལཱ་ཏེ་ཆམ་ཆིམ་ཆུང་ཀུ་འདི་ཚུ་འདི་ཏེ་ད་རིས་ནངས་པ་ཏེ་འབད་དེ་ར་ཡོད། ནཱ་ལས་ཕར་འབད་རུང་ཏེ་འབད་དེ་ར་འགྱོ་འོང་། དེ་གིས་མ་ཚད་ནམ་ཅིག་གི་ཚེ་ང་བཅས་ཁག་འབག་པ་གིས་ཏེ་ལྕོགས་གྲུབ་འདི་ཡར་སེང་སྟེ་འགྱོ་བའི་སྒང་ལས་ཏེ་ང་བཅས་ཁག་འབག་རིམ་པ་སྦེ་ཏེ་གློག་མེ་ལས་འགུལ་འདི་ཚུ་ཏེ་རྐྱབ་ཚུགས་ནི་གི་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། ད་དྲི་བ་འདི་འབྲུག་ཀུན་མཉམ་ཚོགས་པའི་ངོ་ཚབ་ཀྱིས་བཀོད་ནི་ལགས། ང་ར་གི་བསམ་འཆར་བསམ་འཆར་འབད་རུང་དྲི་བ་འབད་རུང་ང་ར་བསམ་འཆར་ལགས། ད་གློག་མེ་འདི་ད་ང་བཅས་གཞུང་གིས་ར་འཛིན་སྐྱོང་འབད་དགོ་ཟེར་བདག་འཛིན་འབད་དགོ་ཟེར་ང་ར་ཨ་ནེ་སྦེ་ཞུ་ནི་ལགས། ད་ཁག་འབག་འདི་ག་དེམ་ཅིག་ཨ་ནེ་འབད་རུང་ཡོད་ཡོད་རུང་ཡོད། ད་བདག་འཛིན་འདི་ང་བཅས་གཞུང་གིས་ར་འབད་དགོ་ཟེར་ལགས། ད་གཅིག་འདི་ང་བཅས་ཨ་ནི་འདུག་པ་ལགས། ད་ཧེ་མ་ང་བཅས་ཆུ་ཁ་རྐྱབ་ཅི་ཀུ་རུ་ཆུ་རྐྱབ་ཅི་དེ་ལས་ཏ་ལ་ཏ་ལ་ཏ་ལ་རྐྱབ་ཚར་ཡི། དེ་ལས་ད་ལྟོ་སྤུན་ཟླ་གཙང་ཆུ་རྐྱབ་པའི་སྒང་ཨིན། ང་ར་ང་བཅས་ར་གི་ད་གློག་མེ་གི་ལས་སྡེ་ཚུ་ད་ལྕོགས་གྲུབ་མ་བཟོ་ཡར་ཧེ་མ་ལས་ར་ཧེ་མ་ལས་ར་ང་བཅས་མནོ་བསམ་ཐུགས་བསམ་ལེགས་ཤོམ་སྦེ་བཞེས་ཞིནམ་ལས་ད་ག་ར་གཅིག་ཁར་སྦེ་གཞན་ཕྱི་ཁ་གི་ཁྱད་ཆོས་དང་གཅིག་ཁར་ལཱ་འབད་བ་ཅིན་ད་ལྟོ་ང་བཅས་ད་ལྕོགས་གྲུབ་ཡར་སོངམ་འོང་ཟེར་མ་པ་ཧ་ལམ་འདི་ད་ལྟོ་DGPC དང་ཨ་ནི་འབདཝ་ད་འདི་འགྱོཝ་མས། ད་ད་ལྟོ་ད་ཤུལ་ལས་འབད་རུང་ད་ང་བཅས་ལས་འགུལ་གློག་མེ་གི་ལས་འགུལ་ལེ་ཤ་ཅིག་ར་ཡོད། ད་ཨ་ནི་གུ་ང་བཅས་ཤུགས་བཏོན་ཏེ་གིས་ནང་ན་གི་ནང་འཁོད་ཀྱི་ལྕོགས་གྲུབ་འདི་བཟོ་ནི་འདི་གནམ་མེད་ས་མེད་ཁག་ཆེ། གཞི་གཅིག་ཨ་ནི་གུ་བཞག་དགོ་པས་ཟེར་མནོཝ་མས། ད་ལས་འགུལ་ང་བཅས་གློག་མེ་གི་ལས་འགུལ་འདི་ད་གཞུང་གིས་ར་མཛད་ནི་འདི་ཁག་ཆེ་ལགས། ད་ཁག་འབག་འདི་ད་ལཱ་གཞན་རེ་འབད་བ་ཅིན་ད་ཨ་ནི་འབདན་མ་ཚད་ད་ཁག་འབག་གིས་སྦེ་ཧྲིལ་བུམ་ཧྲབ་ག་ཅི་ཧྲིལ་བུམ་སྦེ་ར་ད་སྒེར་གྱི་འདི་རྐྱབ་ནི་འདི་ཨ་ཙི་འདི་ཐུགས་བསམ་ལེགས་ཤོམ་སྦེ་བཞེས་དགོཔ་འདུག་ཟེར་མནོཝ་མས་ལགས། བཀའ་དྲིན་ཆེ་ལགས། དེ་དྲི་བ་སྦེ་མེན་པར་བསམ་འཆར་སྦེ་མེན། བསམ་འཆར་ཨིན་དྲགས་འབད་ཞུ་རུང་རང་རང་སོ་སོ་ལུ་ཏེ་ལན་གསུང་ནི་གི་དུས་ཚོད་སྐར་མ་2་རེ་གོ་སྐབས་ཡོདཔ་སྨོ་ཤིག་ལགས། ད་ཨ་ནི་དྲི་བ་མེདཔ་ལས་བརྟེན་ཏེ་སྦེ་ལན་གསུང་ནི་གི་གོ་སྐབས་མ་བཞེས་པར་བཞག་ནི་ན་ཁྱོད་ར་གིས་ཐུགས་འཆར་བཀོད་ནི་གི་གོ་སྐབས་མ་བཞེས་པར་བཞག་ནི་ན་ཡང་ན་སྐར་མ་2་འདི་ཁྱོད་ར་ད་ལྟོ་གི་དོན་ཚན་དང་འབྲེལ་བའི་གི་དོན་ལུ་ལག་ལེན་འཐབ་ནི་གོ་སྐབས་བཞེས་ནི་ན་དབང་ཚད་ཁྱོད་ར་ལུ་ཡོད་ལགས། ལགས་ལགས་བཀའ་དྲིན་ཆེ་ལགས། མ་པ་ནཱ་དྲག་ཤོས་ཀྱི་བསམ་འཆར་ཨིན་མས། ནི་དྲི་བ་མེན་པས་ལགས། ལན་ཕུལ་དགོཔ་ཅིག་མེད་དེ་ཨིན་རུང་མ་པ་ང་རའི་བསམ་འཆར་འདི་ཡང་མ་ད་ལྟོ་ནཱ་དྲག་ཤོས་ད་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ཀྱི་གློག་མེ་ལས་འགུལ་ཟེར་མི་འདི་ལས་འགུལ་ཆམ་ཆིམ་ཆུང་ཀུ་མེན་ལགས། ཏེ་ང་བཅས་རྒྱལ་ཁབ་ལུ་འོང་འབབ་བཟོ་མི་གི་ལས་འགུལ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི། ཏེ་ཨ་ནི་ལུ་ད་ཅི་ང་ཞུ་དོ་བཟུམ་སྦེ་སྤུས་ཚད་འདི་བདེན་ཏོག་ཏོ་སྦེ་ཏེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ད་ལྟོ་འགོ་བཙུགསཔ་ད་ལུ་གཞུང་གིས་བཙུགས་ཏེ་འབད་རུང་ནམ་ཅིག་གི་ཚེ་ཏེ་དཔྱེ་འབད་བ་ཅིན་ཕྱི་རྒྱལ་ཁབ་ནང་ལས་ཕར་བལྟ་བ་ཅིན་ད་རུང་གཞུང་གིས་འབད་སྲོལ་མིན་འདུག་ལགས། ག་ར་ཁག་འབག་གིས་འབདཝ་མས་ཟེར་ཞུ་ནི། ཏེ་ཨ་ནི་འདི་ག་ཅི་སྨོ་ཟེརཝ་ད་ལུ་ཏེ་ཁག་འབག་ལུ་ལྕོགས་གྲུབ་འདུག་པ་ལགས། གདམ་ཟེརཝ་ད་ལུ། གཉིས་པ་ཟེརཝ་ད་ལུ་ད་ཀོ་ལི་ཊི་ཨེ་ཤུ་རེནསི་སྤུས་ཚད་འདི་བདེན་ཏོག་ཏོ་སྦེ་ཁོང་གིས་ཧེ་མ་ལས་ཏེ་གན་ཡིག་ནང་ལུ་ཏེ་ཕུལ་ཏེ་འོངམ་མས་པ་ལགས། ཏེ་ཨ་ནི་གི་གནས་སྟངས་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ཁག་འབག་ལུ་སྤྲོད་ཚུགས་ཟེར་ཞུ་ནི། འདི་མེན་པ་ཅིན་འདི་ཏེ་ད་ལྟོ་གི་གནས་སྐབས་ཅིག་འདི་ཏེ་ང་བཅས་གཞུང་གིས་ར་མཛད་དགོཔ་འོང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ང་བཅས་ཀྱིས་དོན་ཚན་གདམ་ཁ་རྐྱབ་སྟེ་སྦེ་དེ་གུ་ལུ་གསལ་བཤད་གནང་ནི་གི་གོ་སྐབས་གོ་རིམ་གཉིས་པ་འདི་ལས་རིམ་གྱི་གོ་རིམ་གཉིས་པ་འདི་ཨ་ནི་ལགས། ད་དོན་ཚན་ནི་གདམ་ཁ་བཞི་ཡོད་མི་འདི་ཁོང་ར་སྲིད་ཚོགས་བཞི་གི་ངོ་ཚབ་ཚུ་གིས་ཁོང་རའི་ཁ་བཞི་དང་འཁྲིལ་ཏེ་སྦེ་ཏེ་གདམ་ཁ་གནང་བཅུག་ཞིནམ་ལས་ཏེ་དེ་གུ་གཞི་བཞག་སྟེ་སྦེ་ཏེ་ད་གསལ་བཤད་གནང་ས་ཨིན། ལན་གསུང་ས་ཨིན། དྲི་བ་ཡང་བཀོད་ས་ཨིན་ལགས། ད་ད་ལྟོ་གི་འདི་ང་བཅས་ཀྱིས་མཇུག་བསྡུ་ནི་གི་དོན་ལུ་སྐར་མ་2་གོ་སྐབས་ཕུལ་དགོ་སྨོ་ཤིག་ལགས། ད་ཨ་ནི་ང་བཅས་ནངས་པ་རིམ་པ་བཞིན་དུ་ཕུལ་ནི་ལགས། དང་པ་ར་མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ་སྐར་མ་2་གི་མཇུག་བསྡུ་ནི་གི་གོ་སྐབས་ཡོད་ལགས། ལགས་སོ་ལགས། ཏེ་ང་བཅས་དམངས་ཚོགས་པ་ཏེ་ཧེ་མ་2013ལུ་གཞུང་བཅོམ་ད་ཏེ་གྲུབ་འབྲས་ག་དེམ་ཅིག་ཏེ་མི་སེར་ལུ་ཞབས་ཏོག་ཞུ་ཡི་ག་ཏེ་མི་སེར་གྱིས་ར་མཁྱེན་ཟེར་ཞུ་ནི། ཏེ་ང་བཅས་དམངས་ཚོགས་པ་གིས་2018ལུ་ཏེ་གཞུང་སྐྱོང་ནི་གོ་སྐབས་གནང་པ་ཅིན་ཏེ་བ་2013ཡང་སྔར་བ་ལྷགཔ་སྦེ་ཏེ་མི་སེར་གྱི་ཕྱག་ཞུ་ནི་ཟེར་ཞུ་ནི། ཏེ་ང་བཅས་ར་གི་ མི་སེར་གྱིས་མཁྱེན་མཁྱེན་ཚུན་ཏེ་ཡོད་ཡོད་ཟེར་ཞུ་ནི། ང་བཅས་ར་གི་ནཱ་ཚོགས་པ་གི་ཁས་བླངས་འདི་ཏེ་དང་པ་ར་ཏེ་ས་གནས་གཞུང་ལུ་འཆར་དངུལ་གྱི་དབང་ཚད་འདི་སྤྲོད་དོ་ཟེར་ཞུ་ནི། ཏེ་འདྲ་མཉམ་དང་དྲང་བདེན་ཐོན་དགོ་པ་ཅིན་དང་པ་ར་ཏེ་དབང་ཚད་འདི་མི་སེར་ལུ་སྤྲོད་དགོ་ཟེར་ས་གནས་བདག་སྐྱོང་ལུ་སྤྲོད་དགོ་ཟེར་ཞུ་ནི། བདག་སྐྱོང་སྤྲོདཔ་ད་ར་ཏེ་མི་སེར་དང་ཏེ་ས་གནས་གཞུང་འདི་མཐུན་ལམ་གྱི་ཐོག་ཁར་ཏེ་འཆར་གཞི་ག་ཅི་ར་ཨིན་རུང་ཏེ་གཙོ་རིམ་དང་འཁྲིལ་ཏེ་ཕུལ་ནི་འདི་གིས་དེ་གིས་འདྲ་མཉམ་དྲང་བདེན་ཐོབ་ཚུགས་ཟེར་ཞུ་ནི། གཉིས་པ་འབདཝ་ད་ཏེ་ཡོདཔ་དང་མེད་པའི་ཁྱད་པར་ལགས། དབང་ཚད་ཆེ་བའི་གི་ཐོག་ལས་ས་གནས་གཞུང་ལུ་འཆར་དངུལ་གྱི་དབང་ཚད་འདི་སྤྲོད་ནི་འདི་གིས་དེ་གིས་ཡང་ཏེ་ཡོདཔ་དང་མེད་པའི་ས་སྟོང་བསུབ་ཚུགས་ཟེར། མཇུག་ར་ང་བཅས་ར་གི་ཏེ་ངན་ལྷད་འདི་རྩ་མེད་བཏང་དགོ་པ་ཅིན་ཏེ་དབང་ཚད་ཀྱི་ཆེ་བའི་གི་ཐོག་ལས་ཏེ་ས་གནས་བདག་སྐྱོང་ལུ་ཏེ་དབང་ཚད་སྤྲོད་དགོ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཏེ་དམངས་གཙོ་ཚོགས་པ་གིས་ཏེ་ང་བཅས་ས་གནས་གཞུང་ལུ་ཏེ་འཆར་དངུལ་གྱི་དབང་ཚད་འདི་བརྒྱ་ཆ་ལས་50་སྤྲོད་དོ་ཟེར་ཞུ་ནི། ཏེ་རྒེད་འོག་རེ་རེ་རུ་ཐེར་འབུམ་གཅིག་དང་ས་ཡ་གཉིས་ཏེ་བགོ་བཀྲམ་འབད་དེ་ཡོད་ཟེར་ཞུ་ནི། ལྷག་པར་དུ་ཏེ་ནང་འཛིན་མ་དངུལ་ལས་འབུམ་ 20་ལས་50་གུ་ཡར་སེང་མ་ཚད་ཏེ་རྒེད་འོག་རེ་རེ་རུ་ལས་འགུལ་འགོ་བཙུགས་ནི་གི་ལས་རིམ་འདི་ལུ་ཏེ་ས་ཡ་20་བགོ་བཀྲམ་འབད་དེ་ཡོད་ཟེར་ཞུ་ནི། ཏེ་ད་རུང་ཏེ་རྒེད་འོག་རེ་རེ་ལུ་ཏེ་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་གཙོ་རིམ་སྒྲིག་སྟེ་སྦེ་ཏེ་དང་པ་ར་ཏེ་ང་བཅས་ར་གི་སོ་ནམ་གྱི་མཐུན་རྐྱེན་ཚུ་ཏེ་མཛོད་ཁང་བཟོ་སྦེ་ཏེ་ལྷག་པར་དུ་ང་བཅས་ར་གི་མི་སེར་གྱི་སོ་ནམ་གྱི་མཐུན་རྐྱེན་ག་ཅི་ར་ཏེ་ང་བཅས་ར་ཉོ་སྟེ་ཁེ་སང་ཡོདཔ་སྦེ་ཏེ་མི་སེར་གྱི་ཏེ་ཞབས་ཏོག་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་མཇུག་བསྡུ་ནི་གི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་སྐར་མ་2་ལགས། ལགས་སོ་ལགས། གནམ་ལོ་2008་སྤྱི་ཚོགས་དང་པ་འབྲུག་ཕུན་སུམ་ཚོགས་པ་ལུ་གཞུང་སྐྱོང་ནི་གི་གོ་སྐབས་གནང་ཡི། ད་མི་སེར་དམངས་གཙོ་ཚོགས་པ་ལུ་ཚུར་ལོག་ཞུ་གི་གོ་སྐབས་ཕུལ། ད་དེ་བཟུམ་སྦེ་ཅོག་ར་འཐདཔ་སྦེ་སྤྱི་ཚོགས་གཉིས་པ་ལུ་གནམ་ལོ་2013་ལུ་ད་གཞུང་སྐྱོང་འདི་ལོག་ཞུ་གི་གོ་སྐབས་ཕུལ། ད་ལོག་ཞུ་ལུ་གཞུང་སྐྱོང་གི་གོ་སྐབས་ཕུལ་ལགས། ད་མི་སེར་གྱིས་གནམ་མེད་ས་མེད་གདམ་ཁ་ལེགས་ཤོམ་རྐྱབ་ཅི། ད་གོ་སྐབས་འདི་སོ་ཡི་སོ་ཡི་ནམ་ད་དམངས་གཙོ་གི་རིང་ལུགས་འདི་གཞི་འགྱམ་སྒྲིང་སྒྲིང་ཡོད་པའི་གི་རྟགས་མཚན་ཨིན་ལགས། ད་དེ་བཟུམ་སྦེ་ཅོག་ར་འཐདཔ་སྦེ་དུས་ཅི་གནམ་ལོ་2008་ཀྱི་སྤྱི་ཚོགས་གསུམ་པ་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་འདི་ད་ག་དེམ་ཅིག་ཁག་ཆེ་བ་ཨིན་ན་ད་འབྲུག་རྒྱལ་ཁབ་མི་སེར་ཀུན་གྱིས་མཁྱེན་དགོ། ད་ང་བཅས་སྲིད་ཚོགས་གཉིས་འདི་གོ་སྐབས་ཕུལ་ར་ཕུལ་དགོ་ལགས། ད་སྲིད་ཚོགས་ཉིནམ་གཉིས་ལུ་མེན་པར་ད་སྲིད་ཚོགས་གཉིས་ཉིནམ་གཉིས་ལུ་ད་གོ་སྐབས་ཕུལ་བ་ཅིན་ད་རྒྱལ་ཁབ་ལུ་ད་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན། ད་ཆགས་སྡང་ཕྱོགས་རིས་ད་ངན་ལྷད་ད་ཡོདཔ་དང་མེད་པའི་གི་ཁྱད་པར་འདི་ཚུ་ད་འོང་ནི་གི་གནམ་མེད་ས་མེད་ཉེན་ཁ་ཡོད། ད་དེ་བཟུམ་སྦེ་ད་འོང་པ་ཅིན་ད་ང་བཅས་རྒྱལ་ཁབ་ལུ་ཏེ་སྟབས་བདེཝ་མ་བདེཝ་ཏེ་ག་བཟུམ་ཐོན་འོང་ག་ད་མི་སེར་ཀུན་གྱིས་མཁྱེན། ད་ད་ལས་ཕར་ད་ང་བཅས་གསརཔ་ལུ་ད་གོ་སྐབས་ཚར་གཅིག་ཏེ་གནང་དགོ་པས། ད་ང་ར་གི་ཁ་ཐུག་ལས་ད་འབྲུག་རྒྱལ་ཁབ་མི་སེར་ཀུན་ལུ་ད་ལགཔ་གཉིས་ཀྱིས་གཅིག་བཟོ་སྟེ་གིས་སྦེ་ཏེ་གོ་སྐབས་གནང་ད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། ད་འབྲུག་ཀུན་མཉམ་ཚོགས་པའི་ངོ་ཚབ་ལུ་སྐར་མ་2་ཡོད་ལགས། ལགས། བཀའ་དྲིན་ཆེ་ལགས། ལྟ་བ་དབང་ཚད་ཆེ་བའི་ཨིན་རུང་འདྲ། ཡོདཔ་དང་མེདཔ་གི་བར་ན་ས་སྟོང་བསུབ་ནི་ཨིན་རུང་འདྲ། ད་འདྲ་མཉམ་དང་དྲང་བདེན་ཨིན་རུང་འདྲ། ག་ར་ཀུན་མཉམ་ཚོགས་པ་གི་ལྟ་བ་གི་ནང་ཚུད་དོ་ཟེར་ཞུ་ནི། ད་ཁས་བླངས་གསལ་བསྒྲགས་འདི་ནཱ་ད་མདང་ཞག་ཞུ་ཡི། ད་ད་རུང་ད་ནངས་པ་གནངས་ཚེ་ད་བསྐུལ་བའི་སྐབས་ལུ་ད་ཁྱིམ་བཤད་དེ་འོངམ་ད་ད་ནི་སྐབས་ཞུ་ནི། ད་ང་གོང་ལུ་ཞུ་ཡི། ང་བཅས་ག་ར་འབྲུག་པའི་མི་སེར་ཨིན་ཟེར་མི་འདི་དཔའ་ཉམས་ཅིག་བསྐྱེད་དགོ་ཟེར། ང་བཅས་ཀྱི་རྒྱལ་ཁབ་ང་བཅས་ཀྱི་རྫོང་ཁག་ང་བཅས་ཀྱི་རྒེད་འོག་ཟེར་དཔའ་ཉམས་ཅིག་བསྐྱེད་ཞིནམ་ལས་ཚ་གྱང་ཅིག་འབག་དགོ་ལགས། ད་ང་ཨ་རྟག་ར་ག་ཏེ་ཅིག་ཞུ་དོ། ང་བཅས་འབྲུག་པའི་གི་མི་སེར་འདི་ང་བཅས་རྒྱལ་ཁབ་ཀྱི་སྲོག་ཤིང་ཨིན་ཟེར་ལགས། སྲོག་ཤིང་ཨིན། ཐད་རི་བ་རི་སྲོག་ཤིང་ཨིན་ཟེར་བ་ཅིན་ང་བཅས་འགན་ཁག་ཧྲིལ་བུམ་སྦེ། ད་མངའ་བདག་རིན་པོ་ཆེ་གིས་གསོལ་རས་གནང་ནི་གསུང་ནི་གསོལ་རས་རྐྱངམ་ཅིག་མེན་པར་དམངས་གཙོ་རིང་ལུགས་ཟེར་མི་འདི་ང་བཅས་མི་སེར་ག་ར་གི་དབང་ཚད་ང་བཅས་མི་སེར་ག་ར་གི་འགན་ཁུར་གཞུང་སྒྲིང་སྒྲིང་བཞེངས་ནི་གི་རྒྱལ་ཁབ་ལེགས་ཤོམ་སྦེ་བདག་འཛིན་འབད་ནི་གི་དཔའ་ཉམས་ཀྱི་ཐོག་ལས་སྦེ་ཚ་གྱང་གི་ཐོག་ལས་སྦེ། ད་དུས་ཅི་ང་ར་གི་ང་བཅས་ཀུན་མཉམ་ཚོགས་པ་གི་ཧོངས་ལས་ད་གསོལ་འདེབས་ག་ཅི་ཨིན་ཟེར་བ་ཅིན་ལགས། ང་བཅས་ག་ར་འབྲུག་པའི་མི་སེར་རྒྱང་མཐོང་ནང་ལས་ཞུ་དགོ་པས། ད་ག་ར་གིས་ཚོགས་རྒྱན་བཙུགས་གནང་ཟེར་ཞུ་ནི། མདང་ཞག་གི་གནས་སྟངས་འབད་བ་ཅིན་ཚོགས་སྡེ་གི་གནས་སྟངས་འབད་བ་ཅིན་བརྒྱ་ཆ་55་ར་ཨིན་མས་ལགས། ཏེ་བརྒྱ་ཆ་55་གིས་མི་བཏུབ་ལགས། བརྒྱ་ཆ་80 90་རབ་རབ་འབད་བ་ཅིན་བརྒྱ་ཆ་100་ལས་ང་བཅས་ག་ར་གིས་ཚོགས་རྒྱན་བཙུགས་ནི་འདི་གནམ་མེད་ས་མེད་ཁག་ཆེ། དེ་འབདཝ་ད་ཚོགས་རྒྱན་བཙུགསཔ་ད་འཇིགས་སྣང་གི་ཐོག་ལས་མེན་པར་སྦེ། གཡོ་སྒྱུ་གི་ཐོག་ལས་མེན་པར་སྦེ། ནང་གསུག་གི་ཐོག་ལས་མེན་པར་སྦེ། ལྷག་བསམ་རྣམ་དག་གི་སྒོ་ལས་འབྲུག་པའི་གི་མི་སེར་ཨིན་ཟེར་དཔའ་ཉམས་ཅིག་བསྐྱེད་ཞིནམ་ལས་ཚ་གྱང་ཅིག་འབག་ཞིནམ་ལས་ད་དཀོན་མཆོག་དཔང་སུ་བཙུགས་ཏེ་གིས་ད་ཚོགས་རྒྱན་བཙུགས་གནང་ཟེར་ཞུ་ནི། འགན་ཁུར་ངོ་མ་ར་འདི་ཨིན་ཟེར་ཞུ་ནི། སྲོག་ཤིང་ཨིན་མས་ལགས། ནཱ་བུ་ད་བཀའ་དྲིན་ཆེ། ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་མཇུག་བསྡུ་ནིའི་དོན་ལུ་སྐར་མ་གཉིས་ཡོད་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་ཕུན་སུམ་ཚོགས་པ་འདི་ཏེ་སྲིད་ཚོགས་བཞི་གི་གྲལ་ཁ་ལས་ཏེ་རྙིང་ཤོས་ཅིག་ཨིན་ལགས། གནམ་ལོ་2007ལུ་གཞི་བཙུགས་འབད་བའི་གི་སྲིད་ཚོགས་ཅིག་ཨིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་སྲིད་ཚོགས་འདི་ད་ལྕོགས་གྲུབ་ཅན་དང་ཉམས་མྱོང་ཅན་གྱི་སྲིད་ཚོགས་ཅིག་ཨིན་ཟེར་ཞུ་ནི་ཨིན་ལགས། དམངས་གཙོ་གི་རིང་ལུགས་འགོ་བཙུགསཔ་ད་ལུ་2008ལུ་ང་བཅས་ཀྱིས་འཐུས་མི་45བཙག་འཐུ་གྲུབ་ཅི་ལགས། 2013ལུ་ཏེ་ང་བཅས་ཀྱིས་15བཙག་འཐུ་གྲུབ་ཅི་ཟེར་ཞུ་ནི། ཡོངས་བསྡོམས་ཀྱི་ད་ལྟོ་ཚུན་ཚོད་ཕར་རྒྱལ་ཡོངས་ཚོགས་འདུ་ཆེན་མོ་ནང་ལུ་ཁྲིམས་བཟོ་ལྷན་སྡེ་ནང་ལུ་བཙག་འཐུ་གྲུབ་མི་གི་འཐུས་མི་འབད་བ་ཅིན་བསྡོམས་ཀྱིས་60དེ་ཅིག་ཏེ་ང་བཅས་ཀྱིས་བཙག་འཐུ་གྲུབ་ཅི་ཟེར་ཞུ་ནི། ཏེ་ཨ་ནི་བཟུམ་མའི་གི་ཉམས་མྱོང་འདི་ག་ལུ་ཡང་མེད་ལགས། ང་བཅས་ལུ་གཞུང་སྐྱོང་གི་ཉམས་མྱོང་ཡོད། ལྡོག་ཕྱོགས་ཀྱི་ཉམས་མྱོང་ཡོད། ཁྲིམས་བཟོ་ནི་གི་ཁྲིམས་བཟོ་ནང་ལུ་ཕྱག་ཞུ་ནི་འདི་གི་ད་ཁྲིམས་བཟོ་གི་ཉམས་མྱོང་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་གི་ལོ་ནང་ཡང་ང་བཅས་ཀྱིས་ད་དབུ་ཁྲིད་ལས་འབད་དེ་འབད་ཟེར་ཅི་རུང་དབུ་ཁྲིདཔ་ཡང་ལྕོགས་གྲུབ་ཅན་ཉམས་མྱོང་ཅན་དང་ཤེས་ཚད་ཅན་འཛམ་བུ་གླིང་གི་ཆ་བཞག་ཚུགས་པའི་གི་དབུ་ཁྲིདཔ་ཅིག་ཡོད་ལགས། ད་འདི་བཟུམ་སྦེ་ར་ང་བཅས་ཀྱི་འདེམས་ངོ་འདི་ཚུ་བལྟ་བ་ཅིན་ད་ཆེ་འབྲིང་ཆུང་གསུམ་སྦེ་རིམ་པ་གསུམ་སྦེ་གཅིག་བ་གཅིག་མཁསཔ་གཅིག་བ་གཅིག་དྲགཔ་སྦེ་ད་མི་སེར་ལུ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཞུ་ནི། ད་གསུམ་པ་ཟེརཝ་ད་ལུ་ང་བཅས་ཀྱི་ཁས་བླངས་གསལ་བསྒྲགས་མས། ཁས་བླངས་གསལ་བསྒྲགས་སྐོར་ལས་ང་གིས་ད་ཅི་མདོར་བསྡུས་ཅིག་སྦེ་ཞུ་ཡི་ལགས། ད་ཨ་ནི་ཁས་བླངས་གསལ་བསྒྲགས་ནང་ཁར་ཡང་ང་བཅས་ཀྱིས་ག་ར་འོས་འབབ་དང་ལྡན་པའི་གི་ཁས་བླངས་རྐྱངམ་ཅིག་ལགས། སྒྲུབ་མ་ཚུགས་པའི་གི་ད་ལྟོ་སྐད་ཅིག་ཡུད་ཙམ་ཅིག་མི་སེར་གྱི་སེམས་བསླུ་སྟེ་གིས་སྦེ་ཚོགས་རྒྱན་ཐོབ་ནི་གི་ཁས་བླངས་ཡོད་ར་མེད་ལགས། ག་ར་སྒྲུབ་ཚུགས་པའི་ཁས་བླངས་ཡོད་ཟེར་ཞུ་ནི། ད་དཔྱེ་འབད་བ་ཅིན་གནམ་ལོ་2008ལུ་ང་བཅས་ཀྱིས་གཞུང་བཅོམ་ད་ལུ་ཁས་བླངས་153འབད་ཡི་ལགས། ད་ཨ་ནི་གི་གྲལ་ཁ་ལས་ཁས་བླངས་151གྲུབ་ཅི་ལགས། བརྒྱ་ཆ་གུ་ཕབ་པ་ཅིན་98དེ་ཅིག་གྲུབ་ནུག་ཟེར་ཞུ་ནི། འཛམ་བུ་གླིང་ནང་ལུ་ཏེ་དམངས་གཙོ་གི་གཞུང་འགོ་དང་པ་བཅོམ་ད་ལུ་ད་གྲུབ་འབྲས་ཨ་ནི་བཟུམ་ཐོན་མི་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཨིན་མས་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ཡང་ད་འབྲུག་པའི་མི་སེར་གྱི་གཞུང་སྐྱོང་ནི་གི་འགན་ཁུར་འདི་ཏེ་ང་བཅས་འབྲུག་ཕུན་སུམ་ཚོགས་པ་ལུ་གནང་དཔ་རབ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་གུ་ར་བཀལ་ཏེ་གིས་སྦེ་འདྲ་མཉམ་དང་དྲང་བདེན་གུ་བཀལ་ཏེ་གིས་སྦེ་ཏེ་ཕྱག་ཕྱིད་ཞུ་ནི་གི་ཏེ་ཁས་བླངས་འདི་ང་རའི་ཁ་ཐུག་ལས་དང་ངེ་གི་སྲིད་ཚོགས་ཀྱི་ཁ་ཐུག་ལས་སྦེ་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། ད་ད་རིས་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་གི་འདེམས་ཁོངས་གཉིས་ལགས། ཏེ་ད་རིས་འབད་བ་ཅིན་ད་བདེ་ཀོང་ཐང་སྒོམ་དར་གྱི་འདེམས་ཁོངས་འདི། ཏེ་འདེམས་ཁོངས་འདི་ནང་ལས་ཏེ་ད་རིས་དེ་བཟུམ་གྱི་འདེམས་ཁོངས་ཀྱི་གྲོས་བསྡུར་འགོ་འདྲེན་འཐབ་སྟེ་སྦེ་ཕུལ་ནི་གི་ལས་རིམ་འདི་ཨ་ནེམ་ཅིག་ཞུ་ནི་ལགས། ད་ད་རིས་ནཱ་ལས་ང་བཅས་ཀྱི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཕུལ་ཚརཝ་དང་གཅིག་ཁར་ལུ་ཏེ་ང་ར་དང་ཏེ་ང་ར་གི་སྡེ་ཚན་ནང་ལུ་ང་བཅས་ཡོདཔ་ཅིག་ཧ་ལམ་མི་14དེ་ཅིག་ཡོད་ལགས། ང་བཅས་ཆ་ཁྱབ་ཀྱིས་ཏེ་ད་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་གིས་སྦེ་ནཱ་བསམ་གྲུབ་ལྗོངས་མཁར་ཚུན་ཚོད་འབདཝ་ད་ལུ་ཡོདཔ་ཅིག་འདེམས་ཁོངས་12དེ་ཅིག་གི་ནང་ལུ་དེ་བཟུམ་གྱི་འདེམས་ཁོངས་ཀྱི་གྲོས་བསྡུར་ལས་རིམ་འགོ་འདྲེན་འཐབ་འབདཝ་ཨིན་ལགས། ཏེ་དེ་ནང་ལུ་ང་བཅས་ཀྱི་འདེམས་ཁོངས་ཀྱི་གྲོས་བསྡུར་འདི་ལེགས་ཤོམ་སྦེ་ཕུལ་ཚུགས་ནི་གི་དོན་ལུ་ཏེ་རྒྱབ་སྐྱོར་གནང་མི་ལེ་ཤ་ར་ཐོན་ཡི། ད་དེ་ཚུ་ལུ་དང་པ་བཀའ་དྲིན་བསམ་དགོ་པས་ལགས། ད་རིས་ཀྱི་འདི་ང་བཅས་ཀྱི་འགོ་ཐོག་བཙག་འཐུ་གི་དོན་ལུ་འདེམས་ཁོངས་ཀྱི་གྲོས་བསྡུར་ང་བཅས་ཀྱི་ལས་རིམ་གྱི་འགོ་འདྲེན་ང་བཅས་ཀྱི་སྡེ་ཚན་གྱི་འགོ་འདྲེན་འཐབ་མི་འདི་མཇུག་འབདཝ་ལས་བརྟེན་ཏེ་སྦེ་ཏེ་དེ་ལུ་བཀའ་དྲིན་དགའ་ཚོར་ཞུ་དགོ་པས་ཞུ་ནི། དང་པ་ར་བཀྲ་ཤིས་གཡང་རྩེ་ལས་འགོ་བཙུགས་ཏེ་སྦེ་ནཱ་བསམ་གྲུབ་ལྗོངས་མཁར་ཚུན་ཚོད་ཀྱི་བར་ན་ལུ་འདེམས་ཁོངས་12དེ་ཅིག་ནང་ལུ་དེ་བཟུམ་གྱི་འདེམས་ཁོངས་ཀྱི་གྲོས་བསྡུར་འགོ་འདྲེན་འཐབ་པའི་སྐབས་སུ་ལུ་རྒྱབ་སྐྱོར་སྦོམ་འདི་ཚུ་མི་སེར་ཁ་ཐུག་ལས་གནང་ཡི་ལགས། མི་སེར་ཁ་ཐུག་ལས་ང་བཅས་ཀྱི་ལས་རིམ་འདི་ནང་ལུ་འབྲེལ་གཏོགས་མ་བཏུབ་བཏུབ་ར་མཛད་གནང་། ཏེ་དེ་ནང་ལུ་ང་བཅས་ཀྱི་ཌི་ཇི་ཊལ་ལམ་ལུ་ཏེ་ཞུགས་ཏེ་ཡོད་མི་ཚུ་ལུ་ཏེ་ལེགས་ཤོམ་སྦེ་གནས་ཏེ་གིས་སྦེ་ལེགས་ཤོམ་སྦེ་ཏེ་གསན་གནང་ཡི། དེ་ལུ་ང་བཅས་མི་སེར་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དེ་ལས་དེ་བཟུམ་སྦེ་གཅིག་འདི་རྫོང་ཁག་གི་ཁ་ཐུག་ལས་གནང་ཡི། རྫོང་ཁག་བཙག་འཐུ་ཡིག་ཚང་གི་ཁ་ཐུག་ལས་ཏེ་ད་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་ལས་རིམ་འདི་ཚུ་ནང་ལུ་ཏེ་ད་ཞིབ་དཔྱད་ཏེ་ད་མ་པ་ཨ་རུ་རུ་གནམ་མེད་ས་མེད་སྦོམ་སྦེ་མི་ཐོན་མས། མ་ཐོན་ཏེ་འབད་རུང་མ་ཐོནམ་ལས་གྲ་སྒྲིག་མཛད་དགོཔ་ཁག་ཆེཝ་ཐུགས་ལུ་བསྣམས་ཏེ་གིས་སྦེ་ཏེ་དེ་བཟུམ་གྱི་རྒྱབ་སྐྱོར་གནང་སྟེ་སྦེ་ཏེ་དབྱེ་ཞིབ་དམ་དམ་ར་མཛད་གནང་ཡི། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། དེ་ལས་གཅིག་ད་རིས་བཟུམ་ཅིག་འབད་བ་ཅིན་ང་བཅས་ནཱ་འཇིགས་མེད་རྣམ་རྒྱལ་བཟོ་རིག་གི་མཐོ་རིམ་སློབ་གྲྭ་གི་སྤྱི་དོན་ཁང་འདི་ལག་ལེན་འཐབ་དོ། ད་ཨ་ནི་བཟུམ་སྦེ་ར་ཏེ་ང་བཅས་ཀྱིས་ག་ཏེ་ར་འགོ་འདྲེན་འཐབ་སྟེ་འབད་རུང་མང་ཤོས་ཅིག་ནང་ར་སྤྱི་དོན་ཁང་འདི་ཚུ་སློབ་གྲྭ་གི་སྤྱི་དོན་ཁང་འདི་ཚུ་ལག་ལེན་འཐབ་ཅི་ལགས། ཨ་ནི་ནང་ལུ་སློབ་དཔོན་དབུ་འཛིན་གྱིས་གཙོས་པའི་གི་སློབ་དཔོན་འདི་ཚུ་དེ་ལས་སློབ་ཕྲུག་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་ར་གནངམ་མས་ལགས། ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་ནི་ག་ཅི་སྨོ་ཟེར་ད་རིས་འགོ་ཐོག་གི་བཙག་འཐུ་འདི་མཇུག་བསྡུ་སྟེ་དེ་འབདཝ་སྤྱིར་བཏང་གི་བཙག་འཐུ་འདི་རན་དོ་ལགས། སྤྱིར་བཏང་གི་བཙག་འཐུ་འདི་འགོ་ཐོག་གི་བཙག་འཐུ་མཇུག་བསྡུ་བའི་སྒང་ལས་སྤྱིར་བཏང་གི་བཙག་འཐུ་རང་བཞིན་གྱིས་ཐོན་འོང་སྨོ་ཤིག་ལགས། ཨ་ནི་ནང་ལུ་ནཱ་བུའི་ཁ་ཐུག་ལས་རྒྱབ་སྐྱོར་ཅོག་ར་འཐདཔ་ར་གནང་འོང་མནོ་བའི་གི་རེ་བ་དང་ད་རེ་ཆེ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཧེ་མ་ཡང་གནང་ཡི། དོ་རུང་ཡང་གནང་འོང་མནོ་སྟེ་ང་བཅས་ཀྱིས་ད་རིས་བཀའ་དྲིན་དགའ་ཚོར་ཞུ་ཞུ་མ་ཡང་ཏེ་དེ་བཟུམ་གྱི་རྒྱབ་སྐྱོར་མཛད་གནང་ཟེར་ང་བཅས་ཀྱིས་དེ་སྦེ་ཞུ་ནི་གི་དོན་ལུ་སྦེ་ཏེ་ད་བཀའ་དྲིན་དགའ་ཚོར་ཕུལ་དོ་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཕུལ་ཚརཝ་དང་གཅིག་ཁར་ལུ་ང་བཅས་ཀྱིས་གོང་ལས་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱི་སྡེ་ཚན་གྱིས་བཟོ་སྡོད་མི་གི་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ཚུ་དེམ་ཅིག་སྦེ་ཕུལ་ཚར་ཡི། ཕུལ་ཚརཝ་དང་གཅིག་ཁར་ལུ་དང་པ་ར་ཏེ་ད་ནཱ་ལུ་བྱོན་མི་ལུ་བཀའ་དྲིན་ཆེ། རྒྱང་མཐོང་དང་ཏེ་རྒྱང་བསྒྲགས་ཀྱི་ཐོག་ལས་སྦེ་ཏེ་རྒྱང་མཐོང་གཟིགས་མི་རྒྱང་བསྒྲགས་སྙན་གསན་མི་ཚུ་ལུ་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་སྦེ་གཙོ་བོ་ཅིག་ང་བཅས་ཀྱིས་ལས་རིམ་དེ་བཟུམ་སྦེ་འགོ་འདྲེན་འཐབ་མི་འདི་གདམ་ཁ་ཕུལ་བར་ནཱ་བུའི་སྐུ་མདུན་ལུ་བཅརཝ་ཨིན་ཞུ་ནི་ལགས། གདམ་ཁ་ཕུལ་བར་སྲིད་ཚོགས་བཞི་གི་ངོ་ཚབ་བཞི་འདུག། ངོ་ཚབ་བཞི་འདི་ཚུ་ང་བཅས་ཀྱི་ཏེ་ནཱ་ས་གནས་ཀྱི་མི་སེར་འདི་ཚུ་གི་ས་གོ་ནང་དུ་མང་ཤོས་ཀྱིས་ར་ཞབས་ཀྱིས་བཅགས་ཏེ་ལྷོད་པས། དེ་འབདཝ་ད་ལུ་རྒྱང་མཐོང་དང་རྒྱང་བསྒྲགས་གཟིགས་ཏེ་སྦེ་ཏེ་རྫོང་ཁག་གཞན་ཁར་འབད་ཡོད་མི་ཚུ་གི་སྐུ་མདུན་ལུ་ཁོང་གིས་རེ་རེ་བཞིན་དུ་བཅར་བར་མ་ལྷོདཔ་བརྟེན་ཏེ་གིས་སྦེ་དེ་ཚུ་གི་སྐུ་མདུན་ལུ་ག་དེ་སྦེ་བཅར་བཅུག་དོ་གོ་ཞུ་དོ་ཞུ་བ་ང་བཅས་ཀྱིས་རྒྱང་མཐོང་གི་ཐོག་ལས་སྦེ་ཏེ་ཞུ་རྒྱང་བསྒྲགས་ཀྱི་ཐོག་ལས་སྦེ་ཕུལ་སྦེ་འབད་བའི་སྐབས་སུ་ལུ་ག་རའི་སྐུ་མདུན་ལུ་བཅར་བཅུག་དང་ཅོག་ར་འཐད་ལགས། ཁོང་གིས་གསུང་མི་འདི་ཚུ་ལེགས་ཤོམ་སྦེ་གཟིགས་ཚུགས་མཁྱེན་ཚུགསཔ་ལས་བརྟེན་ཏེ་སྦེ་ཨ་ནི་འབདཝ་ལས་བརྟེན་ཏེ་སྦེ་གདམ་ཁ་ཕུལ་མི་འདི་གདམ་ཁ་མ་འཛོལ་བར་ཞིནམ་སྦེ་ ནངས་པ་གནངས་ཚེ་དབྱིན་ཟླ་འདི་གི་དབྱིན་ཚེས་15ལུ་ཨིན་མས་ལགས། འགོ་ཐོག་བཙག་འཐུ་གི་ཚོགས་རྒྱན་གྱི་ཉིནམ་འདི། ཨ་ནི་ཚོགས་རྒྱན་གྱི་ཉིནམ་འདི་ནང་ལུ་ག་ར་གིས་རང་རང་སོ་སོ་ལུ་ཡོད་པའི་གི་ཏེ་ད་འགན་ཁུར་ཟེར་རུང་འདྲ་དབང་ཚད་ཟེར་རུང་འདྲ་ཚོགས་རྒྱན་ཕུད་རྡོག་ཅིག་འདི་མས་ལགས། ཚོགས་རྒྱན་ཕུད་རྡོག་ཅིག་འདི་ལྷག་བསམ་རྣམ་དག་གི་སྒོ་ལས་སྦེ་བཙུགས་ནི་གི་གོ་སྐབས་བཞེས་གནང་ཟེར་བའི་གི་ཏེ་ད་གསོལ་འདེབས་དང་ང་བཅས་ཀྱིས་ཞུ་བ་ཕུལ་ནི་དང་འབྲེལ་ཏེ་སྦེ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ།